པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ད་ལས་ཕར་ཨ་ལོ་འདི་ཚུ་མི་ཚེ་རྐྱབ་ཚརཝ་ཅིག་ར་གྲོང་གསེབ་ཚེ་སྲོག་ཉེན་ཅན་གྱི་དོན་ལས་ཐོབ་ལམ་ཡོདཔ་སྦེ་བཟོ་ཚུགས་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ད་རེས་རྒྱལ་ཡོངས་ཚོགས་སྡེ་གི་གྲོས་འདེབས་འདི་ལུ་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ཏེ་སྦེ་ཆ་འཇོག་གྲུབ་ཡོད་མི་ལུ་བརྟེན་ཏེ་ཨིན་པས། ད་རེས་གྲོང་གསེབ་ཚེ་སྲོག་ཉེན་ཅན་གྱི་ལམ་ལུགས་ནང་ལུ་ཨ་ལོ་སྐྱེས་ལོ་8་མན་ཆད་འབད་མི་འདི་ཚུ་གིས་རྐྱངམ་ཅིག་ཐོབ་ལམ་ཡོདཔ་སྦེ་ཚུད་དེ་འདུག། ཏེ་རྒྱལ་ཡོངས་ཚོགས་སྡེ་གིས་གྲོང་གསེབ་ཚེ་སྲོག་ཉེན་ཅན་གྱི་བསྐྱར་ཞིབ་སྙན་ཞུ་དང་གཅིག་ཁར་ལུ་གཞན་ཁག་ཆེ་བའི་གི་གྲོས་འདེབས་དྲུག་ཡང་ཆ་འཇོག་གནང་ནུག། གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ཚོགས་ཆུང་གི་ནང་འཁོད་ཀྱི་ཞལ་འཛོམས་ཅིག་ཚོགས་པའི་ཤུལ་གྲོང་གསེབ་ཚེ་སྲོག་གི་ཉེན་བཅོལ་འདི་ཨ་ལུ་ཚུ་མི་ཚེ་རྐྱབ་ཚརཝ་ཅིག་ར་ཐོབ་སྦེ་བཟོ་ནི་གུ་ཁས་འཆམ་ཅི་ཟེར་ཨིན་མས། ཏེ་ཚོགས་ཁང་ནང་ཧེ་མའི་གསུང་གྲོས་ཀྱི་སྐབས་ཉེན་བཅོལ་གྱི་ལོ་ཚད་ཀྱི་ཐད་ཁར་ཞལ་འཆམ་མ་ཚུགསཔ་ཨིན། རྒྱལ་ཡོངས་ཚོགས་སྡེ་གིས་གྲོང་གསེབ་ཚེ་སྲོག་ཉེན་བཅོལ་ནང་ཚོགས་ཆུང་གི་གྲོས་འདེབས་ལྔ་དང་ཚོགས་མང་གི་ཧོངས་ལས་གྲོས་འདེབས་གསརཔ་ཅིག་བརྩིས་ཏེ་བསྡོམས་ཀྱིས་གྲོས་འདེབས་དྲུག་ཆ་འཇོག་གནང་ནུག། གྲོས་འདེབས་གསརཔ་འདི་ཡང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་ཉེན་བཅོལ་ཐོབ་ལམ་འབྲུག་ཡུལ་ཚེ་སྲོག་ཉེན་བཅོལ་ཟེར་མི་ལོགས་བཀོད་བཙུགས་དགོཔ་སྦེ་ཨིན་མས། དེ་ཡང་ཁྲི་འཛིན་གྱིས་ཞུ་མི་ནང་ཐོབ་ལམ་འདི་གིས་མི་ཚུ་ལུ་ཁག་ཆེ་བའི་ནམ་དུས་ལུ་ཕན་སྦོམ་སྦེ་ར་ཐོགས་ནུག་ཟེར་ཨིནམ་ད་ན་ཧིང་སྤྱི་ཟླ་4་པའི་ནང་ཉེན་བཅོལ་ཐོབ་ལམ་འདི་ཆ་མེད་བཏང་མི་འདི་གིས་མི་ཚུ་མགུ་འཐོམ་ཡོདཔ་མ་ཚད་ཚ་གྱང་ཡང་ལང་ནུག་ཟེར་ཨིན་མས། ཏེ་འབྲུག་རྒྱལ་ཉེན་སྲུང་ལས་འཛིན་གྱིས་འབྲུག་ཡུལ་ཚེ་སྲོག་ཉེན་བཅོལ་ཟེར་མི་ལམ་ལུགས་འདི་སྤྱི་ལོ་2023་ལུ་འགོ་བཙུགས་ཡོདཔ་ད་དེ་ནང་སྐྱེས་ལོ་5་ཡན་ཆད་འབད་མི་ཚུ་ལུ་ཐོབ་སྦེ་ཚུད་དེ་འདུག། མ་གཞི་ཉེན་བཅོལ་ཐོབ་ལམ་འདི་ནང་ཐོ་བཀོད་འབད་མི་སྟོང་ཕྲག་ལས་བཅད་དེ་ཐོན་རུང་མི་ཚེ་འདི་འགྱོ་སྟེ་ཐོབ་ལམ་ལེན་མི་མཐོ་སུ་སྦེ་ཐོནམ་ལས་རྒུད་ཕོག་ནི་དེ་གིས་ན་ཧིང་སྤྱི་ཟླ་4་པའི་ནང་ལས་བཀག་ཆ་འབད་དགོཔ་ཐོན་ནུག། ཏེ་ཚོགས་ཁང་གི་འཐུས་མི་23་ག་ར་གིས་ཉེན་བཅོལ་ལམ་ལུགས་འདི་ལོགས་བཀོད་བཙུགས་དགོ་པའི་རྒྱབ་སྐྱོར་ཕུལ། སྙན་ཞུ་འདི་དང་གྲོས་འདེབས་ཚུ་ག་ར་དང་ལེན་གྱི་དོན་ལུ་གཞུང་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལྟ་བཤལ་ལས་སྡེ་ནང་སྒྲུབ་སྡེ་ཚུ་གི་མིང་ཐོག་ཁར་ཕྱིའི་མི་འདི་ཚུ་གིས་ལྟ་བཤལ་དང་སྐྱེལ་འདྲེན་གྱི་ཚོང་ལཱ་འབད་དོ་ཡོད་མི་འདི་ཚུ་གཞུང་གིས་དམ་དམ་སྦེ་ར་དང་ལེན་འབད་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་ལྟ་བཤལ་གྱི་གནས་སྟངས་བསྐྱར་ཞིབ་སྙན་ཞུ་གུ་ལུ་གྲོས་འདེབས་ཁག་བདུན་ཕུལ་ས་ལས་གཅིག་གནད་དོན་འདི་ཚུད་དེ་འབད་འདུག། ཏེ་དཔལ་འབྱོར་ལས་སྡེ་ཚོགས་ཆུང་གིས་ཞུ་མི་ནང་ལུ་དེ་བཟུམ་མའི་གི་ཚོང་ལཱ་འདི་ལྟ་བཤལ་ལས་སྡེ་ནང་ལུ་དྲང་བདེན་མེད་པའི་གི་ལཱ་ཅིག་ཨིནམ་མ་ཚད་འབྲུག་པའི་གི་མི་ངོམ་ལྟ་བཤལ་འཛིན་སྐྱོང་དང་འབྲེལ་བའི་གི་ལཱ་འབད་མི་འདི་ཚུ་གི་འོང་འབབ་ལུ་ཡང་ཐོ་ཕོག་ནི་མས་ཟེར་ཨིན་པས། ཏེ་ཚོགས་ཆུང་གིས་ཞུ་མི་ནང་ལུ་མི་འདི་ཚུ་གིས་དེ་བཟུམ་མའི་གི་གནས་སྟངས་བྱུང་དོ་ཡོད་པའི་གི་སྐོར་ལས་ཁོང་ལུ་གསང་བའི་གི་སྙན་ཞུ་འདི་ཚུ་ཡང་ལྷོད་ཡོདཔ་ཨིན་པས། ཏེ་སྙན་ཞུ་འདི་དང་ལེན་གྱི་དོན་ལུ་གཞུང་ལུ་ཕུལ་ནི་ཨིན་མས། ཚུལ་དང་མ་མཐུན་པའི་གི་ཡང་གསང་བའི་གི་ཐོག་ཁ་ལས་ཕྱག་ལཱ་གནང་གྲབས་ཅིག་འབད་བ་ཅིན་འབྲེལ་བ་ཡོད་པའི་ལས་སྡེ་ལྷན་ཁག་འདི་ཚུ་གིས་བསྐྱར་ཞིབ་དང་དེ་ལས་བརྟག་ཞིབ་འདི་ཚུ་མ་བཏུབ་བཏུབ་སྦེ་ ད་རེས་བ་ལྷགཔ་སྦེ་ཐེབས་སྦེ་འབད་ཞིནམ་ལས་དེ་ལས་དེ་ནང་ལས་ཏེ་ཐོན་མི་གི་རིམ་ལུགས་དང་འཁྲིལ་ཏེ་གིས་སྦེ་དེ་ལས་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་ད་གཞན་མི་ག་ཏེ་སྐྱེ་རུང་ད་ལས་ཁུངས་ལས་སྡེ་ཏེ་ལྷན་ཁག་ཏེ་གཞུང་མིན་ལས་སྡེ་ག་ཡོད་ན་འདི་ལུ་འབྲེལ་བ་ཡོད་པའི་ཏེ་གཅིག་ཁར་གསུང་གྲོས་གནང་སྟེ་གིས་ཕར་ཕུལ་དྲག་ཅིག་འབད་བ་ཅིན་དེ་གིས་བཏུབ་པས་ཟེར་སླབ་མི་གི་ཚིག་འདི་ཚུ་ང་བཅས་ནཱ་འདི་ནང་བཀོད་དེ་ཡོད་ཟེར་ཞུ་ནི་ཨིན་ལགས། རྒྱལ་ཁབ་ནང་མཚོ་འདི་ཚུ་བད་དེ་ཆུ་རུད་ཐོན་ནི་གི་ཉེན་ཁ་ཆེ་སུ་སྦེ་ཡོད་མི་གི་སྐོར་ལས་ཞིབ་འཇུག་འབད་ནི་གི་དོན་ལས་འབྲུག་མི་སེར་རྒྱུ་ནོར་གཞི་བཟུང་གིས་ཡུ་ཀེ་གི་ནིའུ་ཀེ་སལ་ཡུ་ནི་བར་སི་ཊི་དང་གཅིག་ཁར་ལུ་མཉམ་འབྲེལ་འབད་དོ་ཡོདཔ་ཨིན་པས། ཏེ་ད་རེས་ཞིབ་འཇུག་འདི་ལུང་ནག་ནང་གི་ཐོར་ཐོབ་མི་མཚོ་ལུ་གཙོ་བོ་བཏོན་དོ་ཡོདཔ་ད་ཁོང་ཆ་ཁྱབ་ཀྱིས་མཚོ་འདི་དུས་ཐོག་ལུ་ལྟ་རྟོག་འབད་དེ་སྦེ་ཏེ་ཉེན་ཁ་འདི་ཚུ་མར་ཕབ་འབད་ཚུགས་པའི་གི་འཕྲུལ་ཆས་འདི་ཚུ་ཡང་ལག་ལེན་འཐབ་དོ་ཡོདཔ་ཨིན་པས། ཨ་ནི་པར་འདི་ཧེ་མའི་ཟླཝ་ནང་བཏབ་ཡོདཔ་ད་དེ་ཡང་ཐོར་ཐོབ་མི་མཚོ་གུ་ལས་ཕར་འཕྲུལ་ཆས་ཌོརོན་ཚུ་འཕུར་ཡོདཔ་ཨིན་མས། ས་གནས་འདི་ཧེ་མ་ཁྱེགས་ཀྱི་རི་སྦེ་ཡོད་རུང་ད་རེས་དྲོད་ཆེ་སུ་ཆེ་སུ་ཐོན་མི་དང་བསྟུན་ཁྱེགས་འདི་ཚུ་མགྱོགས་པ་ར་ཞུ་དོ་ཡོདཔ་ཨིན་མས། དེ་གིས་སྦེ་མཚོ་འདི་བད་དེ་ཆུ་རུད་ཐོན་ནི་གི་ཉེན་ཁ་ཡང་ཆེ་སུ་སྦེ་ཡོདཔ་ཨིན་མས། གཞུང་གིས་དབྱེ་ཞིབ་འབད་མི་གི་སྙན་ཞུ་2021 མ་དང་འཁྲིལཝ་ད་ཐོར་ཐོབ་མི་མཚོ་གི་ཀ་གུ་ཁ་ཐུག་ཁྱེགས་འདི་ཚུ་ཞུ་ཞུ་ས་ར་འདུག་ཟེར་ཨིནམ་ད་ཞིབ་འཚོལ་པ་ཚུ་གིས་མཚོ་འདི་ཚུ་དང་མཐའ་འཁོར་གྱི་ས་ཆ་ཚུ་ལྟ་རྟོག་འབད་ནི་གི་དོན་ལས་འཕྲུལ་ཆས་སེན་སར་ཚུ་ལག་ལེན་འཐབ་དོ་ཡོདཔ་ཨིན་མས། So we can know in real time how the lakes ང་བཅས་ཀྱིས་མཚོ་ནང་ཆུའི་ཚད་བལྟ་ནིའི་དོན་ལུ་སེན་སར་ཚུ་བཙུགས་ཡོདཔ་ལས་མཚོ་ནང་ཆུའི་ཚད་འདི་ག་དེ་སྦེ་ར་འགྱུར་བཅོས་འགྱོ་དོ་ག་དུས་ཐོག་ལུ་བལྟ་ཚུགས། ད་རུང་ཊའིམ་ལེཔསི་གི་པར་ཆས་ཚུ་བཙུགས་ཏེ་མཚོ་ནང་ས་རུད་དང་ཁ་རུད་དེ་ལས་རྡོ་བུད་མི་ཚུ་ངོས་འཛིན་འབད་ཚུགས། དེ་གུ་རེ་ཌར་གྱི་སེན་སར་ཚུ་གིས་མཚོ་གི་བར་ན་བཅད་ཡོད་མི་ཚུ་ག་དེ་སྦེ་འགྱུར་དོ་ཡོདཔ་ཨིན་ན་མཚོའི་ཆུ་ཐོན་འགྱོ་ས་ཚུ་ག་དེ་སྦེ་ར་འགྱུར་དོ་ཨིན་ན་བལྟ་ཚུགས། How the shape of the outlets are evolving. དེ་བཟུམ་མའི་གནས་སྟངས་འགྱུར་བ་ལུ་བརྟེན་པའི་སྟབས་མ་བདེཝ་འདི་ས་གནས་འདི་ཁར་སྡོད་མི་ཚུ་ལུ་དངོས་སུ་སྦེ་བྱུང་དོ་ཡོདཔ་ཨིན་མས། ང་བཅས་ཀྱི་སྔོན་འགོ་གི་ང་བཅས་ཀྱི་གྲུབ་འབྲས་ཅིག་མཇལ་བལྟཝ་ད་ལུ་ད་མི་སེར་འདི་ཚུ་ག་ར་གནམ་མེད་ས་མེད་ད་ཆུ་རུད་འདི་ད་ལྟོ་དང་ད་ལྟོ་ར་ཐོན་མི་འོང་ག་ཟེར་ཚ་གྱང་འབག། ཏེ་ཆུ་རུད་འདི་འོང་པ་ཅིན་ཁོང་རའི་གི་མི་ཚེ་དང་དེ་ལས་ཁོང་རའི་གི་ད་འཚོ་བའི་གི་གནས་སྟངས་འདི་ཚུ་ལུ་ཐོ་སྦོམ་སྦེ་ར་ཕོག་ནི་མས་ཟེར། ཏེ་གནམ་མེད་ས་མེད་ཏེ་བཟའ་རུང་ཅིག་མེད། ཏེ་ཉལ་རུང་གཉིད་མེད་ཟེར་ཨ་ནི་བཟུམ་སྦེ་ཡོད་ཟེར་ཏེ་ཁོང་འདི་ཚུ་གིས་ང་བཅས་ལུ་ཡང་ལས་ཡང་དུ་བཤད་གནང་དེས་ཟེར་ཞུ་ནི་ཨིན་ལགས། We conducted extensive ང་བཅས་ཀྱིས་རེ་ཌར་གྱི་འཕྲུལ་ཆས་ལག་ལེན་འཐབ་སྟེ་ཞིབ་འཇུག་འབད་ཡི། དེ་ནང་མཚོ་གི་བར་ན་ཡོད་པའི་བཅད་ཚུ་གི་ནང་ན་ག་ཅི་ར་ཡོདཔ་ཨིན་ན་མཐོངམ་མ་ཚད་དེ་ནང་ཁྱེགས་ཡོད་ག་མེད་ག་བལྟ་ཚུགས་པས། ལའི་ཌར་གྱི་འཕྲུལ་ཆས་ལག་ལེན་འཐབ་སྟེ་ང་བཅས་ཀྱིས་བཅད་ཚུ་གི་བར་ན་འགྱུར་བ་ག་ཅི་བཟུམ་ར་འགྱོ་དོ་ག་ནང་ན་གི་གནས་སྟངས་ཚུ་ཧ་གོ་ཚུགས་ནི་མས། And understand their internal structure. ཞིབ་འཚོལ་འདི་ནང་ཚན་རིག་མཁས་པ་དང་བཟོ་གྲྭའི་མཁས་མཆོག་ཚུ་གཅིག་ཁར་འཛོམས་ཞིནམ་ལས་མི་སྡེ་ཚུ་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་དང་མཐའ་འཁོར་ཉེན་སྲུང་ལུ་ཕན་ཐོགས་ནི་ཨིན་མས། ཞིབ་འཚོལ་པ་གི་ནང་ལུ་ཡོད་པའི་གི་ཉམས་མྱོང་དང་དེ་ལས་ཁོང་ར་གི་ཁྱད་ཆོས་ལུ་བརྟེན་ཏེ་གིས་སྦེ་ཨ་ནི་ཚུ་གི་ང་བཅས་ཀྱི་གནམ་གཤིས་འགྱུར་བ་ལས་བརྟེན་པའི་ཉེན་ཁ་དང་དེ་ལས་འཛིན་སྐྱོང་འབད་ནི་གི་ཐབས་ཤེས་དང་རིག་པ་གསརཔ་ཚུ་ཁོང་ལུ་ཡོདཔ་མས་པ། ད་ཨ་ནི་ཚུ་ང་བཅས་ཀྱི་ངོ་མ་ས་གོ་ངོ་མ་ནང་ལུ་ག་དེ་སྦེ་ཕར་ལུ་ཅ་ཆས་དང་འཕྲུལ་ཆས་ཚུ་ག་དེ་སྦེ་བཙུགས་ན་ཨ་ནི་ཚུ་ང་བཅས་ཀྱི་བཟོ་གྲྭ་གི་ཁྱད་ཆོས་ཚུ་གིས་སྦེ་འབད་བ་ཅིན་ཁོང་གི་རི་སརཆ་འདི་ཨེཀ་ཤཱན་ནང་ལུ་ང་བཅས་ཀྱིས་ཨིམ་པི་ལི་མེནཊ་འབད་ཚུགས་པས་ལགས། ལས་འགུལ་འདི་ནང་ལུག་གི་མཚོ་ཡང་བཙུགས་ནི་གི་རྩིས་རྐྱབ་དོ་ཡོདཔ་ད་མཚོ་འདི་ཡང་སྤྱི་ལོ་1994ལུ་འབད་འགོ་འདི་ཆུ་རུད་ཐོན་ཡོད་མི་འདི་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཡང་ལོ་ལེ་ཤ་ཅིག་གི་རིང་མཚོ་འདི་ཚུ་དང་འདི་ཚུའི་ཉེན་ཁ་གི་སྐོར་ལས་ཞིབ་འཇུག་འབད་ཡོདཔ་ད་ད་རེས་འགོ་འདྲེན་འཐབ་མི་ལས་འགུལ་ལས་ཐོབ་མི་བརྡ་དོན་ཚུ་ད་རེས་ཡོད་མི་སྔོན་བརྡའི་ལམ་ལུགས་དང་བསྡོམས་ཏེ་མི་སྡེའི་ཉེན་སྲུང་ལུ་ཕན་ཐོགས་པའི་རེ་བ་འདུག། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025ལོའི་བེ་ལི་ཇིན་ཀིང་ཀབ་ཟེར་མི་གི་ཊེ་ནིས་འགྲན་བསྡུར་ནང་ལུ་འབྲུག་པའི་གི་ཊེ་ནིས་རྩེད་འགྲན་པ་གསུམ་གྱིས་གྲལ་ཁར་གཏོགས་ནི་ཨིན་པས། ཏེ་ཁོང་ཆ་ཁྱབ་ཀྱིས་ཟླཝ་ལས་བཅད་དེ་སྦེ་སྦྱང་བ་འདི་ཚུ་འབད་བའི་གི་ཤུལ་ལུ་ནངས་པ་ཇོར་དཱན་ལུ་འགྱོ་ནི་ཨིན་མས། ཏེ་འགྲན་བསྡུར་འདི་ཀིང་ཧ་སན་སི་པོརཊསི་སི་ཊི་ཟེར་ས་ལུ་གཟའ་ཟླཝ་ལས་སྤེནམ་ཚུན་ཚོད་ལུ་འགོ་འདྲེན་འཐབ་ནི་ཨིན་མས། འབྲུག་པའི་ཊེ་ནིས་རྩེད་འགྲན་པ་བསོད་ནམས་ཆོས་སྐྱིད་རྡོ་རྗེ་དང་བསྟན་འཛིན་རྡོ་རྗེ་དབྱངས་སྐྱིད་དེ་ལས་ལྷ་སྲས་སྤུན་ཟླ་རེ་ཁཱ་ཚུ་གིས་བདུན་ཕྲག་རེ་ནང་ཉིནམ་ལྔ་ལྔ་སྦྱང་བ་འབད་ནུག། ཁོང་ཆ་ཁྱབ་ཀྱིས་འགྲན་བསྡུར་འདི་ནང་ལུང་ཕྱོགས་ཀྱི་རྒྱལ་ཁབ་གཞན་མི་16གི་རྩེད་འགྲན་པ་ཚུ་དང་གྲལ་ཁར་གཏོགས་ནི་ཨིན་པས། དབུས་དབང་འདུས་ཕོ་བྲང་ལས་སྐྱེས་ལོ་21ལང་མི་བསོད་ནམས་ཆོས་སྐྱིད་རྡོ་རྗེ་གིས་རྒྱལ་ཡོངས་ཀྱི་གནས་ཚད་ཁར་སྐྱེས་ལོ་14མན་ཆད་དང་སྐྱེས་ལོ་16མན་ཆད་དེ་ལས་སྐྱེས་ལོ་18མན་ཆད་ཀྱི་དབྱེ་ཁག་ཚུ་ནང་རྩེད་འགྲན་འབད་དེ་དྲག་ཤོས་ཐོན་ནུག། དེ་ལས་མོ་ར་ཡུ་ཨེསི་གི་ལུ་ཝིས་ཀླརཀ་སི་ཊེཊ་མཐོ་རིམ་སློབ་གྲྭ་ནང་ཊེ་ནིས་ཀྱི་སློབ་གཉེར་གྲོགས་རམ་ཐོག་དཔེ་ཆ་ལྟ་བའི་སྒང་ཨིནམ་ད་མོ་གིས་མཐོ་རིམ་སློབ་གྲྭའི་གནས་ཚད་ཁར་དོ་འགྲན་འབདཝ་ཨིན་མས། བསོད་ནམས་ཀྱིས་ཊེ་ནིས་འདི་སྤྱི་ལོ་2015ལས་རྩེད་ནི་འགོ་བཙུགས་ཏེ་རྒྱལ་སྤྱིའི་རྩེད་འགྲན་ལེ་ཤ་ཅིག་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནུག། འཛམ་གླིང་ཨམ་སྲུའི་ཊེ་ནིས་འགྲན་བསྡུར་ནང་ལུ་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ནི་ཐོབ་མི་འདི་ལུ་གནམ་མེད་ས་མེད་ཁ་རྗེ་ཟ་ནུག་ཟེར་ཞུ་ནི་ཨིན་ལགས། ཊེ་ནིས་འདི་གིས་རང་ལུ་གོ་སྐབས་གཞན་དང་གཞན་མ་འདྲཝ་ལེ་ཤ་ཐོབ་མ་ཚད་རང་གི་གཟུགས་ཁམས་འཕྲོད་བསྟེན་ལུ་ཡང་གནམ་མེད་ས་མེད་ཕན་པ་ཡོད་ཟེར་ཞུ་ནི་ཨིན་ལགས། དེ་མ་ཚད་མ་འོངས་པ་ནང་ལུ་ལཱ་དང་གཡོག་གི་གོ་སྐབས་ལེ་ཤ་འདུག་ཟེར་ཞུ་ནི་ཨིན། དེ་བཟུམ་སྦེ་སྐྱེས་ལོ་17ལང་མི་བསྟན་འཛིན་རྡོ་རྗེ་དབྱངས་སྐྱིད་འདི་ཡང་ཨི་དབང་འདུས་ལས་ཨིནམ་ད་མོ་ཡང་རྩེད་འགྲན་པ་དྲག་ཤོས་ཅིག་སྦེ་ཆ་བཞགཔ་ཨིན་པས། མོ་གིས་ན་ཧིང་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་སྐབས་མཐའ་དཔྱད་འོག་མའི་ནང་ལྷོད་ཡོདཔ་ད་བང་ལ་དེཤ་དང་སི་རི་ལང་ཀ་དེ་ལས་བྷ་རེན་ལུ་འབྲུག་གི་ཧོངས་ལས་རྩེད་འགྲན་འབད་ནུག། མོ་ར་ད་རེས་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་11པའི་ནང་ལྷབ་པའི་སྒང་ཨིན་མས། ཀོ་ཆི་གིས་བརྟེན་ཏེ་སྦེ་ཟླཝ་གསུམ་གྱི་དོན་ལུ་ཉིནམ་ཨ་རྟག་ར་སྦྱང་བ་འབད་དེ་ཡོད། དེ་གིས་མ་ཚད་པར་ང་བཅས་སྦྱང་བ་འབད་ས་འདི་ས་ཁ་མཐོ་ས་དང་ང་བཅས་རྩེད་འགྲན་འབད་ས་འདི་ས་གོ་ས་ཁ་དམའ་ས་འབདཝ་ལས་བརྟེན་ང་བཅས་རྩེད་འགྲན་པ་འདི་ཚུ་ཉམས་མྱོང་ཐོབ་ནི་གི་དོན་ལུ་ཀལ་ཀ་ཏ་ལུ་ཉིནམ་གྲངས་10 གི་དོན་ལས་སྦྱང་བ་འབད་བར་འགྱོ་ཡི། དེ་ལས་བརྟེན་ང་བཅས་ཀྱི་གྲུབ་འབྲས་ལེགས་ཤོམ་ཐོབ་འོང་མནོ་བའི་རེ་བ་ཡོད། ཨི་སྤ་རོ་ལས་སྐྱེས་ལོ་15ལང་མི་ལྷ་སྲས་སྤུན་ཟླ་རི་ཀ་འདི་སྡེ་ཚན་འདི་ནང་གཞོན་ཤོས་ཅིག་ཨིན་མས། མོ་གིས་སྐྱེས་ལོ་16མན་ཆད་ཀྱི་དབྱེ་ཁག་ནང་ལས་དྲག་ཤོས་དང་སྐྱེས་ལོ་18མན་ཆད་ཀྱི་དབྱེ་ཁག་ལས་ཨང་གཉིས་པ་ཨིན་མས། བསྟན་འཛིན་གྱིས་སྤྱི་ལོ་2023གྱི་རྒྱལ་ཡོངས་ཊེ་ནིས་འགྲན་བསྡུར་ནང་མཐའ་དཔྱད་འོག་མའི་ནང་ལྷོད་ཡོདཔ་ད་ན་ཧིང་ཇུ་ནི་ཡར་བི་ལི་ཇིན་ཀིང་ཀབ་ཀྱི་འགྲན་བསྡུར་ནང་བྷུ་རུ་ནའི་དང་གཅིག་ཁར་ལེགས་ཤོམ་སྦེ་ར་རྩེད་འགྲན་འབད་ནུག། མོ་ཡང་ད་རེས་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་11པའི་ནང་ལྷབ་པའི་སྒང་ཨིན་མས། སོ་དུས་ཅི་སྦྱང་བ་མང་ཏོག་ཏོ་ལུ་འབད་དེ་ཡོདཔ་ལས་བརྟེན་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་མངམ་དྲགས་ཏེ་ཡོད་ཟེར་ཚོར་ཡི། ང་བཅས་རའི་དོ་འགྲན་འབད་མི་ཚུ་ཡང་མི་ཚེ་གཅིག་ཊེ་ནིས་ལུ་བརྩོན་ཤུགས་བསྐྱེད་དེ་ལྷབ་ལྷབ་འབདཝ་ལས་བརྟེན་ཁོང་ཚུ་ཡང་ག་ར་གཅིག་བ་གཅིག་དྲགཔ་སྦེ་འོང་ཟེར་ང་བཅས་ཀྱིས་ཤེས། ཨིན་དེ་ར་འབད་རུང་ང་བཅས་ཚུ་རྒྱབ་སྐྱོར་མེད་པར་བརྒྱ་ཆ་ལས་བརྒྱ་ཆ་བྱིན་ནི་གི་མནོ་བསམ་དང་རེ་བ་སྦོམ་ཡོད། ཁོང་ཆ་ཁྱབ་ལུ་སྦྱང་བ་འདི་རྒྱ་གར་ལས་ཨིན་མི་སློབ་སྟོན་པ་ར་བི་ཤང་ཀར་སིང་གིས་བྱིནམ་ཨིན་མས། འགྲན་བསྡུར་ལས་རིམ་འདི་གནམ་མེད་ས་མེད་སྦོམ་ཅིག་ཨིན། ང་བཅས་ཀྱི་སྡེ་ཚན་འདི་ཡང་གསར་དྲགས་ཡོདཔ་ལས་དོ་འགྲན་མ་བཏུབ་བཏུབ་སྦེ་འབད་ནི་ཨིན། ཁོང་ཆ་ཁྱབ་ཀྱིས་སྦྱོང་བརྡར་ལེགས་ཤོམ་འབད་དེ་འགྲན་བསྡུར་འདི་གི་དོན་ལུ་གྲ་སྒྲིག་ཚུགས་ཅི། To challenge. ཁོང་ཆ་ཁྱབ་ཀྱིས་འགྲན་བསྡུར་འདི་ནང་རྩ་འགེངས་ཏེ་གྲུབ་འབྲས་ལེགས་ཤོམ་སྟོན་ཚུགས་པའི་རེ་བ་འདུག། ཀརྨ་དབང་འདུས་ཀྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ད་ཅི་ཉིནམ་ཁམས་ཅིག་ཁར་ལུ་མི་242འབག་སྟེ་ཡོད་མི་གི་རྒྱ་གར་གྱི་ཨེར་ཨིན་ཌི་ཡ་གི་གནམ་གྲུ་ཅིག་ཁྲོམ་ས་ཨ་མེ་དཱ་བཱད་ཟེར་ས་ལས་འཕུར་ཏེ་སྦེ་དུས་ཡུན་སྐར་མ་དག་པ་ཅིག་གི་རྒྱབ་ལས་ཐུག་རྐྱེན་བྱུང་ཡོདཔ་ཨིན་པས། ཏེ་རྒྱ་གར་གྱི་གསོ་བའི་བློན་པོ་དང་འཁྲིལཝ་ད་མི་ཧ་ལམ་ཅིག་ར་བསད་ད་ནུག་ཟེར་ཨིན་པས། ཏེ་གནམ་གྲུ་དེ་ལོན་ཌོན་ཁ་ཐུག་ལུ་འགྱོ་བའི་གི་བར་ན་གནམ་གྲུ་ཐང་གི་ཉེ་འདབས་ལུ་མི་སྡོད་ས་གི་ས་གོ་ཅིག་ཡོད་མི་དེ་ཁར་ལུ་བུད་སོཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་ཞུ་ཚེ་རྒྱལ་ཁབ་ཀྱི་ལྷོ་མཚམས་ཁ་ཐུག་གི་ས་གནས་འདི་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་དང་གཞན་མི་ས་གནས་འདི་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་གི་ཚེས་17གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་ཁྱིམ་གསར་པའི་ནང་འཛུལ་ནི་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་རྒྱན་ཆ་བཏགས་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་འདི་ཚུ་མི་བཏུབ། ལེགས་ཤོམ་འདུག། ཨིན་རུང་ཏེ་གཞན་མནའམ་གཏོང་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཉི་མ་གི་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་ཚེས་18གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཤིན་པོའི་གི་ལས་སྣ་དང་དར་འཕྱར་ནི་འདི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། ཉི་མ་གི་ཆུ་ཚོད་12དང་སྐར་མ་49ལས་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་བཞི་པའི་27 ལས་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་22 ལས་25 ཚུན་མོང་སྒར་རྫོང་ཁག་འབྲས་སྤུངས་རྒེད་འོག་འོབ་སྒྲོལ་མ་ལྷ་ཁང་ནང་ལུ་སྦེ་རྒྱལ་པོ་ཤིང་དགེ་འདུན་སློབ་གྲྭ་ལྟེ་བའི་དབུ་འཛིན་དང་ཀུན་རིག་སམ་སྔགས་གྲྭ་རྡོ་རྗེ་ཆོས་སྒར་གྱི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་80 ལྷག་ཙམ་གྱིས་སྤྱིར་འཛམ་གླིང་ནང་བདེ་སྐྱིད་འབྱུང་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་དེ་ཁར་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་བླམ་བཀྲ་ཤིས་དང་གཅིག་ཁར་17652286 དང་ཡང་ཅིན་སྒྲོལ་མ་འབུམ་ཚོགས་པ་དང་གཅིག་ཁར་17645244 གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་སར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ད་རེས་ཀྱི་ཟླཝ་ནང་ལས་རིམ་གསརཔ་ག་ཅི་ཡོད་ག་ངོ་སྤྲོད་འབད་གེ། གྲ་སྒྲིག་འབད་བཞུགས་གནང་། ག་ཅི་སྦེ་ཟེར་བ་ཅིན་ཨིང་སྐད་ཀྱི་ལས་རིམ་སའེནསི་ABC འདི་སྤྲོ་བ་དང་འབྲེལ་ཐོགས་ཅན་ཅིག་སྦེ་བཟོ་ཡོདཔ་ལས་དངོས་ཁམས་རིག་པ་གི་སྐོར་ལས་ཧ་གོ་ཚུགས། དེ་བཟུམ་སྦེ་སློབ་ཕྲུག་ཚུ་ལུ་ཁག་ཆེ་བའི་དོན་ཚན་དཔེར་ན་དུས་ཚོད་ཀྱི་རྣམ་འགྱུར། ཊའིམ་ཌའི་ལེ་ཤཱན་དང་རྡུལ་ཕྲན་གྱི་ཁྱད་ཆོས་ཀོན་ཊམ་མེ་ཀ་ནིཀསི་དེ་ལས་གནམ་གྲུ་དང་ནམ་མཁའ་ཚུ་གི་སྐོར་ལས་ཨ་རྟག་ར་རེས་གཟའ་ལྷགཔ་དང་པ་སངས་སྤྱི་ཟླ་དྲུག་པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་5དང་སྐར་མ་30ལས་གཟིགས་ཚུགས། ད་རུང་ཨན་ཨར་ཐིམ་གྱིས་བཟོ་སྐྲུན་འབད་བའི་The Milky Way Galaxy ཟེར་བའི་ལས་རིམ་ནང་སྐར་ཚོམ་གྱི་ཚན་རིག་དང་མཛད་འཆར་ཚུ་གི་སྐོར་ལས་སྤྱི་ཟླ་དྲུག་པའི་སྤྱི་ཚེས་13གྱི་ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། དེ་དང་གཅིག་ཁར་འཛམ་གླིང་ཁྲག་ཞལ་འདེབས་ཀྱི་ཉིནམ་དང་འབྲེལ་ང་བཅས་ཀྱི་དམིགས་བསལ་གྱི་ལས་རིམ་ནང་འབྲུག་མི་སྡེ་ཚན་ཚུ་གིས་མེན་མར་ལུ་སྤྱི་ལོ་2025སྤྱི་ཟླ་གསུམ་པའི་སྤྱི་ཚེས་28ལུ་ས་ཡོམ་རྐྱབ་པའི་ཤུལ་གྲོགས་རམ་འབད་བར་འགྱོ་ཡོད་པའི་མཐོང་སྣང་ཚུ་གཟིགས་ཚུགས། མི་དབང་མངའ་བདག་རིན་པོ་ཆེ་མཆོག་གིས་བཀའ་རྒྱ་གནང་མི་དང་འབྲེལ་འབྲུག་གི་སྨན་བཅོས་སྡེ་ཚན་བདེ་སྲུངཔ་རྒྱལ་སྲུངཔ་དེ་ལས་མཁས་རིག་ཅན་ཚུ་གིས་གློ་བུར་སྨན་བཅོས་ཞབས་ཏོག་གཞི་བཙུགས་འབད་བར་འགྱོ་ཡོད་པའི་མཐོང་སྣང་ཚུ་སྤྱི་ཟླ་དྲུག་པའི་སྤྱི་ཚེས་14གྱི་ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་འབྲུག་གི་ནང་པའི་ལྟ་ཆེན་དང་ཆོས་དང་འབྲེལ་བའི་ལམ་སྲོལ་དེ་ལས་རྒྱལ་རབས་ཚུ་གི་དོན་དག་ཚུ་གཏིང་ཟབ་པ་སྦེ་ག་དེ་སྦེ་གསལ་སྟོན་འབདཝ་ཨིན་ན་ཌོག་ཊར་ཨ་རི་ཡ་ན་མ་ཀི་གིས་བཤད་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་30གྱི་ཕྱི་རུ་ཆུ་ཚོད་7ལུ་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་བཙུན་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་བཙུན་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་བཀའ་དབང་སྦྱང་ས་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་དེ་ཡང་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ཏེ་ང་བཅས་ར་པར་རིས་ཀྱི་འགྲེམས་སྟོན་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་ངོ་རྐྱང་གིས་འབད་དེ་གི་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི་ལགས། སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་ཁོ་ར་རྐྱངམ་གཅིག་གིས་སྦེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་ཏེ་འགྲེམས་སྟོན་འབད་དེ་གི་སྦེ་ཟླ་ངོ་གསུམ་དེ་ཅིག་གི་རིང་ལུ་ནཱ་ཏེ་ཐིམ་ཕུག་བཀའ་དབང་སྦྱང་ས་གི་ས་གོ་ནང་ལུ་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་པར་རིས་འདི་ཚུ་འབྲི་བའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་ནཱ་ལས་ཕར་ཏེ་ང་བཅས་ར་གི་ད་རང་ལུགས་ཀྱི་ཐོག་ལས་སྦེ་ཏེ་དང་ཕུ་ལས་ཡོད་པའི་གི་ད་དུས་རབས་14པ་དང་15པ་ནང་ལས་ཡོད་མི་གི་ད་སྐུ་ཐང་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་འདི་ནང་ལུ་མ་བཏུབ་བཏུབ་སྦེ་ཏེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་འགྲེམས་སྟོན་ནང་ལུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ཀུན་བཟང་ཆོས་རྗེ་ཏེ་ནཱ་ཁོ་ར་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ཨ་ནི་བཟུམ་སྦེ་གི་ད་ང་བཅས་ར་པར་རིས་ཀྱི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གི་སྦེ་ད་རིས་ནཱ་གིས་ཏེ་མཛད་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བུ་དིསཊ་ཨཱརཊ་གི་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་གིས་ནཱ་ལུ་ད་ཨེག་ཛི་བི་ཤཱན་གྱི་ཊའི་ཊལ་ཟེར་བ་སྨོ་ལགས། ད་ནཱ་གི་ངོ་རྐྱང་གི་འགྲེམས་སྟོན་གྱི་མིང་ཅིག་བཞག་སྟེ་མ་པ་སྤྱིར་བཏང་གི་ཐང་ཀ་ཟེར། ཏེ་འོག་ལས་ཕར་ཁག་གསུམ་སྦེ་ཡོད་ལགས། Art, Devotion, Tradition ཟེར། ད་ཐང་ཀ་ཟེར་མི་འདི་སྤྱིར་བཏང་འཛམ་གླིང་ནང་གི་མི་འདི་ཚུ་གིས་ག་དེ་སྦེ་ཁས་ལེན་སྨོ་ཟེར་བ་ཅིན་འདི་སྒྱུ་རྩལ་ཅིག་ཨིན་ཟེར་དེ་སྦེ་ཁས་ལེན་འོང་ལགས། ཨཱརཊ་ཟེར། ད་དམིགས་བསལ་གྱིས་ང་བཅས་རྒྱལ་ཁབ་ནང་ལུ་ཆོས་དང་ལམ་སྲོལ་ནང་ལུ་གནམ་མེད་ས་མེད་གཙོ་རིམ་ཅན་སྦེ་དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་འདི་གིས་ད་འདི་ཨིན་རུང་འདི་ཐང་ཀ་ར་ཨིན་པས། ག་ཅི་སྦེ་ངོ་རྐྱང་གི་འགྲེམས་སྟོན་འབད་སྦེ་དེ་ཚུན་ཚོད་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལུ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནང་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་ དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་དེ་ཅོག་གཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་དེ་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་པ་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་གསརཔ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་མེད་ལགས། ཏེ་སྤྱིར་བཏང་ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་དེ་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་སྦེ་དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གི་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་སྔོ་ལྗང་གི་འགྲེམས་སྟོན་ཟེར་བ་གང་ལས་ཏེ་དཔེར་ན་ཐང་ཀ་འདི་ཚུ་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚར་མི། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་འགོར་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ཏེ་རང་གི་སྔོ་ལྗང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངམ་ཨིན་མས། ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་མའི་གི་ད་ལོ་ལོ་སྦེ་འགོར་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་འབྲི་རི་མོ་བཀོད་འབདཝ་ཨིན་ག་ལགས། ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་མའི་གི་དུས་ཚོད་དེ་བཙུགས་ཏེ་གིས་སྦེ་དེ་སྦེ་ལཱ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོར་དོ་ཟེར་མི་ཅིག་ལགས། ཏེ་ད་གདོང་ལེན་འདི་ད་ལེ་ཤ་ར་ཡོད་ལགས། ད་ག་ཅི་སྨོ་ཟེར་བ་ཅིན་དང་པ་འདི་ད་རང་དང་བསྟུན་པའི་གི་བཟའ་ཚང་ཅིག་འདི་འཚོ་བ་འདི་ཡང་འདི་ལས་བརྟེན་ཏེ་སྐྱོང་དགོ་སྨོ་ལགས། ཏེ་འདི་འགྲེམས་སྟོན་འབད་ནི་གི་དོན་ལུ་ད་སྐུ་ཐང་ཅིག་བཟོ་བ་ཅིན་འདི་ཟླཝ་སྦེ་འགོར་ནི་ཨིན་པས། ཏེ་ཞག་ཐང་སྦེ་བཟོ་བ་ཅིན་ད་སྔོ་ལྗང་གི་འགྲེམས་སྟོན་འབད་དེ་གནམ་མེད་ས་མེད་ཅིག་ད་དོན་དག་མིན་འདུག་པ་ལགས། ད་ཨ་ནི་འབདཝ་སྒང་ལས་ང་གནམ་ལོ་2017འདི་ཆ་ཁ་ལས་ར་ཏེ་ནཱ་གི་ད་རེས་ཀྱི་སྟོན་མི་འདི་འདི་ནང་ལས་ར་འགོ་བཙུགས་བཙུགསཔ་ཨིན་ལགས། ཏེ་ཚོན་འདི་ཚུ་འབད་རུང་ང་བཅས་ར་གི་རང་བཞིན་ལས་ཐོན་པའི་གི་འབྲུག་རྒྱལ་ཁབ་ནང་ན་ལས་ར་ད་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་དམིགས་པ་ཅིག་འདི་མཐའ་མཇུག་ལུ་འདི་འདི་བཙོང་ནི་གི་ཐབས་ཤེས་ཅིག་འབད་དགོ་པས་སྨོ་ལགས། ཏེ་ཅིག་ང་བཅས་ར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཁོང་ལུ་ཡང་དམིགས་དགོ་པས། ཨ་ནི་འབདཝ་ད་ལུ་ད་འབྲི་མི་ཡང་ང་རང་འབྲུགཔ་ཨིན། ད་རྒྱུ་ཆ་ཡང་འབྲུག་ནང་ལས་ར་བཏོན་སྦེ་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་གནམ་ལོ་2017ལས་ཡར་ད་ར་ཚོན་འདི་ཚུ་ང་བཅས་ར་གིས་ད་ཐབས་ཤེས་བཏོན་ཞིབ་འཚོལ་འབད་ནི་འགོ་བཙུགས། ཏེ་དེ་ལས་དུས་ཚོད་ཨ་ཙི་རེ་ཨ་ཙི་རེ་ཐོནམ་ད་ཐོནམ་ད་ར་ཏེ་འདི་ང་བཅས་ར་གིས་འབད་འབད་འགྱོ་སྦེ་སྦེ་ཏེ་ཤུགས་ཆེ་ཤོས་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་ཏེ་ལོ་ངོ་གཉིས་ཟེར་མི་འདི་ཧྲིལ་བུམ་ཏེ་ཨ་ནི་ཐང་ཀ་འདི་ཚུ་ཏེ་བཞེངས་ནི་གི་གོ་སྐབས་ཐོབ་སྦེ་སྦེ་ཏེ་གདོང་ལེན་ངོ་མ་འདི་ད་དུས་ཚོད་དང་ཏེ་མ་དངུལ་འདི་ར་ཨིན་ཟེར་ཞུ་ནི་ལགས། དེ་བརྟེན་དེ་ནི་ང་བཅས་ར་གིས་དུས་ཚོད་བཏོན་མ་ཚུགས་པར་གནམ་མེད་ས་མེད་གདོང་ལེན་ཐེབས་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ཏེ་ད་རེས་ནཱ་པར་རིས་འདི་ཚུ་ང་བཅས་ར་གིས་ད་ཐང་ཀ་འདི་ཚུ་བཞེངས་མི་ལུ་བལྟ་བ་འབད་བ་བཟུམ་ཅིག་འབད་བ་ཅིན་ད་དུས་རབས་14པ་དང་15ལས་འགོ་བཙུགས་ཏེ་གིས་སྦེ་ད་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོད་པའི་གི་ད་ང་བཅས་ར་གི་ཏེ་ཨིན་དང་ཕུ་ལས་ཡོད་པའི་གི་ད་འདི་ལམ་ལུགས་སྲོལ་འདི་ཚུ་གུ་བཟུང་སྟེ་གིས་སྦེ་འགྲེམས་སྟོན་ནང་ལུ་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། མ་པ་ང་བཅས་ར་རྒྱལ་ཁབ་ནང་ལུ་འདི་ཧེ་མ་ལས་ར་ཏེ་ང་བཅས་ར་གི་ལག་ཤེས་མཁས་པ་འདི་ཧེ་མ་ལས་ར་ཡོད་དོ་མས་ལགས། དཔེར་ན་ད་རྒྱ་ནག་ལུ་འབད་བ་ཅིན་ཐང་ཌའི་ནེསི་ཊི་ཟེར་ཡོད་སྨོ་ལགས། ཏེ་བོད་ལུ་འབད་བ་ཅིན་ག་ཅི་སྨོ་ལགས། ད་ཆོས་རྒྱལ་སྲོང་བཙན་སྒམ་པོ། ཏེ་ང་བཅས་འབྲུག་ནང་ལུ་འབད་རུང་ཁོང་འདི་ཚུ་གི་ངོ་སྒང་ལུ་སྡོད་པའི་སྒང་ལས་ར་ཡར་ལུ་གནམ་མེད་ས་མེད་དར་ཁྱབ་འདུག་པ་ལགས། ང་བཅས་ནཱ་ཡང་འདི་སྒང་ལས་ར་སྡོད་ནུག་ཟེར་མནོཝ་མས་ལགས། ད་ང་བཅས་ར་གི་སྐུ་རྗེས་ལྷ་ཁང་དང་ཏེ་བུམ་ཐང་གི་བྱམས་པ་ལྷ་ཁང་འདི་ཚུ་བཞེངས་པའི་སྒང་ལས་ར་འབུར་སྐུ་བཞེངས་མི་དང་ཚོན་བཏང་མི་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་བཟོ་རིག་པ་མཁས་ཤོས་ལེ་ཤ་སྡོད་སྡོདཔ་ཨིན་པས་ལགས། དེ་ལས་ལོག་ཤུལ་ལས་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དུས་རབས་14པ་འདི་ཅིག་དང་བུམ་ཐང་ཐར་པ་གླིང་སྨོ་ལགས། དེ་ནང་ཡང་དེ་སྒང་ལུ་བཞེངས་བཞེངསམ་གི་ང་བཅས་ཀྱིས་ད་རེས་མཇལ་ནི། དེ་ལས་དེ་དང་འདྲཝ་སྦེ་ད་དུས་རབས་15པ་འདི་ཅིག་ནང་འབད་བ་ཅིན་ད་རིག་འཛིན་ཆེན་པོ་གཏེར་སྟོན་པདྨ་གླིང་པ་དེ་གི་ད་གཏམ་བཞེངས་འདུག་སྨོ། དེ་སྒང་ཡང་ང་བཅས་འབྲུག་རྒྱལ་ཁབ་ཀྱི་ད་ལག་རྩལ་འདི་བཟོ་རིག་པ་འདི་ཁྱད་ཆོས་ག་དེམ་ཅིག་འདི་ག་དེ་ནང་ཡང་མཇལ་ཚུགས་པས། དེ་ལས་ཤུགས་ཆེ་ཤོས་ཅིག་འདི་ད་དུས་རབས་16ད་ཞབས་དྲུང་ངག་དབང་རྣམ་རྒྱལ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དེ་ལས་རྫོང་གཞིས་ཁག་འདི་ཚུ་བཞེངས་ནི་འགོ་བཙུགས་ཞིནམ་ལས་དེ་ལས་གནམ་མེད་ས་མེད་དར་ཁྱབ་སོང་ནུག་ལགས། ཏེ་ དེའི་སྒང་ལུ་ཊེཀ་ནིག་ཟེར་སླབ་མས་ལགས། ད་ཚོན་བཏང་ཐངས་འདི་གནམ་མེད་ས་མེད་སྤུས་ཚད་ཅན་དང་ཨ་ནི་སྐམ་མདངས་ཟེར་ཡོད་པ་ལགས། ང་བཅས་ཀྱི་བཏང་ཐངས་ད་རེས་ལེམ་མདངས་ཟེར་ཅིག་ཡོད་ལགས། ཏེ་ང་བཅས་གྱང་རིས་བཟུམ་སྦེ་དུས་ཚོད་གནམ་མེད་ས་མེད་མེད་པ་ཅིན་ཏེ་ལེམ་མདངས་འདི་རྐྱབ་དགོ་ལགས། ཏེ་སྐམ་མདངས་ཟེར་མི་འདི་ལོ་ཐང་ཟེར་མི་འདི་ར་ཨ་ནི་ལུ་སླབ་པས་ལགས། དུས་ཚོད་མངམ་སྦེ། དུས་ཚོད་མངམ་སྦེ་ལེན་ཏེ། ཏེ་ཨ་ནི་ཐང་ཀ་འདི་ཏེ་ལོ་ཡང་སྟོང་ཕྲག་སྦེ་སྡོད་ཚུགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕུ་གི་གྱང་རིས་འདི་ཚུ་ག་ར་སེ་གོལ་ལོག་སྟེ་ཨ་ནི་སྦེ་ཚོན་འདི་ཚུ་གྲུམ་འགྱོ་འགྱོཝ་ཨ་ནི་སྦེ་ཨིན་པས་ལགས། སྐམ་མདངས་རྐྱབ་རྐྱབ་འབད་བ་ཅིན་གྲུམ་འགྱོ་ཡི་ཟེར་མས་ལགས། ཁ་ཤས་ཨ་ནི་སྦེ་བཏབ་སྟེ་ཡར་སོང་རུང་ཁོ་ཁ་ཤས་ཀྱིས་ཕར་རྩ་ཡང་མཐོང་པས། ཁ་ཤས་ཀྱིས་རྩ་ཅིག་མེན་ན། ཏེ་ཚོན་གྱི་མདངས་ཡང་མཐོང་ཚུགས། ཨ་ནི་གནམ་མེད་ས་མེད་སྤུས་ཚད་ཅན་འདི་ཨ་ནི་བཟུམ་སྦེ། ཏེ་ད་རེས་ནངས་པ་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་སྐམ་མདངས་ཀྱི་རིགས་འདི་ཚུ་འབད་མི་ཨ་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་སྔོ་ལྗང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་དེ་གིས་ད་ང་བཅས་དང་ཕུ་གི་ལུགས་འདི་ཚར་ཅིག་བསྟན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་ཅིག་ལོག་ཨ་ནི་སྦེ་ང་གིས་འོ་ན་བསྐྱར་གསོ་འབད་འབད་ཚར་ཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ད་རིས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་འབདཝ་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་འབདཝ་ད་ལུ་ད་པར་རིས་ལུ་བལྟ་སྟེ་གི་སྦེ་ཡིད་ཆེས་ཅིག་ག་དེ་སྦེ་བྱུང་མི་ག་ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་སྔོ་ལྗང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་སྐྱེས་དེས་ལགས། དང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་བཤད་པས་པ་ལགས། ཏེ་ནམ་མཁའི་གི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་སྦེ་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲག་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་སྐྱེས་ཏེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་དེ་ཚུ་ཡང་ནཱ་བྱོན་འབདཝ་ད་ལུ་ཁོང་ཏེ་གནམ་མེད་ས་མེད་ངལ་རངས་པས་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས་པི་རེ་ཛེནཊ་འབད་ཐངས་འདི་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པ་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་སྦེ་ཨ་ནི་སྦེ་ཐང་ཀ་འདི་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་རྒྱུ་ཆ་ག་ཅི་སྦེ་ག་འདི་ཚུ་ཨ་ནི་སྦེ་སྟོན་ཏེ་མེད་པ་ལགས། ཨ་ནི་སྦེ་ནཱ་ལུ་ད་ཨ་ནི་སྦེ་བཟོ་བཞག་ནི་འདི་གིས་ཁོང་ནང་ན་འཛུལ་ཅི་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པའི་འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནི་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་གཉིས་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག། ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གི་ཁོག་ངག་ཅིག་སྦེ་ང་གིས་བཏང་སྟེ་ཕུལ། ནཱ་གིས་ཅིག་སྦེ་དེ་ལས་འདི་ག་གསུངས་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་བསླབ་བྱ་རྐྱབ་བཞག་སྟེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་རྒྱལ་བའི་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་དེ་འབད་བ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་སྔོ་ལྗང་སྦེ་བསྟེན་དགོ་ཟེར། སྔོ་ལྗང་སྦེ་བསྟེན་མི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་གསོལ་རས་སྦེ་ག་ཅི་ལོ་ཨ་ནི་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཨིན་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་མགྱོནམ་འདི་ཚུ་འབད་རུང་ནཱ་འོང་མི་སྒང་ལས་ ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཨར་ཊིསཊ་གི་སོ་ལོ་ཨེག་ཛི་བི་ཤཱན་ཟེར་བ་ག་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ང་བཅས་གོ་ལ་རེ་བརྩིགས་བཞག་དོ་བཟུམ་སྦེ་ཨ་ནི་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་མི་མཐོང་མས། ཨ་ནི་བཟུམ་འབད་བ་སྒང་ལས་རོགས་མཁོ་འདོད་བསྐྱེད་མི་ངོ་མ་འབད་བ་སྒང་ལས་ངོ་མ་མཁོ་འདོད་བསྐྱེད་མི་ཡོད་པ་ཅིན་འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་ཏེ་ད་མ་འོངས་པ་ནཱ་ལས་ཡར་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་སྐྱེ་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་མཐོང་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལུ་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གི་སྦེ་ཏེ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་འདུག་ག་འདི་ཚུ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་ད་ང་བཅས་ར་རང་བཞིན་གྱི་ཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་ཚོན་དེ་ལས་ཤིང་དང་རྡོ་ལས་བརྟེན་པའི་གི་ཚོན་དང་རང་བཞིན་གྱི་ཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་འབད་ནི་དེ་གིས་ད་ས་ཡི་གཏེར་ས་ཚོན་རྩ་བའི་ཁ་དོག་བཞི་ཟེར་ཡོད་ལགས། ད་ག་ཅི་སྨོ་དང་པ་ར་དམརཔོ་སེརཔོ་དེ་ལས་གནགཔོ་དེ་ལས་དཀརཔོ་ཨ་ནེམ་ཅིག་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་དེ་ལས་ཁ་དོག་32འགྱོ་ནི་ཨིན་ལགས། ད་རང་གིས་ར་དུས་ཚོད་ར་བཏོན་བརྩོན་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་དེ་གིས་ད་ས་ལས་བརྟེན་པའི་གི་ས་ཚོན་ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་ཚོན་འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་ཚོན་འདི་ཤིང་ལས་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་ཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ཀ་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་འོང་པ་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏངམ་མས་ལགས། འདི་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུ་རུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས། ཏེ་རང་བཞིན་གྱི་མདོག་ཅིག་འབད་ནི་འདི་གིས་ཉིནམ་ག་དེམ་ཅིག་ཉིམ་ནང་བཏོན་བཞག་རུང་ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ད་ཨ་ནི་འབད་ནི་འདི་གིས་ཏེ་ཕྱི་ཁར་བཏང་མི་འདི་འདི་ཨིན་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ། འདི་ད་འཇམ་ཏོང་ཏོ་ཅིག་འདི་མེན་ལགས། ཅིག་ཨ་ནི་ས་ཚོན་གྱིས་སྦེ་ཐང་ཀ་བཞེངས་མི་རྐྱེན་སུ་ཅིག་མེད་དེ་ཅིག་འདི་ལས་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚོན་བཏང་སྟེ་འབད་བ་ཅིན་ཕར་ལས་འགྱོ་འབག་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚོན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་འདི་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་བཙག་དགོ་ལགས། ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས། ཅིག་དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་རེས་ས་ཚོན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རེས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་ཅིག་ཁར་ཞུ་དགོ་ནི་མས། ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་མཐའ་དབུས་མེད་པར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ད་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་ས་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད་བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེསཔ་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷམ་པ་མ་རོགས་ལེ་ཤ་འདུག་ལགས་རོགས། དང་པོ་གི་ཡང་ལ་ལུ་གིས་ཏེ་རྒྱ་བཙག་དགོ་པས་བཙག་ད། ཏེ་ལ་ལུ་གིས་ཨ་ནི་རས་དགོ་པས། དེ་འབདཝ་ད་ག་དེ་སྦེ་བཙག་རུང་ གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་བྱེམ་རག་རོག་རྡོ་རོ་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་ལབ་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70དེ་ཅིག་སླ་བསྲེ་རྐྱབ་སྦེ་ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སླ་བསྲེ་རྐྱབ་སྦེ་དེ་ལས་ག་ཅི་ལོ་རྡོ་རོ་འདི་ཚུ་མར་ཤ་མ་ནང་སྡོད་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུས་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཆུ་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུག་དགོ། ད་རུང་ཤ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་དེ་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་དེ་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་ཤ་མ་མ་ཆགས་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་ཤ་མ་ཆགས་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེས་ཀྱི་བླུག་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་མི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མེན་ན། དེ་ལས་ནཱ་གིས་གསུངས་མི་མེད་ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར་ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ལགས། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་འདི་ཁ་དོག་ག་དེམ་ཅིག་དགོཔ་ཅིག་འདི་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོག་ཏེ་དགོཔ་ཅིག་འདི་ནང་ལས་ཐོནམ་ཨིན་མས། ད་རིས་ང་བཅས་ར་གི་ས་གི་ཚོན་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཚོས་གཞི་བཞི་གུ་གཞི་བཞག་སྟེ་གི་སྦེ་དེ་ལས་ག་ཅི་ར་འདི་ནང་ལུ་བརྟེན་ཏེ་གི་སྦེ་དེ་ལས་བརྟེན་ཏེ་གི་སྦེ་ཏེ་བཟོ་ཚུགསཔ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གི་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གི་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག། ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲིཝ་མས་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་10 11 དེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཡར་ལགས། ཏེ་ཨ་ནི་ས་ཚོན་གྱི་བཏང་སྟངས་ཀྱི་ཐང་ཀ་འདི་ཚུ་ད་རིས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱི་དང་པོ་གི་བཏང་སྟངས་འདི་ཚུ་ད་ག་ཅི་སྨོ་ལོ་400 500 འགྱོ་འགྱོ་འདི་ཚུ་ད་ཨ་ནི་འདི་ཚུ་ལུ་བལྟ་འབད་བ་ཅིན་ད་འདི་གིས་ལོ་སྟོང་ཕྲག་ཡང་མཐུད་ཟེར་མི་འདི་རང་གིས་སླབ་ཚུགས་པས་ལགས། ཏེ་ད་རིས་ནངས་པ་གི་ཐོན་མི་གི་ཚོན་འདི་ཚུ་འདི་ད་ཕྲང་སྟེ་ར་ཞུ་དགོ། གྱང་རིས་བཞེངས་འདི་གིས་ད་ལོ་40 ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་པས། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་འདི་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱོན་པ་མེད་ནི་འདི་གིས་འདི་འགྱུར་བ་ག་དེ་སྦེ་འགྱོ་དོ་ག་འདི་ཐད་རི་བ་རི་སྦེ་ཞུ་མི་ཚུགས་པས། ད་ཨ་ཙི་ཙི་ད་ཁོ་བཟུམ་ཅིག་ར་འདི་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་འདི། ད་ཨིན་རུང་ད་རིས་ནངས་པ་གི་ཚོན་གྱིས་ལོ་100 འདི་ཐོན་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་མཐུད་ཟེར་མི་འདི་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་འདི་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རིས་ཏེ་ང་བཅས་ར་སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་སྔོ་ལྗང་གི་ཐོག་ལས་སྦེ་འབད་ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ་ལྷ་བྲིསཔ་གི་འདི་ནང་ལུ་འབད་རུང་འདྲ་ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་ཡོད་ག། དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་ར་འབད་ག། དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག། འདི་ཚུ་གི་ལོ་རྒྱུས་ཅིག། ཨིན་སི་པ་རེ་ཤཱན་ཟེར་སླབ་ནི་འབདཝ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིན་སི་པ་ཡར་འབད་ཟེར་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེས་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ་ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཅིག་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13ཡོད་ཟེར་མི་ཅིག་དེ་ལས་གོ་ཡི་ལགས། ནཱ་བཟོ་རིག་13ནང་ལུ་ ལོ་16་སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷན་པ་མ་འདྲཝ་13་ཨིན་མས་ལགས་ནཱ་ལུ། ད་ཨ་ནི་འབདཝ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གིས་སྦེ་ལོ་6་ནཱ་ལུ་ལེགས་ཤོམ་སྦེ་སྦྱོང་བརྡར་འབད་སྦེ་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གིས་ཏེ་ལཱ་གི་ཉམས་མྱོང་ཐོབ་དགོ་པས་ལགས། ང་ར་གིས་ད་ག་ཅི་སླབ་འོང་ག་ད་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ། ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིསི་ཊོ་རི་ཟེར་སླབ་སྨོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ནེམ་ཅིག་དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་ཁྱད་ཆོས་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་ཐོབ་པའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞག་པས་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རིས་ནཱ་ལྷ་བྲིསཔ་བཏང་སྟེ་གིས་སྦེ་ད་ལོ་ངོ་མ་ཧེ་ཟེར་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་ཟེར་ཏེ་གིས་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་གཅིག་གུ་ཤུགས་བཏོན་ཏེ་འདི་མ་སྡོད་པས་ལགས། ད་གནམ་ལོ་2011་ལས་ད་24་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་ལྷ་ཁང་ར་བརྒྱད་ཨིན་ན་དགུ་ཨིན་ན་ཅིག་ཏེ་ང་བཅས་ཨ་ནི་སྦེ་ལྡེབས་རིས་བཞེངས་སྦེ་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཡང་ཏེ་སེམས་དགའ་སྟེ་སྡོད་པས་ལགས། ཏེ་ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་སྐྱབས་རྗེ་གི་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མ་ཨའུ་ཚོ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཡབ་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི་དེ་སྤྱིར་བཏང་མ་འདྲ་བའི་གི་ཁྱད་པར་ཅན་ཨིན་ལགས། མེ་མེ་བླ་མ་ཡབ་རིག་འཛིན་དུ་ཞིང་གཤེགས་དེ་ཁོ་ར་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན་ན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12་ཟེར་མེན་ན་མཛད་པ་48་ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ནུག། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེད་ལགས། ཕིཊ་30་དང་ཡར་མར་10་ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ནུག། ཨ་ནི་གཅིག་གྲུབ་ཚར་སོང་ནུག་ལོ། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཙི་རྒྱ་གར་ལུགས་འཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་དེ་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་སྦེ་སྦེ་ཏེ་ཨ་ནི་སྦེ་མཇལ་བ་ཅིན་ཁྲེ་ཁྲེ་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་ཚོན་བཏང་ཐངས་ཡོདཔ་བཟུམ་སྦེ་ཨ་ཙི་ཙི་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ཨ་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་མི་འདི་ཨིན་ཟེར་ ཨ་ནི་སྦེ་མནོཝ་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་མཱསི་ཊར་པིསི་ཟེར་མི་འདི་ཏེ་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་མཚོ་ལུ་ཡོད་པའི་གི་རྣམ་གྲོལ་གླིང་ཏེ་ང་བཅས་ར་སྐྱབས་རྗེ་གི་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གིས་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་འདི་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་སྦེ་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་འདི་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་བཀའ་དབང་སྦྱང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རྒྱལ་སྤྱིའི་གནས་ཚད་ལུ་ISOངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཆེན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་རྩིས་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཆེ་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171736དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧེ་ལོ། སྐུ་བཟང་པོ། སྐུ་བཟང་པོ་ལགས། ང་ལུ་པི་ཛ་ཅིག་བསྐྱལ་བཏང་གནང་མས། ལགས་བཏུབ་ལགས། ནཱ་བཞུགས་ས་གི་ཁྱིམ་གྱི་ཁ་བྱང་ཅིག་ཞུ་གེ་ལགས། 341། ཨོ་ལགས། ཟས་རིགས་ལམ། ཨོ་ལགས། ལྷོ་ནུབ། ལགས་བཏུབ་ལགས། ཨ་ཙི་ཁ་ལས་བསྐྱལ་བཏང་གེ་བཏུབ་ག་ལགས། ཡ་ཡ། སྐུ་བཟང་པོ་ལགས། པི་ཛ་བསྐྱལ་བར་ལྷོད་ཅི་ལགས། ཕྱི་ཁར་ལེན་པར་བྱོན་གནང་ལགས། བཏུབ་བཏུབ། བཀའ་དྲིན་ཆེ། བཀའ་དྲིན་ཆེ་མ་ལགས། ལགས་སོ། ས་གོ་འཇམ་ཏོང་ཏོ་སྦེ་འཚོལ་ཐོབ་ནིའི་དོན་ལུ་ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་རང་སྡོད་སའི་ཁྱིམ་གྱི་ཁ་བྱང་འདི་ལག་ལེན་འཐབ་གནང་། ཁྱིམ་གྱི་ཇོ་བདག་ཚུ་གིས་རང་སོའི་སྡོད་ཁྱིམ་གྱི་ཁ་བྱང་འདི་ཁང་གླ་ཁར་སྡོད་མི་ཚུ་ལུ་བཀྲམ་སྤེལ་མཛད་གནང་ཟེར་ཞུ་ནི་དང་སྡོད་ཁྱིམ་གྱི་ཁ་བྱང་མ་ལེན་པར་ཡོད་མི་ཇོ་བདག་ཚུ་གིས་ཁ་བྱང་ལེན་ནིའི་དོན་ལུ་ཐིམ་ཕུག་ཁྲོམ་སྡེ་ཡིག་ཚང་ནང་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཁྲིད་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460 དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ད་རེས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མཐར་འཁྱོལ་གྱི་མཛད་སྒོ་གི་དུས་སྟོན་ཐེངས་16པ་དེ་དབུ་བཞུགས་མཛད་གནང་ཡི། ད་རེས་རྒྱལ་ཡོངས་ཚོགས་སྡེ་གིས་ཨ་ལོ་འདི་ཚུ་མི་རྩིས་རྐྱབ་ཚརཝ་ཅིག་ར་གྲོང་གསེབ་ཚོད་བསྲེ་ཉེན་བཅོལ་གྱི་དོན་ལས་ཐོབ་ལམ་ཡོདཔ་སྦེ་བཟོ་ནི་གི་གྲོས་འདེབས་ཆ་འཇོག་གནང་ཡི། རྒྱལ་ཁབ་ནང་མཚོ་འདི་ཚུ་འབད་དེ་སྦེ་ཆུ་རུད་ཐོན་ནི་གི་ཉེན་ཁ་ཆེ་སུ་སྦེ་ཡོད་མི་གི་སྐོར་ལས་ཞིབ་འཇུག་འབད་ནི་གི་དོན་ལས་འབྲུག་མི་སེར་རྒྱུ་ནོར་གཞིར་བཟུང་གིས་ཡུ་ཀེ་གི་ནིའུ་ཀེ་སལ་ཡུ་ནི་ཝར་སི་ཊི་དང་གཅིག་ཁར་ལུ་མཉམ་འབྲེལ་འབད་དོ་ཡོདཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མཐར་འཁྱོལ་གྱི་མཛད་སྒོ་གི་དུས་སྟོན་ཐེངས་16པ་དེ་དབུ་བཞུགས་མཛད་གནང་ཡི། དུས་ཅི་གི་དུས་སྟོན་འདི་ནང་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འོག་གི་མཐོ་རིམ་སློབ་གྲྭ་11ལས་སློབ་ཕྲུག་1930ལྷགཔ་ཅིག་གིས་མཐོ་རིམ་ཤེས་ཚད་དང་ཌིཔ་ལོ་མ་གི་ཤེས་ཚད་ཀྱི་ལག་ཁྱེར་འདི་ཚུ་ཞུ་ཡོདཔ་ཨིན་མས། ཏེ་དེ་གི་སྐོར་ལས་སྙན་ཞུ་ཁ་གསལ་སྦེ་ད་མ་ཆུ་ཚོད་8ཀྱི་གནས་ཚུལ་ནང་ལུ་ཕུལ་འོང་ཟེར་ཞུ་ནི། ལྟ་བཤལ་ལས་སྡེ་ནང་ལུ་འབྲུགཔ་འདི་ཚུ་གི་མིང་ཐོག་ཁ་ལུ་ཕྱིའི་མི་འདི་ཚུ་གིས་ལྟ་བཤལ་དང་སྐྱེལ་འདྲེན་གྱི་ཚོང་ལཱ་འབད་དོ་ཡོད་མི་འདི་ཚུ་གཞུང་གིས་དམ་དམ་སྦེ་ར་དང་ལེན་འབད་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ལྟ་བཤལ་གྱི་གནས་སྟངས་ཀྱི་བསྐྱར་ཞིབ་སྙན་ཞུ་གུ་ལུ་གྲོས་འདེབས་ཁག་བདུན་ཕུལ་ས་ལས་གནད་དོན་གཅིག་འདི་ཚུད་དེ་སྦེ་འདུག། ཏེ་དཔལ་འབྱོར་ལས་སྡེ་ཚོགས་ཆུང་གིས་ཞུ་མི་ནང་ལུ་དེ་བཟུམ་མའི་གི་ལཱ་འདི་ལྟ་བཤལ་ལས་སྡེ་ནང་ལུ་དྲང་བདེན་མེད་པའི་གི་ལཱ་ཅིག་ཨིནམ་མ་ཚད་འབྲུག་པའི་གི་མི་ངོམ་ལྟ་བཤལ་འཛིན་སྐྱོང་དང་འབྲེལ་བའི་གི་ལཱ་འབད་མི་འདི་ཚུ་གི་འོང་འབབ་ལུ་ཐོ་ཕོགཔ་མས་ཟེར་ཨིན་པས། ཏེ་ཚོགས་ཆུང་གིས་ཞུ་མི་ནང་ལུ་མི་འདི་ཚུ་གིས་དེ་བཟུམ་མའི་གི་གནས་སྟངས་འདི་ཚུ་བྱུང་དོ་ཡོད་པའི་གི་སྐོར་ལས་ཁོང་ལུ་གསང་བའི་གི་སྙན་ཞུ་འདི་ཚུ་ལྷོད་དོ་ཡོདཔ་ཨིན་པས། ཏེ་སྙན་ཞུ་འདི་དང་ལེན་གྱི་དོན་ལུ་གཞུང་ལུ་ཕུལ་ནི་ཨིན་མས། ཁྲིམས་དང་མ་མཐུན་པའི་གི་ཡང་གསང་བའི་གི་ཐོག་ཁ་ལས་ཕྱག་ལཱ་གནང་རབས་ཅིག་འབད་བ་ཅིན་འབྲེལ་བ་ཡོད་པའི་ལས་སྡེ་ལྷན་ཁག་འདི་ཚུ་གིས་བསྐྱར་ཞིབ་དང་དེ་ལས་བརྟག་ཞིབ་འདི་ཚུ་མ་བཏུབ་བཏུབ་སྦེ་ད་རེས་བ་ལྷག་སྦེ་ཐེབས་སྦེ་འབད་ཞིནམ་ལས་དེ་ལས་དེ་ནང་ལས་ཏེ་ཐོན་མི་གི་རིམ་ལུགས་དང་འཁྲིལ་ཏེ་གིས་སྦེ་དེ་ལས་ལམ་ལུགས་དང་འཁྲིལ་ཏེ་གིས་སྦེ་དེ་ད་གཞན་མི་ག་ཏེ་སྐྱེལ་རུང་ད་ལས་ཁུངས་ལས་སྡེ་ཏེ་ལྷན་ཁག་ཏེ་གཞུང་མིན་ལས་སྡེ་ག་ཡོད་ན་དེ་ལ་འབྲེལ་བ་ཡོད་པའི་དེ་གཅིག་ཁར་གསུང་གྲོས་གནང་སྟེ་གིས་ཕར་ཕུལ་དྲག་ཅིག་འབད་བ་ཅིན་དེ་གིས་བཏུབ་པས་ཟེར་སླབ་མི་གི་ཚིག་འདི་ཚུ་ང་བཅས་ནཱ་འདི་ནང་འཁོད་དེ་ཡོད་ཟེར་ཞུ་ནི་ཨིན་ལགས། ད་ལས་ཕར་ཨ་ལོ་ཚུ་མི་རྩིས་རྐྱབ་ཚརཝ་ཅིག་ར་གྲོང་གསེབ་ཚོད་བསྲེ་ཉེན་བཅོལ་གྱི་དོན་ལས་ཐོབ་ལམ་ཡོདཔ་སྦེ་བཟོ་ཚུགས་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ད་རེས་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་འདི་ལུ་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ཏེ་སྦེ་ཆ་འཇོག་གྲུབ་ཡོད་མི་ལུ་བརྟེན་ཏེ་ཨིན་པས། ད་རེས་གྲོང་གསེབ་ཚོད་བསྲེ་ཉེན་བཅོལ་གྱི་ལམ་ལུགས་ནང་ལུ་ཨ་ལོ་སྐྱེས་ལོ་8ཡན་ཆད་འབད་མི་འདི་ཚུ་གིས་རྐྱངམ་ཅིག་ཐོབ་ལམ་ཡོདཔ་སྦེ་ཚུད་དེ་འདུག། ཏེ་རྒྱལ་ཡོངས་ཚོགས་སྡེ་གིས་གྲོང་གསེབ་ཚོད་བསྲེ་ཉེན་བཅོལ་གྱི་བསྐྱར་ཞིབ་སྙན་ཞུ་ཕུལཝ་དང་གཅིག་ཁར་ལུ་གཞན་ཁག་ཆེ་བའི་གི་གྲོས་འདེབས་དྲུག་ཡང་ཆ་འཇོག་གནང་ཡོདཔ་ཨིན་པས། གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ཚོགས་ཆུང་གི་ནང་འཁོད་ཀྱི་ཞལ་འཛོམས་ཅིག་ཚོགས་པའི་ཤུལ་གྲོང་གསེབ་ཚོད་བསྲེ་གི་ཉེན་བཅོལ་འདི་ཨ་ལུ་ཚུ་མི་རྩིས་རྐྱབ་ཚརཝ་ཅིག་ར་ཐོབ་སྦེ་བཟོ་ནི་གུ་ཁས་འཆམ་ཅི་ཟེར་ཨིན་མས། ཏེ་ཚོགས་ཁང་ནང་ཧེ་མའི་གསུང་གྲོས་ཀྱི་སྐབས་ཉེན་བཅོལ་གྱི་ལོ་ཚད་ཀྱི་ཐད་ཁར་ཞལ་འཆམ་མ་ཚུགསཔ་ཨིན། རྒྱལ་ཡོངས་ཚོགས་སྡེ་གིས་གྲོང་གསེབ་ཚོད་བསྲེ་ཉེན་བཅོལ་ནང་ཚོགས་ཆུང་གི་གྲོས་འདེབས་ལྔ་དང་ཚོགས་མང་གི་ཧོངས་ལས་གྲོས་འདེབས་གསརཔ་ཅིག་བརྩིས་ཏེ་བསྡོམས་ཀྱིས་གྲོས་འདེབས་དྲུག་ཆ་འཇོག་གནང་ནུག། གྲོས་འདེབས་གསརཔ་འདི་ཡང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་ཉེན་བཅོལ་ཐོབ་ལམ་འབྲུག་ཡུལ་ཚོད་བསྲེ་ཉེན་བཅོལ་ཟེར་མི་ལོགས་སུ་བཙུགས་དགོཔ་སྦེ་ཨིན་མས། འདི་ཡང་ཁྲི་འཛིན་གྱིས་ཞུ་མི་ནང་ཐོབ་ལམ་འདི་གིས་མི་ཚུ་ལུ་ཁག་ཆེ་བའི་ནམ་དུས་ལུ་ཕན་སྦོམ་སྦེ་ར་ཐོགས་ནུག་ཟེར་ཨིནམ་ད་ན་ཧིང་སྤྱི་ཟླ་4པའི་ནང་ཉེན་བཅོལ་ཐོབ་ལམ་འདི་ཆ་མེད་བཏང་མི་འདི་གིས་མི་ཚུ་མགུ་འཐོམས་ཡོདཔ་མ་ཚད་ཚ་གྱང་ཡང་ལང་ནུག་ཟེར་ཨིན་མས། ཏེ་འབྲུག་རྒྱལ་ཉེན་སྲུང་ལས་འཛིན་གྱིས་འབྲུག་ཡུལ་ཚོད་བསྲེ་ཉེན་བཅོལ་ཟེར་མི་ལམ་ལུགས་འདི་སྤྱི་ལོ་2023ལུ་འགོ་བཙུགས་ཡོདཔ་ད་དེའི་ནང་སྐྱེས་ལོ་5ཡན་ཆད་འབད་མི་ཚུ་ལུ་ཐོབ་སྦེ་ཚུད་དེ་འདུག། མ་གཞི་ཉེན་བཅོལ་ཐོབ་ལམ་འདི་ནང་ཐོ་བཀོད་འབད་མི་སྟོང་ཕྲག་ལས་བཅད་དེ་ཐོན་རུང་མི་ཚད་དེ་འགྱོ་སྟེ་ཐོབ་ལམ་ལེན་མི་མཐོ་སུ་སྦེ་ཐོནམ་ལས་རྒུད་ཕོག་ནི་དེ་གིས་ན་ཧིང་སྤྱི་ཟླ་4པའི་ནང་ལས་བཀག་ཆ་འབད་དགོཔ་ཐོན་ནུག། ཏེ་ཚོགས་ཁང་གི་འཐུས་མི་23ག་ར་གིས་ཉེན་བཅོལ་ལམ་ལུགས་འདི་ལོགས་སུ་བཙུགས་དགོ་པའི་རྒྱབ་སྐྱོར་ཕུལ། སྙན་ཞུ་འདི་དང་གྲོས་འདེབས་ཚུ་ག་ར་དང་ལེན་གྱི་དོན་ལུ་གཞུང་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་མཚོ་ཚུ་འབད་དེ་སྦེ་ཆུ་རུད་ཐོན་ནི་གི་ཉེན་ཁ་ཆེ་སུ་སྦེ་ཡོད་མི་གི་སྐོར་ལས་ཞིབ་འཇུག་འབད་ནི་གི་དོན་ལུ་འབྲུག་མི་སེར་རྒྱུ་ནོར་གཞི་བཟུང་གིས་ཡུ་ཀེ་གི་ནིའུ་ཀེ་སལ་ཡུ་ནི་ཝར་སི་ཊི་དང་གཅིག་ཁར་ལུ་མཉམ་འབྲེལ་འབད་དོ་ཡོདཔ་ཨིན་པས། ཏེ་ད་རེས་ཞིབ་འཇུག་འདི་ལུང་ནག་ནང་གི་ཐོར་ཐོ་མི་མཚོ་ལུ་གཙོ་བོ་བཏོན་དོ་ཡོདཔ་ད་ཁོང་ཆ་ཁྱབ་ཀྱིས་མཚོ་འདི་དུས་ཐོག་ལུ་ལྟ་རྟོག་འབད་དེ་སྦེ་ཉེན་ཁ་མར་ཕབ་འབད་ཚུགས་པའི་གི་འཕྲུལ་ཆས་འདི་ཚུ་ཡང་ལག་ལེན་འཐབ་དོ་ཡོདཔ་ཨིན་མས། ཨ་ནི་པར་འདི་ཧེ་མའི་ཟླཝ་ནང་བཏབ་ཡོདཔ་ད་དེ་ཡང་ཐོར་ཐོ་མི་མཚོ་གུ་ལས་ཕར་འཕྲུལ་ཆས་ཌོརོན་ཚུ་འཕུར་ཡོདཔ་ཨིན་མས། ས་གནས་འདི་ཧེ་མ་ཁྱེགས་ཀྱི་རི་སྦེ་ཡོད་རུང་ད་རེས་དྲོད་ཆེ་སུ་ཆེ་སུ་ཐོན་མི་དང་བསྟུན་ཁྱེགས་འདི་ཚུ་མགྱོགས་པ་ར་བཞུ་དོ་ཡོདཔ་ཨིན་མས། དེ་གིས་སྦེ་མཚོ་འདི་འབད་དེ་ཆུ་རུད་ཐོན་ནི་གི་ཉེན་ཁ་ཡང་ཆེ་སུ་སྦེ་ཡོདཔ་ཨིན་མས། གཞུང་གིས་དབྱེ་ཞིབ་འབད་མི་གི་སྙན་ཞུ་2021ཅན་མ་དང་འཁྲིལཝ་ད་ཐོར་ཐོ་མི་མཚོ་གི་ཀ་གུ་ཁ་ཐུག་ཁྱེགས་འདི་ཚུ་བཞུ་བཞུ་ས་ར་འདུག་ཟེར་ཨིནམ་ད་ཞིབ་འཚོལ་པ་ཚུ་གིས་མཚོ་འདི་ཚུ་དང་མཐའ་འཁོར་གྱི་ས་ཆ་ཚུ་ལྟ་རྟོག་འབད་ནི་གི་དོན་ལས་འཕྲུལ་ཆས་སེན་སར་ཚུ་ལག་ལེན་འཐབ་དོ་ཡོདཔ་ཨིན་མས། So we can know in real time how the lakes. ང་བཅས་ཀྱིས་མཚོ་ནང་ཆུའི་ཚད་བལྟ་ནིའི་དོན་ལུ་སེན་སར་ཚུ་བཙུགས་ཡོདཔ་ལས་མཚོ་ནང་ཆུའི་ཚད་འདི་ག་དེ་སྦེ་ར་འགྱུར་བཅོས་འགྱོ་དོ་ག་དུས་ཐོག་ལུ་བལྟ་ཚུགས། ད་རུང་ཊའིམ་ལེཔསི་གི་པར་ཆས་ཚུ་བཙུགས་ཏེ་མཚོ་ནང་ས་རུད་དང་ཁ་རུད་དེ་ལས་རྡོ་བུད་མི་ཚུ་ངོས་འཛིན་འབད་ཚུགས། དེ་གུ་རེ་ཌར་གྱི་སེན་སར་ཚུ་གིས་མཚོ་གི་བར་ན་བཅད་ཡོད་མི་ཚུ་ག་དེ་སྦེ་འགྱུར་དོ་ཡོདཔ་ཨིན་ན་མཚོའི་ཆུ་ཐོན་འགྱོ་ས་ཚུ་ག་དེ་སྦེ་ར་འགྱུར་དོ་ཨིན་ན་བལྟ་ཚུགས། How the shape of the outlets are evolving. དེ་བཟུམ་སྦེ་གནས་སྟངས་འགྱུར་བ་ལུ་བརྟེན་པའི་སྟབས་མ་བདེཝ་འདི་ས་གནས་འདི་ཁར་སྡོད་མི་ཚུ་ལུ་དངོས་སུ་སྦེ་བྱུང་དོ་ཡོདཔ་ཨིན་མས། ང་བཅས་ཀྱི་སྔོན་འགོ་གི་ང་བཅས་ཀྱི་གྲུབ་འབྲས་ཅིག་མཇལ་བལྟཝ་ད་ལུ་ད་མི་སེར་འདི་ཚུ་ག་ར་གནམ་མེད་ས་མེད་ད་ཆུ་རུད་འདི་ད་ལྟོ་དང་ད་ལྟོ་ར་ཐོན་མི་འོང་ག་ཟེར་ཚ་གྱང་འབག། ཏེ་ཆུ་རུད་འདི་འོང་པ་ཅིན་ཁོང་རའི་གི་མི་ཚེ་དང་དེ་ལས་ཁོང་རའི་གི་ད་འཚོ་བའི་གི་གནས་སྟངས་འདི་ཚུ་ལུ་ཐོ་སྦོམ་སྦེ་ར་ཕོག་ནི་མས་ཟེར། ཏེ་གནམ་མེད་ས་མེད་ཏེ་བཟའ་རུང་ཅིག་མེད། ཏེ་ཉལ་རུང་གཉིད་མེད་ཟེར་ཨ་ནི་བཟུམ་སྦེ་ཡོད་ཟེར་ཏེ་ཁོང་འདི་ཚུ་གིས་ང་བཅས་ལུ་ཡང་ལས་ཡང་དུ་བཤད་གནང་དེས་ཟེར་ཞུ་ནི་ཨིན་ལགས། We conducted extensive ང་བཅས་ཀྱིས་རེ་ཌར་གྱི་འཕྲུལ་ཆས་ལག་ལེན་འཐབ་སྟེ་ཞིབ་འཇུག་འབད་ཡི། དེ་ནང་མཚོ་གི་བར་ན་ཡོད་པའི་བཅད་ཚུ་གི་ནང་ན་ག་ཅི་ར་ཡོདཔ་ཨིན་ན་མཐོངམ་མ་ཚད་དེ་ནང་ཁྱེགས་ཡོད་ག་མེད་ག་བལྟ་ཚུགས་པས། ལའི་ཌར་གྱི་འཕྲུལ་ཆས་ལག་ལེན་འཐབ་སྟེ་ང་བཅས་ཀྱིས་བཅད་ཚུ་གི་བར་ན་འགྱུར་བ་ག་ཅི་བཟུམ་ར་འགྱོ་དོ་ག་ནང་ན་གི་གནས་སྟངས་ཚུ་ཧ་གོ་ཚུགས་ནི་མས། And understand their internal structure. ཞིབ་འཚོལ་འདི་ནང་ཚན་རིག་མཁས་པ་དང་བཟོ་གྲྭའི་མཁས་མཆོག་ཚུ་གཅིག་ཁར་འཛོམས་ཞིནམ་ལས་མི་སྡེ་ཚུ་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་དང་མཐའ་འཁོར་ཉེན་སྲུང་ལུ་ཕན་ཐོགས་ནི་ཨིན་མས། ཞིབ་འཚོལ་པ་གི་ནང་ལུ་ཡོད་པའི་གི་ཉམས་མྱོང་དང་དེ་ལས་ཁོང་ར་གི་ཁྱད་ཆོས་ལུ་བརྟེན་ཏེ་གིས་སྦེ་ཨ་ནི་ཚུ་གི་ང་བཅས་ཀྱི་གནམ་གཤིས་འགྱུར་བ་ལས་བརྟེན་པའི་ཉེན་ཁ་དང་དེ་ལས་འཛིན་སྐྱོང་འབད་ནི་གི་ཐབས་ཤེས་དང་རིག་པ་གསརཔ་ཚུ་ཁོང་ལུ་ཡོདཔ་མས་པ། ད་ཨ་ནི་ཚུ་ང་བཅས་ཀྱི་ངོ་མ་ས་གོ་ངོ་མ་ནང་ལུ་ག་དེ་སྦེ་ཕར་ལུ་ཅ་ཆས་དང་འཕྲུལ་ཆས་ཚུ་ག་དེ་སྦེ་བཙུགས་ན་ཨ་ནི་ཚུ་ང་བཅས་ཀྱི་བཟོ་གྲྭ་གི་ཁྱད་ཆོས་ཚུ་གིས་སྦེ་འབད་བ་ཅིན་ཁོང་གི་རི་སརཆ་འདི་ཨེཀ་ཤཱན་ནང་ལུ་ང་བཅས་ཀྱིས་ཨིམ་པི་ལི་མེནཊ་འབད་ཚུགས་པས་ལགས། ལས་འགུལ་འདི་ནང་ལུག་གི་མཚོ་ཡང་བཙུགས་ནི་གི་རྩིས་རྐྱབ་དོ་ཡོདཔ་ད་མཚོ་འདི་ཡང་སྤྱི་ལོ་1994ལུ་འབད་འགོ་འདི་ཆུ་རུད་ཐོན་ཡོད་མི་འདི་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཡང་ལོ་ལེ་ཤ་ཅིག་གི་རིང་མཚོ་འདི་ཚུ་དང་འདི་ཚུ་གི་ཉེན་ཁ་གི་སྐོར་ལས་ཞིབ་འཇུག་འབད་ཡོདཔ་ད་ད་རེས་འགོ་འདྲེན་འཐབ་མི་ལས་འགུལ་ལས་ཐོབ་མི་བརྡ་དོན་ཚུ་ད་རེས་ཡོད་མི་སྔོན་བརྡའི་ལམ་ལུགས་དང་བསྡོམས་ཏེ་མི་སྡེའི་ཉེན་སྲུང་ལུ་ཕན་ཐོགས་པའི་རེ་བ་འདུག། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025ལོའི་བེ་ལི་ཇིན་ཀིང་ཀབ་ཟེར་མི་གི་ཊེ་ནིས་འགྲན་བསྡུར་ནང་ལུ་འབྲུག་པའི་གི་ཊེ་ནིས་ཀྱི་རྩེད་འགྲན་པ་གསུམ་གྱི་གྲལ་ཁར་གཏོགས་ནི་ཨིན་པས། ཏེ་ཁོང་ཆ་ཁྱབ་ཟླཝ་ལས་བཅད་དེ་སྦེ་སྦྱང་བ་འདི་ཚུ་འབད་བའི་གི་ཤུལ་ལུ་ནངས་པ་ཇོར་ཌན་ལུ་འགྱོ་ནི་ཨིན་མས། ཏེ་འགྲན་བསྡུར་འདི་ཀིང་ཧུ་སེན་སི་པོརཊསི་སི་ཊི་ཟེར་ས་ལུ་གཟའ་ཟླཝ་ལས་སྤེནམ་ཚུན་ཚོད་ལུ་འགོ་འདྲེན་འཐབ་ནི་ཨིན་མས། འབྲུག་པའི་ཊེ་ནིས་རྩེད་འགྲན་པ་བསོད་ནམས་ཆོས་སྐྱིད་རྡོ་རྗེ་དང་བསྟན་འཛིན་རྡོ་རྗེ་དབྱངས་སྐྱིད་དེ་ལས་ལྷ་སྲས་སྤུན་ཟླ་རེ་ཁཱ་ཚུ་གིས་བདུན་ཕྲག་རེ་ནང་ཉིནམ་ལྔ་ལྔ་སྦྱང་བ་འབད་ནུག། ཁོང་ཆ་ཁྱབ་ཀྱིས་འགྲན་བསྡུར་འདི་ནང་ལུང་ཕྱོགས་ཀྱི་རྒྱལ་ཁབ་གཞན་མི་16གི་རྩེད་འགྲན་པ་ཚུ་དང་གྲལ་ཁར་གཏོགས་ནི་ཨིན་པས། དབུས་དབང་འདུས་ཕོ་བྲང་ལས་སྐྱེས་ལོ་21ལང་མི་བསོད་ནམས་ཆོས་སྐྱིད་རྡོ་རྗེ་གིས་རྒྱལ་ཡོངས་ཀྱི་གནས་ཚད་ཁར་སྐྱེས་ལོ་14མན་ཆད་དང་སྐྱེས་ལོ་16མན་ཆད་དེ་ལས་སྐྱེས་ལོ་18མན་ཆད་ཀྱི་དབྱེ་ཁག་ཚུ་ནང་རྩེད་འགྲན་འབད་དེ་དྲག་ཤོས་ཐོན་ནུག། དེ་ལས་མོ་ར་ཡུ་ཨེསི་གི་ལུ་ཝིས་ཀླརཀ་སི་ཊེཊ་མཐོ་རིམ་སློབ་གྲྭ་ནང་ཊེ་ནིས་ཀྱི་སློབ་གཉེར་གྲོགས་རམ་ཐོག་དཔེ་ཆ་ལྟ་བའི་སྒང་ཨིནམ་ད་མོ་གིས་མཐོ་རིམ་སློབ་གྲྭའི་གནས་ཚད་ཁར་དོ་འགྲན་འབདཝ་ཨིན་མས། བསོད་ནམས་ཀྱིས་ཊེ་ནིས་འདི་སྤྱི་ལོ་2015ལས་རྩེད་ནི་འགོ་བཙུགས་ཏེ་རྒྱལ་སྤྱིའི་རྩེད་འགྲན་ལེ་ཤ་ཅིག་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནུག། འཛམ་གླིང་ཨམ་སྲུའི་ཊེ་ནིས་འགྲན་བསྡུར་ནང་ལུ་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ནི་ཐོབ་མི་འདི་ལུ་གནམ་མེད་ས་མེད་ཁ་རྗེ་བཟང་ནུག་ཟེར་ཞུ་ནི་ཨིན་ལགས། ཊེ་ནིས་འདི་གིས་རང་ལུ་གོ་སྐབས་གཞན་དང་གཞན་མ་འདྲཝ་ལེ་ཤ་ཐོབ་མ་ཚད་རང་གི་གཟུགས་ཁམས་འཕྲོད་བསྟེན་ལུ་ཡང་གནམ་མེད་ས་མེད་ཕན་པ་ཡོད་ཟེར་ཞུ་ནི་ཨིན་ལགས། དེ་མ་ཚད་མ་འོངས་པ་ནང་ལུ་ལཱ་དང་གཡོག་གི་གོ་སྐབས་ལེ་ཤ་འདུག་ཟེར་ཞུ་ནི་ཨིན། དེ་བཟུམ་སྦེ་སྐྱེས་ལོ་17ལང་མི་བསྟན་འཛིན་རྡོ་རྗེ་དབྱངས་སྐྱིད་འདི་ཡང་གཡུས་དབང་འདུས་ལས་ཨིནམ་ད་མོ་ཡང་རྩེད་འགྲན་པ་དྲག་ཤོས་ཅིག་སྦེ་ཆ་བཞགཔ་ཨིན་པས། མོ་གིས་ན་ཧིང་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་སྐབས་མཐའ་དཔྱད་འོག་མའི་ནང་ལྷོད་ཡོདཔ་ད་བང་ལ་དེཤ་དང་སི་རི་ལང་ཀ་དེ་ལས་བྷ་རེན་ལུ་འབྲུག་གི་ཧོངས་ལས་རྩེད་འགྲན་འབད་ནུག། མོ་ར་ད་རེས་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་11པའི་ནང་ལྷབ་པའི་སྒང་ཨིན་མས། ཀོཆ་གིས་བསྟན་ཏེ་སྦེ་ཟླཝ་གསུམ་གྱི་དོན་ལུ་ཉིནམ་ཨ་རྟག་ར་སྦྱང་བ་འབད་དེ་ཡོད། དེ་གིས་མ་ཚད་པར་ང་བཅས་སྦྱང་བ་འབད་ས་འདི་ས་ཁ་མཐོ་ས་དང་ང་བཅས་རྩེད་འགྲན་འབད་ས་འདི་ས་གོ་ས་ཁ་དམའ་ས་འབདཝ་ལས་བརྟེན་ང་བཅས་རྩེད་འགྲན་པ་འདི་ཚུ་ཉམས་མྱོང་ཐོབ་ནི་གི་དོན་ལུ་ཀལ་ཀ་ཏ་ལུ་ཉིནམ་གྲངས་བཅུ་ཐམ་གྱི་དོན་ལས་སྦྱང་བ་འབད་བར་འགྱོ་ཡི། དེ་ལས་བརྟེན་ང་བཅས་ཀྱི་གྲུབ་འབྲས་ལེགས་ཤོམ་ཐོབ་འོང་མནོ་བའི་རེ་བ་ཡོད། གཡུས་སྤ་རོ་ལས་སྐྱེས་ལོ་15ལང་མི་ལྷ་སྲས་སྤུན་ཟླ་རི་ཀ་འདི་སྡེ་ཚན་འདི་ནང་གཞོན་ཤོས་ཅིག་ཨིན་མས། མོ་གིས་སྐྱེས་ལོ་16མན་ཆད་ཀྱི་དབྱེ་ཁག་ནང་ལས་དྲག་ཤོས་དང་སྐྱེས་ལོ་18མན་ཆད་ཀྱི་དབྱེ་ཁག་ལས་ཨང་གཉིས་པ་ཨིན་མས། བསྟན་འཛིན་གྱིས་སྤྱི་ལོ་2023 གྱི་རྒྱལ་ཡོངས་ཊེ་ནིས་འགྲན་བསྡུར་ནང་མཐའ་དཔྱད་འོག་མའི་ནང་ལྷོད་ཡོདཔ་ད་ན་ཧིང་ཇུ་ནི་ཡར་བི་ལི་ཇིན་ཀིང་ཀབ་ཀྱི་འགྲན་བསྡུར་ནང་བྷུ་རུ་ནའི་དང་གཅིག་ཁར་ལེགས་ཤོམ་སྦེ་ར་རྩེད་འགྲན་འབད་ནུག། མོ་ཡང་ད་རེས་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་11པའི་ནང་ལྷབ་པའི་སྒང་ཨིན་མས། ཚུ་དུས་ཅི་སྦྱང་བ་མང་ཏོག་ཏོ་ལུ་འབད་དེ་ཡོདཔ་ལས་བརྟེན་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་མངམ་དྲགས་ཏེ་ཡོད་ཟེར་ཚོར་ཡི། ང་བཅས་རའི་དོ་འགྲན་འབད་མི་ཚུ་ཡང་མི་ཚེ་གཅིག་ཊེ་ནིས་ལུ་བརྩོན་ཤུགས་བསྐྱེད་དེ་ལྷབ་ལྷབ་འབདཝ་ལས་བརྟེན་ཁོང་ཚུ་ཡང་ག་ར་གཅིག་བ་གཅིག་དྲགཔ་སྦེ་འོང་ཟེར་ང་བཅས་ཀྱིས་ཤེས། ཨིན་དེ་ར་འབད་རུང་ང་བཅས་ཚུ་རྒྱབ་སྐྱོར་མེད་པར་བརྒྱ་ཆ་ལས་བརྒྱ་ཆ་བྱིན་ནི་གི་མནོ་བསམ་དང་རེ་བ་སྦོམ་ཡོད། ཁོང་ཆ་ཁྱབ་ལུ་སྦྱང་བ་འདི་རྒྱ་གར་ལས་ཨིན་མི་སློབ་སྟོན་པ་ར་བི་ཤང་ཀར་སིང་གིས་བྱིནམ་ཨིན་མས། It is very འགྲན་བསྡུར་ལས་རིམ་འདི་གནམ་མེད་ས་མེད་སྦོམ་ཅིག་ཨིན། ང་བཅས་ཀྱི་སྡེ་ཚན་འདི་ཡང་གསར་དྲགས་ཡོདཔ་ལས་དོ་འགྲན་མ་བཏུབ་བཏུབ་སྦེ་འབད་ནི་ཨིན། ཁོང་ཆ་ཁྱབ་ཀྱིས་སྦྱོང་བརྡར་ལེགས་ཤོམ་འབད་དེ་འགྲན་བསྡུར་འདི་གི་དོན་ལུ་གྲ་སྒྲིག་ཚུགས་ཅི། To challenge. ཁོང་ཆ་ཁྱབ་ཀྱིས་འགྲན་བསྡུར་འདི་ནང་རྩ་འགེངས་ཏེ་གྲུབ་འབྲས་ལེགས་ཤོམ་སྟོན་ཚུགས་པའི་རེ་བ་འདུག། ཀརྨ་དབང་འདུས་ཀྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། ད་ཅི་ཉིནམ་ཁམས་ཅིག་ཁར་ལུ་མི་242འབག་སྟེ་ཡོད་མི་གི་རྒྱ་གར་གྱི་ཨེར་ཨིན་ཌི་ཡ་གི་གནམ་གྲུ་ཅིག་ཁྲོམ་ཚུ་ཨ་མེ་ད་བཱད་ཟེར་ས་ལས་འཕུར་ཏེ་སྦེ་དུས་ཡུན་སྐར་མ་དག་པ་ཅིག་གི་རྒྱབ་ལས་ཐུག་རྐྱེན་བྱུང་ཡོདཔ་ཨིན་པས། ཏེ་རྒྱ་གར་གྱི་གསོ་བའི་བློན་པོ་དང་འཁྲིལཝ་ད་མི་ཧ་ལམ་ཅིག་ར་བསད་ད་ནུག་ཟེར་ཨིན་པས། ཏེ་གནམ་གྲུ་དེ་ལོན་ཌོན་ཁ་ཐུག་ལུ་འགྱོ་བའི་གི་བར་ན་གནམ་གྲུ་ཐང་གི་ཉེ་འདབས་ལུ་མི་སྡོད་ས་གི་ས་གོ་ཅིག་ཡོད་མི་དེ་ཁར་ལུ་བུད་སོཔ་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མཐར་འཁྱོལ་གྱི་མཛད་སྒོ་གི་དུས་སྟོན་ཐེངས་16པ་དེ་དབུ་བཞུགས་མཛད་གནང་ཡི། ད་རེས་རྒྱལ་ཡོངས་ཚོགས་སྡེ་གིས་ཨ་ལོ་འདི་ཚུ་མི་ཚེ་རྐྱབ་ཚརཝ་ཅིག་ར་གྲོང་གསེབ་ཚེ་སྲོག་ཉེན་བཅོལ་གྱི་དོན་ལས་ཐོབ་ལམ་ཡོདཔ་སྦེ་བཟོ་ནི་གི་གྲོས་འདེབས་ཆ་འཇོག་གནང་ཡི། རྒྱལ་ཁབ་ནང་མཚོ་འདི་ཚུ་འབད་དེ་སྦེ་ཆུ་རུད་ཐོན་ནི་གི་ཉེན་ཁ་ཆེ་སུ་སྦེ་ཡོད་མི་གི་སྐོར་ལས་ཞིབ་འཇུག་འབད་ནི་གི་དོན་ལུ་འབྲུག་མི་སེར་རྒྱུ་ནོར་གཞི་བཟུང་གིས་ཡུ་ཀེ་གི་ནིའུ་ཀེ་སལ་ཡུ་ནི་ཝར་སི་ཊི་དང་གཅིག་ཁར་ལུ་མཉམ་འབྲེལ་འབད་དོ་ཡོདཔ་ཨིན་མས། རྒྱང་བསྒྲགས་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་འདི་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་དང་དེ་གཞན་མི་ས་གནས་འདི་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་གི་ཚེས་17གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་ཁྱིམ་གསརཔ་ནང་འཛུལ་ནི་གོ་གནས་གསར་བསྐོ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལས་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དེ་བཟུམ་སྦེ་རྒྱན་ཆ་བཏགས་ནི་དང་རྩིས་རིག་གི་སློབ་སྦྱོང་འགོ་བཙུགས་ནི་འདི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཉིན་མ་གི་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་4པའི་གི་ཚེས་18གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གཤིན་པོའི་གི་ལས་སྣ་དང་དེ་བཟུམ་སྦེ་དར་འཕྱར་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཉིན་མ་གི་ཆུ་ཚོད་12དང་སྐར་མ་49ལས་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ད་ལས་རིམ་འཕྲོ་མཐུད་ནང་ལུ་འབདཝ་འདྲཝ་ཅིག་འབད་བ་ཅིན་གྲོང་གསེབ་ཚེ་སྲོག་ཉེན་བཅོལ་གུ་ལུ་གཞི་བཞག་སྟེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ངོ་ཚབ་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་གིས་སྦེ་ཏེ་ལས་རིམ་ཅིག་ཕུལ་འོང་ཟེར་ཞུ་ནི། ཉན་གསན་མི་དང་གཟིགས་གནང་མི་ག་ར་གིས་ལས་རིམ་འདི་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེམ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_788དེ་ལས་33_787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་4པའི་27ལས་གནམ་གང་སྤྱི་ཟླ་6པའི་སྤྱི་ཚེས་22ལས་25ཚུན་མོང་སྒར་རྫོང་ཁག་འབྲས་སྤུངས་རྒེད་འོག་འོབ་སྒྲོལ་མ་ལྷ་ཁང་ནང་ལུ་སྦེ་རྒྱལ་པོ་ཤིང་དགེ་འདུན་སློབ་གྲྭ་ལྟེ་བའི་དབུ་འཛིན་དང་ཀུན་རིག་སམ་སྔགས་གྲྭ་རྡོ་རྗེ་ཆོས་སྒར་གྱི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་80ལྷག་ཙམ་གྱིས་སྤྱིར་འཛམ་གླིང་ནང་བདེ་སྐྱིད་འབྱུང་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་དེ་ཁར་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་བླམ་བཀྲ་ཤིས་དང་གཅིག་ཁར་17652286དང་ཡང་ཅིན་སྒྲོལ་མ་འབུམ་ཚོགས་པ་དང་གཅིག་ཁར་17645244གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲེ་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་སར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་90%བཏང་ནུག། 100%བཀལ་ད་པ་ཅིན་ཁར་འབུང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་འབྱུང་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ད་རེས་ཀྱི་ཟླཝ་ནང་ལས་རིམ་གསརཔ་ག་ཅི་ཡོད་ག་ངོ་སྤྲོད་འབད་གེ། གྲ་སྒྲིག་འབད་བཞུགས་གནང་། ག་ཅི་སྦེ་ཟེར་བ་ཅིན་ཨིང་སྐད་ཀྱི་ལས་རིམ་སའེནས་ABC འདི་སྤྲོ་བ་དང་འབྲེལ་ཐོགས་ཅན་ཅིག་སྦེ་བཟོ་ཡོདཔ་ལས་དངོས་ཁམས་རིག་པ་གི་སྐོར་ལས་ཧ་གོ་ཚུགས། དེ་བཟུམ་སྦེ་སློབ་ཕྲུག་ཚུ་ལུ་ཁག་ཆེ་བའི་དོན་ཚན་དཔེར་ན་དུས་ཚོད་ཀྱི་རྣམ་འགྱུར་ཊའིམ་ཌའི་ལེ་ཤཱན་དང་རྡུལ་ཕྲན་གྱི་ཁྱད་ཆོས་ཀོན་ཊམ་མེ་ཀ་ནིཀས་དེ་ལས་གནམ་གྲུ་དང་ནམ་མཁའ་ཚུ་གི་སྐོར་ལས་ཨ་རྟག་ར་རེས་གཟའ་ལྷགཔ་དང་པ་སངས་སྤྱི་ཟླ་དྲུག་པའི་སྤྱི་ཚེས་3གྱི་ཕྱི་རུ་ཆུ་ཚོད་5དང་སྐར་མ་30ལས་གཟིགས་ཚུགས། ད་རུང་ཨན་ཨར་ཐི་ཨེམ་གྱིས་བཟོ་སྐྲུན་འབད་བའི་The Milky Way Galaxy ཟེར་བའི་ལས་རིམ་ནང་སྐར་ཚོམ་གྱི་ཚན་རིག་དང་མཛད་འཆར་ཚུ་གི་སྐོར་ལས་སྤྱི་ཟླ་དྲུག་པའི་སྤྱི་ཚེས་13གྱི་ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། དེ་དང་གཅིག་ཁར་འཛམ་གླིང་ཁྲག་ཞལ་འདེབས་ཀྱི་ཉིནམ་དང་འབྲེལ་ང་བཅས་ཀྱི་དམིགས་བསལ་གྱི་ལས་རིམ་ནང་འབྲུག་མི་སྡེ་ཚན་ཚུ་གིས་མེན་མར་ལུ་སྤྱི་ལོ་2025སྤྱི་ཟླ་གསུམ་པའི་སྤྱི་ཚེས་28ལུ་ས་ཡོམ་རྐྱབ་པའི་ཤུལ་གྲོགས་རམ་འབད་བར་འགྱོ་ཡོད་པའི་མཐོང་སྣང་ཚུ་གཟིགས་ཚུགས། མི་དབང་མངའ་བདག་རིན་པོ་ཆེ་མཆོག་གིས་བཀའ་རྒྱ་གནང་མི་དང་འབྲེལ་འབྲུག་གི་སྨན་བཅོས་སྡེ་ཚན་བདེ་སྲུངཔ་རྒྱལ་སྲུངཔ་དེ་ལས་མཁས་རིག་ཅན་ཚུ་གིས་གློ་བུར་སྨན་བཅོས་ཞབས་ཏོག་གཞི་བཙུགས་འབད་བར་འགྱོ་ཡོད་པའི་མཐོང་སྣང་ཚུ་སྤྱི་ཟླ་དྲུག་པའི་སྤྱི་ཚེས་14གྱི་ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་འབྲུག་གི་ནང་པའི་ལྟ་ཚུལ་དང་ཆོས་དང་འབྲེལ་བའི་ལམ་སྲོལ་དེ་ལས་རྒྱལ་རབས་ཚུ་གི་དོན་དག་ཚུ་གཏིང་ཟབ་པ་སྦེ་ག་དེ་སྦེ་གསལ་སྟོན་འབདཝ་ཨིན་ན་ཌོག་ཊར་ཨ་རི་ཡ་ན་མ་ཀི་གིས་བཤད་ཡོད་མི་འདི་སྤྱི་ཟླ་དྲུག་པའི་སྤྱི་ཚེས་30གི་ཕྱི་རུ་ཆུ་ཚོད་7ལུ་གཟིགས་ཚུགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་བཙུན་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་བཙུན་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་20232600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་རྩི་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171136དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧ་ལོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ང་ལུ་པི་ཛ་ཅིག་བསྐྱལ་བཏང་གནང་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། མ་གཞི་ལས་རིམ་གཟིགས་མི་ག་ར་གིས་མཁྱེན་ལགས། ད་རེས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་35པ་འདི་ཨིན་པ་ཅིན་ད་རེས་ཚོགས་བཞིན་པ་སྦེ་ར་ཡོད་ཟེར། ད་འདི་ནང་ལུ་ཁག་ཆེ་བའི་གི་གསུང་གྲོས་ཀྱི་རིམ་པ་ལེ་ཤ་བྱུང་བའི་གི་ནང་ལས་ད་རྒྱལ་ཡོངས་ཚོགས་སྡེ་འདི་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་གིས་སྦེ་བསྐྱར་ཞིབ་ཀྱི་གནད་དོན་ཁག་བཞི་ད་རེས་ཚོགས་བཞུགས་ནང་ལུ་གསུང་གྲོས་བྱུང་། གཉིས་ཨིན་པ་ཅིན་ད་རེས་ཆ་འཇོག་གྲུབ་སྟེ་གིས་སྦེ་ཡོད་ཟེར། ད་གྲོས་གཞི་ཚུ་གི་གྲས་ཁ་ལས་བསྐྱར་ཞིབ་ཀྱི་སྙན་ཞུ་བཞི་ཡོད་པའི་ནང་ལས་གཅིག་འདི་ཨིན་པ་ཅིན་ང་བཅས་ར་ག་ར་ལུ་ཁག་ཆེ་བའི་གི་གནད་དོན་ཁག་ཆེ་ཏོག་ཏོ་ཅིག་གཞུང་སྐྱོང་ལེགས་ལྡན་ཚོགས་ཆུང་གིས་སྦེ་ཏེ་བསྐྱར་ཞིབ་གནང་མི་འདི་ཨིན་ཟེར། གནད་དོན་འདི་ཨིན་པ་ཅིན་གྲོང་གསེབ་ཚེ་སྲོག་ཉེན་བཅོལ་འདི་ཨིན་པས་ཟེར། ད་རེས་ཨིན་པ་ཅིན་འདི་ཆ་འཇོག་གི་རིམ་པ་ཚུ་ཡང་མཇུག་བསྡུ་སྟེ་གིས་སྦེ་ཡོད་ཟེར། དེ་གུ་དྲི་ལན་འབད་ནི་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ཁོ་ར་བཟུམ་ཅིག་འབད་བ་ཅིན་བཀྲ་ཤིས་སྒང་ཆེ་བསྟོད་ཅན་གྱི་འཐུས་མི་ཨིན་ཟེར་རྫོང་ཁག་གི། ད་ད་རེས་འབད་བ་ཅིན་གཞུང་སྐྱོང་ལེགས་ལྡན་ཚོགས་ཆུང་གི་ངོ་ཚབ་རྒྱལ་ཡོངས་ཚོགས་སྡེ་གི་ངོ་ཚབ་སྦེ་བྱོན་གནང་ཡི། བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་སྤྱིར་བཏང་གི་ད་གསུང་གྲོས་གནང་བའི་གི་རིམ་པ་ལས་འབད་རུང་ཏེ་གསུང་གྲོས་ཀྱི་གྲུབ་འབྲས་བཅུད་ར་འབད་རུང་གྲོས་འདེབས་འདི་ཨིན་པས་ཟེར། གྲོས་འདེབས་གུ་མ་འོངས་པའི་ཧེ་མ་དོགས་སེལ་གྱི་རིམ་པ་ཁག་དག་པ་ཅིག་སེལ་དགོཔ་ཡོད་ཟེར། ལགས། ད་མ་གཞི་རྒྱལ་ཡོངས་ཚོགས་སྡེ་གིས་སྤྱི་ལོ་2023ནང་ལུ་ར་སྤ་རོ་ལུ་སྦེ་གྲོས་འཛོམས་ཅིག་ཚོགས། དེ་ནང་ལུ་ལོ་ལྔ་གི་འཆར་གཞི་དང་གཙོ་རིམ་ཚུ་བཟོ་འབདཝ་ད་ལུ་དེ་ནང་ལུ་ཐག་བཅད་ཅི་ཨིན་པས་ཟེར་གནད་དོན་འདི། ཨིན་དེ་གིས་སྦེ་འབད་རུང་ཏེ་དེ་གི་ཤུལ་ད་འདི་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་ཚུ་འགོ་བཙུགས་འབདཝ་ད་སྲིད་ཚོགས་འོད་ཟེར་ཅན་པ་གིས་འདི་ཁས་བླངས་འབད་ཡི་ལགས། གྲོང་གསེབ་ཚེ་སྲོག་ཉེན་བཅོལ་འདི་100000གུ་བཀལ་ནི་སྦེ། ཏེ་ད་རེས་ར་འབད་རུང་གསུང་གྲོས་ཀྱི་རིམ་པ་ཚུ་ཤུགས་ལང་སྟེ་གིས་སྦེ་དཔེ་ད་རེས་བཟུམ་ཅིག་འབད་རུང་ཚོགས་ཁང་ནང་གནམ་མེད་ས་མེད་ཤུགས་སྦེ་ཏེ་གསུང་གྲོས་གནང་ས་མཇལ་ཡི་ཟེར། ཨ་ནི་འབདཝ་ད་ལུ་རོགས་ད་རེས་ཞལ་བཞུགས་པའི་གི་གཞུང་གི་ཁས་བླངས་ལྡོག་ཕྱོགས་ཀྱི་ཁས་བླངས་ཨིན་པ་ལས་བརྟེན་ཏེ་གིས་སྦེ་རོགས་ཡར་སེང་གནང་ནི་ཟེར་མི་དེ་གུ་མཁྱེན་ཆམ་པས་ཟེར། ཨ་ནི་འབདཝ་ད་རྒྱལ་ཡོངས་ཚོགས་སྡེ་གིས་ཏེ་མ་གཞི་མཐའ་དེ་གི་ཁ་ཐུག་ལས་བསྐྱར་ཞིབ་གནང་འབད་མི་དེ་ལེགས་ཤོམ་ཨིན་པས། ཨིན་རུང་ཏེ་རོགས་ཡར་གསུང་གྲོས་ཀྱི་རིམ་པ་ནང་གཙོ་རིམ་བཟུང་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་གནད་དོན་འདི་གུ་བསྐྱར་ཞིབ་འབད་དགོཔ་ཡོད་ཟེར་མི་གི་རྒྱབ་ཁུངས་ཅིག་ག་ཅི་གསལ་ནི་ཡོད་ག་ཟེར་མི་ཅིག། ལགས། དང་པ་ར་ཕུན་ཚོགས་ཁྱོད་ར་ལུ་ཏེ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་གཉིས་པ་འདི་ཏེ་ང་བཅས་ར་གི་འབྲུག་མི་ཡོངས་ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ཅི་ནཱ་གི་སྤྱིར་བཏང་ད་ཅི་གོང་ལུ་མི་མང་ལུ་ངོ་སྤྲོད་ཕུལ་དོ་བཟུམ་སྦེ་ར་ཨིན་ལགས། གནད་དོན་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ཐད་ཀར་མི་སེར་ལུ་ཕན་པའི་གི་གནད་དོན་མ་པ་མི་སེར་ལུ་མ་ཕན་པའི་གི་གནད་དོན་འདི་ག་ནི་ཡང་མེད་ལགས། ཨིན་དེ་གིས་ར་འབད་རུང་ཐད་ཀར་ང་བཅས་ར་གི་ཏེ་མི་སེར་ཏེ་ཉམ་ཆུང་འུ་སྡུག་ཉམ་ཐག་འབད་མི་ཚུ་ལུ་ཏེ་དེ་བཟུམ་མའི་གི་མི་ཤི་རྐྱེན་ཤི་རེ་བྱུང་འབདཝ་ད་ལུ་ཏེ་དེ་གིས་ག་དེམ་ཅིག་ཕན་མི་ན་ཚེ་སྲོག་ཉེན་བཅོལ་ལས་བརྟེན་ཏེ་གིས་སྦེ་ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁག་ཆེ་བའི་གི་ནང་ལས་ཁག་ཆེ་སྦེ་ང་བཅས་ཀྱིས་ངོས་ལེན་དེ་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི། ཅིག་ད་ལྟོ་ནཱ་གིས་ཞུ་དོ་བཟུམ་སྦེ་ར་མི་མང་ལུ་དོགས་སེལ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ང་བཅས་ཡང་དེ་སྦེ་གྲོས་བསྟུན་ཞལ་འཛོམས་ནང་ལས་ཕར་འགྱོ་རྫོང་ཁག་ནང་ལས་རྒེད་འོག་ནང་ལས་ཕར་འགྱོ་འབདཝ་ད་ལུ་མི་མང་ཆེ་བ་ཅིག་གིས་ར་ད་ལྟོ་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་ར་ཨིན་མས་ལགས། ད་རུང་གཞུང་གི་ཁ་ཐུག་ལས་ཁས་བླངས་ཨིན། ཁས་བླངས་པ་མ་ཚད་དམ་བཅའ་ཟེར་ད་ར་ཕུལ་ཏེ་གིས་སྦེ་ཡོད་ཟེར། དེ་ལས་ལྡོག་ཕྱོགས་ཀྱི་ཁ་ཐུག་ལས་ར་འབད་རུང་ཏེ་གཙོ་རིམ་ཅིག་ཏེ་འདི་ར་ཁས་བླངས་འབད་དེ་གིས་སྦེ་ཡོད་ཟེར། ད་ཁྱེད་ཚོགས་སྡེ་གི་ཁ་ཐུག་ལས་ཏེ་འདི་མཛད་རུང་མ་མཛད་རུང་ཏེ་འདི་འོས་འབབ་ཅིག་མིན་འདུག་མེན་ན་ཟེར་མི་གི་ཏེ་དོགས་པ་ཏེ་དྲི་བ་བཀོད་མི་ཡང་ཐོནམ་མས་ཞུ་ནི་ལགས། ཨིནམ་ད་ལུ་ད་ཅི་མ་པ་མདོར་བསྡུས་ཅིག་སྦེ་ནཱ་གིས་མི་མང་ལུ་ཡང་ཞུ་གནང་དེ་ལགས། ང་བཅས་སྲིད་དང་འབྲེལ་བ་ཡང་མེད། ཏེ་གཞུང་སྐྱོང་ད་རེས་ཏེ་དབུ་བཞུགས་ཡོད་མི་གཞུང་གི་ཁ་ཐུག་ལས་མཛད་ན་མ་མཛད་ན་མི་མཛད་པས་ཟེར་ཞུ་ནི་གི་དབང་ཚད་ཡང་མེད། མཛདཔ་མས་ཟེར་བའི་གི་ངོས་ལེན་ཕུལ་ནི་གི་དབང་ཚད་ཡང་ང་བཅས་ལུ་མེད་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་ཀྱི་གཞུང་དང་ལྡོག་ཕྱོགས་གཉིས་ཆ་ར་ནཱ་ཏེ་སྤྱི་ཚོགས་བཞི་པའི་གི་ནང་ལུ་དབུ་མ་བརྙེས་པའི་གི་ཧེ་མ་ལས་ར་ཏེ་ང་བཅས་ཀྱི་ཏེ་རྒྱལ་ཡོངས་ཚོགས་སྡེ་གི་ཧོངས་ལས་ད་ཅི་ཞུ་དོ་བཟུམ་སྦེ་དང་པ་དེ་ཁྲིམས་བཟོ་ཨིན་མས། དེ་བ་ཁག་ཆེ་བ་ཅིག་House of Representatives བསྐྱར་ཞིབ་ཀྱི་ཚོགས་ཁང་ཟེར་ར་ཏེ་མཚན་གཉིས་པ་དེ་དེ་སྦེ་ར་ཞུ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་སྲིད་བྱུས་ལུ་བརྟེན་ཏེ་གིས་སྦེ་ལམ་ལུགས་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཏེ་མི་སེར་ལུ་ཏེ་མཐུན་རྐྱེན་འབད་རུང་ཞབས་ཏོག་འབད་རུང་མ་ཐོབ་པའི་གི་གནད་དོན་འདི་ཚུ་ཏེ་གཙོ་རིམ་བཟུང་སྟེ་གིས་སྦེ་ཏེ་བསྐྱར་ཞིབ་འབད་དེ་གིས་སྦེ་གཞུང་ལུ་གྲོས་འདེབས་ཕུལ་ནི་གི་གལ་འགངས་ཁག་ཆེ་ཅིག་སྦེ་འབདཝ་ད་ལུ་ཏེ་ང་བཅས་དེ་སྒང་ལས་ར་ཏེ་མདུན་ལམ་གྱི་འཆར་གཞི་གཙོ་རིམ་ཅིག་སྦེ་བཟུང་སྟེ་གིས་སྦེ་དེ་སྦེ་ཕུལཝ་ད་ལུ་ཏེ་ད་རེས་ཀྱི་ནང་ལུ་ཏེ་ང་བཅས་ཀྱིས་ལེགས་ཤོམ་སྦེ་ཡོངས་རྫོགས་སྦེ་ཕུལ་ཚུགས་མི་འདི་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ད་ཨིནམ་ད་ལུ་ད་ཅི་ཡང་བསྐྱར་ཞུ་དགོ་པས། ད་གཞུང་གིས་མཛད་འོང་ག་མི་མཛད་ག་ཡང་ཞུ་ནི་མེད་ལགས། ཁས་བླངས་སྦེ་བཞག་ན་དམ་བཅའ་སྦེ་བཞག་ན་ཡང་ང་བཅས་ཀྱིས་ཞུ་ནི་གི་དབང་ཚད་མེད་ལགས། ཨིནམ་ད་ལུ་ང་བཅས་ཚོགས་སྡེ་གི་ཧོངས་ལས་སྦེ་ ཐེལ་ཅན་མི་མང་དང་འབྲེལ་མཐུད་འབད་འབྲེལ་བ་ཡོད་པའི་གི་གཙུག་སྡེ་དང་གཅིག་ཁར་འབད། ཏེ་ཨ་ནི་འབད་ཞིནམ་ལས་ད་གཞུང་ལུ་ཏེ་གྲོས་འདེབས་ཕུལ་ནི་གི་འགན་ཁུར་ཅིག་ཡང་ང་བཅས་ཀྱི་དབང་ཚད་ཡང་ང་བཅས་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ཆ་འཇོག་ག་གནང་ཡི། གནང་མི་གི་མཐའ་མ་ལུ་ང་བཅས་འབྲེལ་བ་ཡོད་པའི་གི་ལྷན་ཁག་དང་གཙུག་སྡེ་ནང་ལུ་བཏང་། ད་འདི་ནངས་པ་གནངས་ཚེ་གནམ་བྱཱར་གྱི་ནང་ལུ་ཏེ་ང་བཅས་ཀྱི་ཏེ་གློག་རྡུལ་གྱི་དང་ལེན་གྱི་ཞིབ་རྟོག་ནང་ལུ་ལྷོད་འོང་ལགས་ལན་འདི། ད་ཨ་ནི་སྒང་ལུ་ག་དེ་སྦེ་མཛད་དོ་ག་ཡང་མཛད་མ་ཚུགས་པ་ཅིན་ག་ཅི་སྦེ་མཛད་མི་ཚུགས་ནི་མས་ག་འདི་ནང་ལུ་ཧ་གོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ཅིག་ནཱ་ལས་མ་བཏུབ་བཏུབ་སྦེ་གསོལཝ་དེ་གསོལ་ཏེ་གསུངས་ཏེ་ང་ར་གིས་ངོ་སྤྲོད་ནང་དེ་སྦེ་ར་ཞུ་ཡི་ལགས། བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ད་ལུ་བསྐྱར་ཞིབ་གནང་ནི་གི་དབང་ཚད་ཁ་པར་ཧྲིལ་བུ་ཡོད་པའི་གི་ཁར་ལུ་གྲོས་ཆོད་བཏོན་ཏེ་གི་སྦེ་གཙུག་སྡེ་གི་གྲོས་ཆོད་སྦེ་འབྲེལ་བ་ཡོད་པའི་གི་གཙུག་སྡེ་ད་རེས་བཟུམ་ཅིག་འབད་བ་ཅིན་ཐད་ཀར་འདི་ནང་ལུ་ཡོད་པའི་གི་གྲོས་འདེབས་ཚུ་གཞུང་ལུ་ཕུལ་ནི་ཨིན་པས་ཟེར། ཏེ་གཞུང་གི་ཁ་ཐུག་ལས་ཧེ་མ་ལས་ཁས་བླངས་ཅིག་འབད་བའི་གི་ཁར་ལུ་འདི་དང་བསྟུན་ཏེ་སྦེ་གི་སྲིད་བྱུས་ལས་རིམ་ཚུ་ཡང་ལོགས་ཅིག་ཁ་ལས་བརྩམས་ཏེ་གི་སྦེ་འགྱོ། ལོགས་ཅིག་ཁ་ལས་རྒྱལ་ཡོངས་ཚོགས་སྡེ་གིས་བསྐྱར་ཞིབ་གནང་མི་གི་གྲོས་འདེབས་ཚུ་ཡང་ཡར་འོང་སྦེ་ཡར་འོང་མི་གི་གྲོས་འདེབས་འདི་དང་གཞུང་ལུ་ཕུལ་མི་གི་གྲོས་འདེབས་འདི་དང་ཁོང་ར་གི་ལས་རིམ་དང་སྲིད་བྱུས་གསུམ་རྟགས་མ་མཐུན་སྦེ་ཡར་སོང་པ་ཅིན་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཅིག་བསྐྱར་ཞིབ་ཀྱི་གྲུབ་འབྲས་ཅིག་ཐོན་འོང་ག་ཟེར་གྱི་དོགས་པ་རེ་མི་བཞེས་པས་ག་ཟེར། ལགས། ད་ཚོགས་ཁང་ནང་ལུ་ཡང་ད་མ་པ་གསུང་གྲོས་ཁག་ཆེ་ཤོས་ཅིག་འདི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་གྲོས་འདེབས་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཁག་ལྔ་ཕུལ། ད་ལས་ཚོགས་མང་གི་ཁ་ཐུག་ལས་ཏེ་འདི་ནང་ལུ་ཁ་སྐོང་གྲོས་འདེབས་གནང་དགོ་པའི་གི་ནང་ལས་འབདཝ་ད་ལུ་ད་གཞན་མི་མང་ཆེ་བ་ཅིག་ཏེ་ང་བཅས་གསུང་གྲོས་ནང་འཁོད་ནང་ལུ་གནང་སྦེ་མང་ཆེ་བ་ཅིག་ཕྱི་རུ་ཡར་སོ་ཡི། ད་ལྟོ་ཅིག་ཐེབས་བཀལ་ཏེ་འབདཝ་ད་ལུ་གྲོས་འདེབས་དྲུག་ཡར་སོ་ཡི་ཟེར་ཞུ་ནི་ལགས། ཨིནམ་ད་ལུ་གྲོས་འདེབས་དང་པ་དེ་ར་འདི་ཨིན་ལགས། དེ་ནང་ལུ་ད་འཐུས་མི་ལ་ལུ་ཅིག་གིས་ང་བཅས་ཀྱི་མར་ཚོགས་སྡེ་ནང་ལུ་ཡང་ག་ཅི་ཏེ་ཞུ་གནང་སྨོ་ཟེར་བ་ཅིན་ང་བཅས་ཀྱི་ནང་ལས་ད་མཐོ་ཚད་ཨ་ནེམ་ཅིག་ཨིན་ཟེར་དམའ་ཚད་ཡང་དམའ་ཤོས་ཨ་ནེམ་ཅིག་ཨིན་ཟེར་མི་འདི་ག་ནི་ཡང་ཁྱད་དེ་ཡང་མིན་འདུག་ཟེར། གཞུང་གི་ཁ་ཐུག་ལས་ནི་100000་50་འདི་ར་ཨིན་ཟེར། ལྟ་མ་ང་བཅས་ཀྱི་ནང་གྲོས་འདེབས་འདི་ལུགས་ཡངས་ཀྱི་ཐོག་ལས་ཕུལཝ་ད་ལུ་ལྟ་མ་གཞུང་གིས་རོགས་100000་50་གནང་ནི་འདི་ཡང་ཏེ་ལྟ་མ་རོགས་ཏེ་སེམས་འགྱུར་ཏེ་གི་སྦེ་ཏེ་ལྟ་མ་ད་ཁོ་ར་དགའ་དགའཝ་ཏེ་མནོ་བསམ་བཏང་མི་འདི་ཐག་བཅད་ཡར་སོངམ་འབད་བ་ཅིན་མི་སེར་ལུ་བརྡབ་གསིག་འགྱོ་ནི་མས། ད་དེ་འབདཝ་ད་ང་བཅས་མ་གི་ཧོངས་ལས་ར་ད་100000་50་བཙུགས་དགོ་པའི་གི་ལེ་ཤ་ཅིག་གིས་ཞུ་དེས་ལགས། ཨིན་དེ་ག་ར་འབད་རུང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་གཞུང་གི་ཁ་ཐུག་ལས་ཁས་བླངས་ཀྱི་ལོ་རྒྱུས་ཞུ་དགོཔ་ར་མེད་ཟེར་ཞུ་ནི་ལགས། ང་བཅས་ཀྱིས་བསྐྱར་ཞིབ་ཨིན། བསྐྱར་ཞིབ་འབད་བའི་གི་ནམ་དེ་ལུ་དེ་སྦེ་ལུགས་ཡངས་ཀྱི་ཐོག་ལས་བཙུགས་དགོ་པའི་གི་ཡང་རྒྱབ་ཁུངས་དང་བདེན་ཁུངས་ལེ་ཤ་ར་ཡོད་ཟེར་ཞུ་ཡི་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ར་ང་བཅས་ཀྱིས་པག་པ་སི་སི་མེད་པར་ཡ་གཞུང་གིས་ད་ནངས་པ་ར་དེ་སྦེ་གནང་དགོ་ཟེར་ར་འགྱོ་མི་བཏུབ་ལགས། བང་འཛིན་ནང་བལྟ་དགོ་པས་ལགས། གནས་སྟངས་འདི་ཡང་བལྟ་དགོ་པས་ལགས། ད་ལན་100000་50་འདི་ཨིན་ཟེརཝ་ད་ལུ་དེ་ཡང་ཐད་ཀར་འདི་གིས་སྦེ་100000་50་གནངམ་ད་ལུ་མི་སེར་དང་གྲོས་བསྟུན་མཛད་གནང་དགོ་པས། གྲོས་བསྟུན་གནངམ་ད་ལུ་གཞུང་གིས་ཕབ་ཆ་ག་དེམ་ཅིག་གནང་ཚུགས་ག་མི་སེར་གྱིས་ག་དེམ་གནང་ཚུགས་ག་ད་ལྟོ་ག་གིས་ཡང་མི་ཤེས་ལགས། གཞུང་གི་ཁ་ཐུག་ལས་ར་འབད་རུང་འདི་རྩིས་མ་རྐྱབ་པ་ལུ་ད་ང་བཅས་སླབ་མི་ཚོང་མ་རྐྱབ་རྩིས་མ་རྐྱབ་པ་ལུ་འདི་དེ་མེན་ཉིནམ་ལུ་སྣང་བ་གང་ཤར་ཁ་ཐུག་ལས་འདི་མི་གནང་འོང་ཟེར་མནོཝ་མས་ལགས། མི་སེར་ལུ་ཕན་ཐབས་སྦེ་གནང་དགོ། དེ་འབདཝ་ད་ལུ་ཞིབ་ཞིབ་སྦེ་གནང་དགོ་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་བསྐྱར་ཞིབ་དང་གྲོས་བསྟུན་ཚུ་གནང་མ་ཚུགས་པའི་གི་ལྷན་ཐབས་བཟུམ་ཅིག་སྦེ་ང་བཅས་ཚོགས་སྡེ་གི་ཁ་ཐུག་ལས་ཏེ་དམིགས་བསལ་གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་སྦེ་ལེགས་ཤོམ་སྦེ་རྫོང་ཁག་ནང་ལས་ཕར་རྒེད་འོག་ནང་ལས་ཕར་དྲུང་ཁག་ནང་ལས་ཕར་ཁྲོམ་སྡེ་ནང་ལས་ཕར་འགྱོ་སྟེ་གིས་སྦེ་ད་ང་བཅས་ཀྱིས་ཡོངས་རྫོགས་སྦེ་བསྐྱར་ཞིབ་འབད་དེ་ཕུལ་མི་འདི་གཞུང་ག་ནི་ཡང་མཛད་མ་དགོ་པས་ལགས། ད་ལས་ཕར་ཨ་ནི་སྦེ་ཕུལ་བ་ཅིན་སྟབས་བདེ་ནི་མས། མི་སེར་གྱི་རེ་བ་ཨ་ནི་སྦེ་འདུག། མི་སེར་གྱི་ཁོངས་ལས་རྒྱབ་སྐྱོར་ཨ་ནི་སྦེ་འདུག་ཟེར་མི་འདི་ད་ཁོང་ར་ལོགས་སུ་སྦེ་མཛད་མ་དགོ་པས་ལགས། གཞི་འདི་ལུ་བཞག་སྟེ་གིས་སྦེ་ཐུགས་ཐག་བཅད་ནི་ནང་ལུ་འཇམ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། དེ་གུ་ར་འཕྲོ་ནེམ་འདི་མ་གྲོས་འདེབས་གུ་མ་འཛུལ་བའི་ཧེ་མ་དོགས་པ་སེལ་མི་ཚུ་ག་ར་ཧེ་མ་སེལ་དགོ་ནི་མས་ཟེར། ད་ཅི་འདི་བསྐྱར་ཞིབ་འདི་ཡོངས་སུ་རྫོགས་སྦེ་ཕུལ་ཚུགས་ཅི་ཟེར་ནཱ་ཁྲི་འཛིན་གྱིས་ད་ཅི་དེ་སྦེ་བཀའ་གནང་མི་ཨིན་པས་ལགས། ད་བསྐྱར་ཞིབ་ཡོངས་སུ་རྫོགས་ཟེརཝ་ད་ལུ་དཔེ་ཚད་སེམ་པཱལ་སའིཛ་འདི་ཏེ་ལོ་རྒྱུས་འདི་ཚོགས་ཁང་ནང་བྱུང་སྟེ་ལགས། ཏེ་རྒེད་འོག་འབད་བ་ཅིན་11་བ་བརྒལ་མ་དགོ་པས། རྫོང་ཁག་འབད་བ་ཅིན་དྲུག་དེ་ཅིག་ནང་བ་བརྒལ་མ་དགོ་པས། དྲུང་ཁག་འབད་བ་ཅིན་གཅིག་ཨིན་པས་ཟེར་འབྲེལ་བ་ཡོད་པའི་གི་ཡིག་ཚང་གཉིས་དང་གཅིག་ཁར་འདི་ཚར་ལེ་ཤ་ཅིག་ར་གསུང་གྲོས་ནང་གྲོས་བསྟུན་འབད་ནུག་ཟེར། ཨ་ནི་འབདཝ་ད་བསྐྱར་ཞིབ་ཅིག་འབད་དེ་གིས་སྦེ་འདི་གི་གྲོས་འདེབས་ཚུ་ལག་ལེན་འཐབ་དགོ། བསྐྱར་ཞིབ་འདི་ཡོངས་སུ་རྫོགསཔ་ཅིག་འོང་དགོ་པས་ཟེར། ཏེ་དཔེ་ཚད་ཀྱི་གནས་ཚད་ཅིག་གནས་སྟངས་ཅིག་བལྟཝ་ད་ལུ་བསྐྱར་ཞིབ་འདི་ཡོངས་སུ་རྫོགས་སྦེ་ར་འགྱོ་ཡི་ག་མས་ཟེར་གྱི་ཐེ་ཚོམ་འདི་ང་ར་ལུ་ཆགས་ཅི་ཟེར། འདི་ཅིག་ག་ཅི་ཟེར་ནི་ཡོད་ག་ཟེར། ལགས་སོ། ཕུན་ཚོགས་བཀའ་དྲིན་ཆེ་ལགས། འདི་ད་དཔེ་སྦེ་ཁག་ཆེ་ལགས། དེ་འབདཝ་ད་ལུ་དང་པ་ཕྲང་སྟེ་ར་ཞུ་བཞག་དགོ་པས། འབྲུག་རྒྱང་བསྒྲགས་ལས་འཛིན་འབད་རུང་ང་ར་ཧེ་མ་ནཱ་ཕྱག་ཞུ་མི་ཅིག་འབདཝ་ད་ལུ་ལོ་རྒྱུས་ག་ཅི་ར་སླབ་འདུག། དང་པ་ག་ཅི་ཞུ་སྨོ་ལགས། ང་བཅས་ཀྱིས་མ་དངུལ་འདི་མིན་འདུག་ཟེར་ཏེ་ཞལ་ལས་འདི་དེ་ར་ཨིན་སྨོ་ལགས། རང་ག་ཏེ་འགྱོ་དགོ་མནོ་ས་འགྱོ་སྟེ་གིས་སྦེ་ཐད་ཀར་ཞུ་བ་ཅིན་རྒྱང་བསྒྲགས་ཀྱི་ཁ་ཐུག་ལས་དཀའ་ངལ་འདི་ཚུ་འདི་ད་བཟུམ་ད་གྲོང་གསེབ་ཚུ་ནང་ལས་སྦེ་ལེན་པར་འོང་དགོ་ནི་མས་པ་ལགས། ནཱ་བུ་གིས་ལྷན་ཐབས་བཟུམ་ཅིག་སྦེ་གཞུང་ལུ་ཕུལ་ནི་གི་ལགས། ད་ལྟོ་མང་ཆེ་བ་ཅིག་ཉེ་འདབས་ཁྲོམ་ཚུ་ནང་ཕུལ་མི་འདི་ག་ཅི་སྦེ་ཟེར་བ་ཅིན་འགྱོ་ནི་ནང་ལུ་འཇམ། འགྲོ་འགྲུལ་ནང་ལུ་ཡང་ཏེ་ཟད་འགྲོ་དང་ཟེར་མ་འགྱོ་འབད་ནི་འདི་གིས་ཨིན་མས་པ་ལགས། ཨ་ནི་བཟུམ་སྦེ་ར་ང་བཅས་ཚོགས་སྡེ་ལུ་ཡང་ད་བསྐྱར་ཞིབ་ཀྱི་ཕྱག་ལཱ་ཟེར་མི་འདི་དུམ་གྲ་མེན་པས། ག་དེ་འབདཝ་ད་དང་པ་འདི་མ་དངུལ་གྱི་དཀའ་ངལ་འདི་ར་ཨིན་ཟེར་ཞུ་ནི་ལགས། ད་ཨིན་ཏེ་ག་ར་འབད་རུང་མང་མང་ཉུང་ཉུང་ཅིག་གནང་མི་འདི་གིས་ང་བཅས་ཀྱིས་ག་དེམ་ཅིག་ལེགས་ཤོམ་སྦེ་མཐིལ་ཕྱིན་སྦེ་ཏེ་ལག་ལེན་འཐབ་ཚུགསཔ་ཅིག་འཐབ་སྟེ་གི་སྦེ་ད་རེས་ཕུལ་མི་འདི་འདི་ཨིན་ཟེར་ཞུ་ནི། ཨིནམ་ད་ལུ་ཅིག་ང་གིས་ཚོགས་ཁང་ནང་ལུ་དེ་སྦེ་འཐུས་མི་ཚུ་གིས་ཞུཝ་ད་ལུ་ཅིག་ལན་ག་དེ་སྦེ་ཞུ་ཡི་ཟེར་བ་ཅིན། ད་རེས་གཞུང་སྐྱོང་ལེགས་ལྡན་ཚོགས་ཆུང་གིས་གནས་བརྟན་གྲོང་གསེབ་ཚེ་སྲོག་ངན་ཅིག་ཕུལ་མི་འདི་གཞན་མི་གི་གནས་བརྟན་དང་གནམ་མེད་ས་མེད་ད་ང་བཅས་ར་གི་ད་རྩོད་བསྡུར་འབད་དེ་གི་སྦེ་ཏེ་ཡང་ལྗིད་ཆེ་སྟེ་གི་སྦེ་མཛད་དགོ་པའི་གི་ཏེ་གནས་བརྟན་གནམ་མེད་ཨ་ནི་ཀོམ་པི་ལི་ཀེ་ཊེཌ་གནས་བརྟན་ཅིག་མེན་ཟེར་ཞུ་ཡི་ཟེར་ཞུ་ནི། ད་རེས་ཀྱི་གནས་བརྟན་འདི་ཐད་ཀར་གྱི་གནས་བརྟན་ལགས། ཌའི་རེཀཊ་ཨི་ཤུ་ཨིན། གྲོང་གསེབ་ཚེ་སྲོག་ངན་ཅན་ལགས། ཨ་ནི་འབདཝ་ད་ལུ་རྒེད་འོག་ཅིག་ནང་འགྱོ་སྟེ་འབད་རུང་དེ་ར་ཨིན་མས་ལགས། མི་སེར་གྱི་རེ་བ་འདི་ལགས། རྫོང་ཁག་ཅིག་ནང་འགྱོ་སྟེ་འབད་རུང་ཨ་ནི་ར་ཨིན་མས་ལགས། ད་ང་བཅས་ཀྱི་རྫོང་ཁག་20་རྒེད་འོག་25་ནང་འགྱོ་སྟེ་འབད་རུང་མི་སེར་གྱི་རེ་བ་འདི་ཡར་སེང་དགོཔ་སྦེ་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་དཔེ་མཚོན་གྱི་གནས་སྟངས་ལུ་ཕྲད་དེ་ར་འབད་རུང་ཏེ་རྒྱབ་སྐྱོར་ག་ནི་ཡང་མེད། དེ་གི་ནང་ལས་དམིགས་བསལ་དུ་ང་བཅས་ཀྱིས་ཏེ་གཞན་མི་གི་ཐུགས་འཆར་བསམ་འཆར་དེ་ཚུ་རྫོང་ཁག་ཚོགས་འདུ་རྒེད་འོག་ཚོགས་སྡེ་བརྒྱུད་དེ་གི་སྦེ་དེ་ཚུ་ཡང་ང་བཅས་ཀྱིས་ད་འདི་ནང་ལུ་ད་རང་གི་མ་ལྷོད་ས་གི་ས་གོ་ཚུ་ནང་ལས་ཕར་གནས་སྡུད་དེ་ཚུ་དེ་སྦེ་ལེན་འབད་དེ་ར་འབད་རུང་ཏེ་ཞུ་བ་འདི་དེ་སྦེ་ར་ཨིན་མས་ཟེར་ཞུ་ནི་ལགས། དང་པ་འདི་ཨིན་ཅི་མིན་ཅི་གསན་དགོ་ཟེར། གསན་པའི་གི་ཁར་ལུ་དང་པ་འདི་གཞུང་གི་ཁས་བླངས་མེན་དམ་བཅའ་ཨིན་ཟེར། གསུམ་པ་འབདཝ་ད་ལུ་ད་ཧེ་མ་དང་མི་འདྲ་ཟེར། ཚེ་སྲོག་ངན་ཅིག་འདི་གིས་ཕན་པས་ཟེར། ད་ག་ར་ཏེ་ཏི་རུ་བསག་བསགཔ་འོང་ག་ཟེར་བ་ཅིན་མི་བདེན་པས་ཟེར། ཨ་ནི་འབདཝ་ད་ལུ་ད་འབུམ་གཅིག་དང་འབུམ་གཅིག་འབད་རུང་འབུམ་གཅིག་དང་50་ནང་གསན་ཏེ་ར་ད་མི་སེར་གྱི་ཧོངས་ལས་ཡང་ད་དུམ་གྲ་རེ་ཡར་སེང་ཕུལ་ནི་ནང་གྲ་སྒྲིག་ཡོད་ཟེར། གནད་དོན་གསུམ་འདི་དེ་སྦེ་ར་ཨིན་པས་ཞུ་ནི་ལགས། ཨ་ནི་འབད་ནི་འདི་གིས་ག་ར་ཁྱབ་སྟེ་གི་སྦེ་འགྱོ་དགོཔ་ཡང་མ་མཇལ། ཏེ་ང་བཅས་ཚུགས་པ་ཅིག་མ་པ་རབ་ཨིན་མས་ལགས། ཨིན་ཏེ་གི་ར་འབད་ཐད་ཀར་གནད་དོན་ཌའི་རེཀཊ་ཨི་ཤུ་འབདཝ་ལས་བརྟེན་ཏེ་གི་སྦེ་དེ་ཨིན་ཟེར་ཞུ་ནི། གནམ་མེད་ས་མེད་ཡོད་ཟེར་མེད་ཟེར་ཅིག་སློང་སྟེ་གི་སྦེ་འབད་དགོ་པའི་གི་གནད་དོན་ཅིག་མེན་ཟེར་བཀའ་གནངམ་ཨིན་པས་ཟེར། མ་དངུལ་ལས་ཐད་ཁར་ལས་འབད་རུང་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། དཀའ་ངལ་ཐོནམ་ཐད་ཁར་ལས་ཕར་འདུག་ཟེར། ཏི་རུ་འབད་བ་ཅིན་འབུམ་གསུམ་ཡང་མ་འགྱོ་བའི་གི་བསྐྱར་ཞིབ་སྙན་ཞུ་ཅིག་ཨིན་པས་ཟེར། སྙན་ཞུ་བལྟ་བ་ཅིན་འདི་མ་བཏུབ་བཏུབ་སྦེ་ར་མཛད་གནང་ནུག། འདི་གྲུབ་འབྲས་སྦོམ་ཅིག་ཨིན་པས་ཟེར། དེ་འབདཝ་ད་ལུ་ཚོགས་ཁང་ནང་ལུ་ས་ཆ་ཅིག་ག་ཅི་བཤད་དེ་ཟེར་བ་ཅིན་ཏེ་ཚོགས་ཁང་གི་ས་ཆ་ལུ་ང་བཅས་ཡིད་ཆེས་དང་ངོས་ལེན་ཕུལ་དགོ་པས་ལགས། མི་སེར་གྱི་སྐུ་ཚབ་བཙག་འཐུ་ལས་གྲུབ་པའི་གི་འཐུས་མི་ཅིག་འབདཝ་ད་འཐུས་མི་ཚུ་གིས་བཤད་མི་ལུ་ང་བཅས་ར་གིས་ཉན་དབྱེ་བ་ཅིག་དཔྱད་འབདཝ་ད་ལུ་ད་ས་གོ་གང་མིན་འདུག་ས་གི་ཨིན་རྒྱུ་གི་ནཱ་ལས་གསུང་དོ་བཟུམ་སྦེ་ར་ཨིན་པས་ལགས། གནད་དོན་འདི་གནམ་མེད་ས་མེད་ར་བཟི་ཁུངས་བཟི་རྐྱབ་སློང་དགོ་པའི་གི་གནད་དོན་ཅིག་མེན། དེ་གིས་སྦེ་འབད་རུང་ལུང་ཕྱོགས་འདྲ་མཉམ་སྦེ་གདམ་ཁ་རྐྱབ་དགོཔ་འདི་ཁག་ཆེ་ཟེར། ས་གི་བཤད་མི་འདི་ཅིག་ཐོན་ཡི་ཟེར། ཨ་ནི་འབདཝ་ད་ལུ་ལུང་ཕྱོགས་འབད་བ་ཅིན་ས་གོ་ལ་ལུ་ཅིག་ནང་འདི་མ་པ་ལས་མིག་ཏོ་ར་མ་བལྟཝ་བཟུམ་སྦེ། ལ་ལུ་ཅིག་ནང་རྫོང་ཁག་ནང་མ་ལྷོད་རུང་ཡང་རྒེད་འོག་ནང་ལུ་བྱོན་ཏེ་གི་སྦེ་འདུག་ཟེར། ཨ་ནི་འབདཝ་ད་ལུ་ང་བཅས་ཀྱིས་ལུང་ཕྱོགས་འདྲ་མཉམ་སྦེ་གནས་ཚུལ་ལེན་མི་གནས་སྡུད་ལེན་མི་ཚུ་འདྲ་མཉམ་སྦེ་འགྱོ་ཚུགས་ཅི་ཟེར་བའི་གི་འགྱོ་མ་ཚུགས་ཟེར་བའི་གི་དོགས་པ་རེ་ཆགས་སྦེ་བསམ་པ་མ་རྫོགས་པའི་གི་གནས་སྟངས་རེ་ཡང་མ་ཤར་ག་ཟེར། ལགས། ད་དེ་ཡང་གནམ་མེད་ས་མེད་ཚ་གྱང་ལང་བའི་གི་ལང་དགོ་པའི་གི་གནད་དོན་ཅིག་འདི་མ་མཇལ་ལགས། དེ་སྦེ་ཞུ་དོ་འབདཝ་ད་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་འགྱོ་ཚུགས་པ་ཅིན་ཁྱབ་ཚུགས་པ་ཅིན་ང་བཅས་ཡང་དགའ་ཡི་ལགས། མི་སེར་བསམ་རྫོགས་སྦེ་ཕྲང་སྟེ་ར་ཞུ་དགོ་ལགས། ཞུ་ནི་ཅ་ནི་ག་ནི་ཡང་མེད་དེ་ར་འབད་རུང་ང་བཅས་གདོང་བཟང་སྟེ་གདོང་ཁར་འཐོན་རོགས་མི་སེར་ཚུ་འཛོམས་སྦེ་འབདཝ་ད་ལུ་སེམས་དགའ་ཡི་ལགས། འོང་ཡི་མས་ཁོང་གི་ཁ་ཐུག་ལས་ཟེར་ལགས། ཨིནམ་ད་ལུ་ང་བཅས་ཀྱིས་དེ་བཟུམ་སྦེ་གི་བསྐྱར་ཞིབ་ཀྱི་ད་ཕྱག་ལཱ་ཚུ་ད་ཚོགས་སྡེ་གི་ཧོངས་ལས་གནང་སྦེ་འབདཝ་ད་ལུ་ཅིག་མི་སེར་ཡོངས་ཀྱིས་མཁྱེན་དགོཔ་འདི་ལུང་ཕྱོགས་འདྲ་མཉམ་ཟེར་རུང་འདྲ། ད་རྫོང་ཁག་ག་ར་ནང་ཟེར་རུང་རྒེད་འོག་ག་ར་ནང་ཟེར་རུང་འདྲ། དང་པ་འདི་ང་བཅས་ཀྱིས་ག་ཅི་གི་གཞི་བཞག་སྟེ་འགྱོ་དོ་ག་འདི་ཡང་མཁྱེན་དགོ་ཟེར་ཞུ་ནི་ལགས། དང་པ་འདི་ང་བཅས་ཀྱིས་དབུལ་ཕོངས་འདི་གནས་ཚད་འདི་བལྟ་དོ་ཟེར་ཞུ་ནི་ལགས། འདི་གནམ་མེད་ས་མེད་ཁག་ཆེ་ལགས། དབུལ་ཕོངས་ཀྱི་གནས་ཚད་བལྟ་སྟེ་གི་འབདཝ་ད་ར་མི་སེར་གྱི་འཚོ་བའི་གི་གནས་སྟངས་འདི་ཧ་གོ་ཚུགས་པས་ལགས། འཚོ་བའི་གནས་སྟངས་ལས་བརྟེན་ཏེ་གི་སྦེ་ར་དཀའ་ངལ་ངོ་མ་འདི་ག་ལས་ཕོགཔ་ཨིན་ན་ད་ཨ་ནི་གིས་ཤེས་པས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་མང་ཆེ་བ་ཅིག་གིས་ར་ལུང་ཕྱོགས་འདྲ་མཉམ་གྱི་ལོ་རྒྱུས་གསུང་གནང་མས། ལོགས་ཅིག་ཧོངས་ལས་འདི་བདེན་ཟེར་ཞུ་ནི། ལོགས་ཅིག་ཁ་ལས་འབདཝ་ད་ལུ་དེའི་དབུལ་ཕོངས་ཀྱི་གནས་ཚད་དང་འདི་ཚུ་ཏེ་ད་བལྟ་དོ་ཟེར་ཞུ་ནི་ལགས། དེ་ལས་འདི་གི་གཉིས་པ་གི་ཐད་ཁར་འབདཝ་ད་ལུ་ད་མཐུན་རྐྱེན་དང་འབྲེལ་བའི་གི་ད་གོང་འཕེལ་གྱི་ལས་སྣ་འདི་ཚུ་ག་དེ་སྦེ་འགྱོ་དོ་ག། གཞི་རྟེན་མཐུན་རྐྱེན་ཡོད་མི་འདི་ཚུ་སྤུས་ཚད་དང་ལྡནམ་ཡོད་ག་མེད་ག། དེ་ཚུ་ལས་གཞི་བཞག་སྟེ་གི་སྦེ་ད་ང་བཅས་ཀྱིས་དེ་སྦེ་གདམ་ཁ་རྐྱབ་སྟེ་གི་སྦེ་དེ་སྦེ་ཕུལ་དོ་ཞུ་ནི་ལགས། ཨ་ནི་སྦེ་ཕུལ་བའི་སྒང་ལས་ད་ད་རེས་ཀྱི་འདི་སྤྱིར་བཏང་མི་སེར་ལུ་ཕན་མས། མི་སེར་ལུ་ཕན་མས། ད་རེས་ང་བཅས་ཐིམ་ཕུག་སྤུ་ན་ཁ་སྤ་རོ་ཅིག་བཟུམ་ཅིག་འབད་བ་ཅིན་སྟོབས་ལགས་ང་བཅས་ཀྱིས་འདི་བརྒྱ་ཆ་100་སྦེ་ཕབ་ཆ་མེད་རུང་ཕུལ་གེ་ཟེར་ཐོན་འོང་ལགས། དྲང་སྟེ་ར་ཞུ་དགོ་ལགས། འདི་ང་བཅས་ཀྱིས་ནཱ་ལུ་ཕུལ་ཏེ་གི་སྦེ་གཞུང་ལུ་ནཱ་ལུ་ད་གྲོས་ཐག་བཅད་དེ་གི་གཞུང་ལུ་ཕུལ་ན་ལགས། འདི་མི་སེར་སྐྱིད་སྡུག་མི་མཉམ་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རུང་དབུལ་ཕོངས་ཡོད་མི་གོང་འཕེལ་མ་འགྱོ་ཡོད་མི་ཚུ་ཏེ་ཐད་ཀར་དཀའ་ངལ་ཡོད་མི་གི་ཏེ་དཀའ་སྡུག་ཡོད་མི་ཚུ་གི་ནང་ལས་བརྒྱུད་དེ་གི་སྦེ་ང་བཅས་ཀྱིས་གནས་སྡུད་དང་བརྡ་དོན་འདི་ཚུ་བསྡུ་ལེན་འབད་བའི་སྒང་ལས་ང་བཅས་ཀྱི་སྤྱིར་བཏང་གི་སྙན་ཞུ་ཡོངས་རྫོགས་འདི་ ལེགས་ཤོམ་སྦེ་སྒྲུབ་ནི་ནང་ལུ་ཕན་ཐོགས་འབྱུངམ་མས། དེ་ལས་གཞུང་གི་ཁ་ཐུག་ལས་ར་འབད་རུང་ངོས་ལེན་གནང་ནི་དང་རྒྱབ་སྐྱོར་གནང་ནི་ནང་ལུ་ཡང་ཏེ་གཞི་སྒྲིང་སྒྲིང་ཅིག་ཏེ་དེ་ནང་ལས་ཚུད་ཚུགས་པས་ཞུ་ནི། ལགས་སོ། ད་གྲོས་འདེབས་གུ་མ་འགྱོ་བའི་ཧེ་མ་གྲོས་འདེབས་ཕུལ་མི་ལས་བརྟེན་ཏེ་གིས་སྦེ་རེ་བ་རེ་ཆེ་ཅིག་ཚོགས་སྡེ་གིས་བསྐྱེད་དགོ་པས། གཞུང་སྐྱོང་ལེགས་ལྡན་ཚོགས་ཆུང་དེ་གི་ནང་དོན་ནི་ལས་ང་བཅས་ཀྱི་གསུང་གྲོས་ཀྱི་རིམ་པ་ཚུ་མཇལཝ་ད་ཁྲི་འཛིན་འདི་གནམ་མེད་ས་མེད་འགན་ཁུར་འབག་སྟེ་གིས་སྦེ་རྩ་འགེངས་ས་མཇལཝ་ད་ལུ་རེ་བ་རེ་ཆེ་ཅིག་དང་མ་འདྲཝ་ཅིག་ར་འདུག་ཟེར་མི་སེར་གྱི་དཀའ་ངལ་མཁྱེནམ་འདི་ངེས་བདེན་ཨིན་ལགས། ཨ་ནི་འབདཝ་ད་ལུ་གྲོས་འདེབས་ཚུ་མ་ཕུལ་བའི་གི་ཧེ་མ་གྲོས་འདེབས་ཨ་ནི་ཚུ་བཀོད་པ་ཅིན་གཞུང་གི་གྲུབ་འབྲས་ཨ་ནི་སྟོན་ཚུགས། ང་བཅས་མི་སེར་གྱི་དཀའ་ངལ་ཨ་ནི་སེལ་ཚུགས་ཟེར་མི་གི་ཕོ་ཚོད་ཅིག་ཡོད་དགོ་པས་ཟེར། ཨ་ནི་འབདཝ་ད་ད་རེས་གྲོས་འདེབས་ཁག་ལྔ་དེ་གུ་སྤྱིར་བཏང་གི་གྲོས་འདེབས་ཅིག་ཐེབས་ཀྱིས་བཀོདཔ་ད་གྲོས་འདེབས་ཁག་དྲུག་ལས་བརྟེན་ཏེ་གིས་སྦེ་ད་མི་སེར་གྱི་དཀའ་ངལ་ཨ་ནི་འདི་ང་བཅས་ཀྱིས་སེལ་ཚུགསཔ་སྦེ་འབད་ཚུགས་ཅི་ཟེར། ད་ལྟོ་འདི་འབད་ཚུགས་ཅི་ཟེར་བའི་གི་ཕོ་ཚོད་འདི་རང་གི་སེམས་ཁར་ཤར་དགོ་ནི་མས་པ་ལགས། ད་ཨ་ནི་གྲོས་འདེབས་ཕུལ་མི་ལས་བརྟེན་གྲུབ་འབྲས་ཨ་ནི་བཟུམ་ཅིག་ཤར་འོང་ཟེར་མི་ཅིག་ག་ཅི་ཡོད་ག་ཟེར། ལགས། ཕུན་ཚོགས་བཀའ་དྲིན་ཆེ་ལགས། ད་དེ་བཟུམ་སྦེ་གི་ད་ཕྱག་ལཱ་འདི་གནང་འབདཝ་ད་ལུ་རེ་བ་འདི་སྦོམ་སྦེ་ར་བསྐྱེད་འོང་པས་ལགས། ད་དོན་དག་ཡང་མི་འགྲུབ་ཟེར་བའི་གི་དཔེ་འདི་མི་སྲིད་ཟེར་ར་མནོཝ་མས་ཟེར་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ག་ར་ང་བཅས་ཀྱིས་ཏེ་ཨིན་པ་མེནམ་དང་མེན་པ་ཨིནམ་བཟོ་སྟེ་པུས་མོ་ག་ལས་བཙུགས་ཏེ་གིས་ཕུལཝ་ཡང་མེན། ཏེ་རྒྱབ་ཁུངས་དང་བཅས་ཏེ་གིས་སྦེ་གནས་སྟངས་དང་འཁྲིལ་ཏེ་གིས་སྦེ་གནས་དུས་དང་འཁྲིལ་ཏེ་གིས་སྦེ་ད་ག་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་གཞུང་ག་ཅི་མཛད་མ་དགོ་པས། གཞན་ཁར་ལུ་འབྲེལ་མཐུད་ནི་གནང་མ་དགོ་པས། དེ་སྦེ་ཕུལཝ་ད་ལུ་ད་གྲུབ་འབྲས་དེ་ལེགས་ཤོམ་སྦེ་ར་ཐོན་འོང་ཟེར་མནོཝ་མས། ཨིནམ་ད་ལུ་ཅིག་ད་ཅི་རྒྱབ་ཁུངས་ནང་ལུ་ཞུ་ནི་བརྗེད་སོ་ནུག་ལགས། ང་བཅས་འབྲུག་མི་ཡོངས་ཀྱིས་ལེགས་ཤོམ་སྦེ་ར་མཁྱེན་དགོཔ་འདི་ལགས། ད་གྲོང་གསེབ་ཚེ་སྲོག་ཉེན་སྐྱོབ་ཟེར་མི་འགོ་དང་པ་ལགས། ག་གིས་ད་གཞུང་ག་ཨིན་ཏེ་གིས་ར་འབད་རུང་ད་གཞུང་ཟེར་རུང་འདྲ་ད་འགོ་དཔོན་ཟེར་རུང་དབུ་ཁྲིདཔ་ཟེར་རུང་ག་གིས་ཐུགས་བཞེད་མ་གནངམ་གི་ཧེ་མ་ལས་ར་ང་བཅས་ར་གི་ག་ནི་བ་བཀའ་དྲིན་ཆེ་ཅན་གྱི་ཏེ་ད་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕ་མེས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་སྦེ་ལགས། 1982 ལུ་ད་ཐུགས་བཞེད་ག་ཅི་སྦེ་གནང་སྟེ་གིས་སྦེ་དེ་སྦེ་གཞི་བཙུགས་མཛད་གནང་ནུག་ཟེར་བ་ཅིན། དེ་སྒང་ལུ་ང་བཅས་འབྲུག་རྒྱལ་ཁབ་ནང་ལུ་གསོ་བའི་གི་སྨན་ཁང་ཟེར་ཡང་དེ་ཚུ་ཅིག་མིན་འདུག། དྲུང་འཚོ་མཁས་མཆོག་དང་སྨན་གཡོག་མཁས་མཆོག་ཟེར་ཡང་དེ་དང་དེ་ཚུ་ཅིག་མིན་འདུག། ཤེས་རིག་གོང་འཕེལ་མ་འགྱོ། ཨ་ནི་འབདཝ་ད་ལུ་མི་བརྒྱ་ཆ་80ལྷགཔ་ཅིག་འདི་ང་བཅས་གྲོང་གསེབ་ནང་ཨིན་མས་ལགས། ད་རེས་འབད་བ་ཅིན་ཧ་ལམ་60གི་ཙམ་ཟེར་དེ་སྦེ་ར་སྤྱིར་བཏང་ལུ་ད་གནས་སྡུད་ཚུ་ནང་དེ་སྦེ་ར་བརྗོད་མས། ད་ཨ་ནི་འབདཝ་ད་ལུ་འཕྲོད་བསྟེན་འདི་གནམ་མེད་ས་མེད་ལེགས་ཤོམ་མེད་པའི་སྒང་ལས་མི་ལུ་ད་ཤི་རྐྱེན་དང་ད་ན་ན་ཚ་ཚ་མངམ་དེ་སྦེ་བྱུང་འབདཝ་ད་ལུ་མངའ་བདག་རིན་པོ་ཆེ་མི་སེར་སྐྱིད་སྡུག་མི་སེར་དེ་ཚུ་འུ་སྡུག་ཨིན་ཡང་ཉམ་ཐག་སྟེ་གིས་སྦེ་དཀའ་ངལ་སྦོམ་བྱུང་སྟེ་གིས་མནོ་སྟེ་གིས་སྦེ་ད་དེ་སྦེ་ཐུགས་རྗེ་གཟིགས་ཏེ་གིས་སྦེ་མཛད་གནང་ནུག་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་སེམས་ལས་ནམ་ཡང་བརྗེད་ནི་མི་འོང་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་ཁབ་གཞན་གྱི་དཔེ་འདི་ཚུ་ཡང་ལེགས་ཤོམ་སྦེ་ར་བལྟ་ཡི་ལགས། རྒྱལ་ཁབ་གཞན་ནང་ལུ་ད་གྲོང་གསེབ་ཚེ་སྲོག་ཉེན་སྐྱོབ་གཞུང་གི་ཁ་ཐུག་ལས་གནང་ས་ག་དེ་སྦེ་མ་ག་ཏེ་མིན་འདུག་ལགས། ང་བཅས་ནཱ་བཟུམ་སྦེ་གི་ལགས། ཨ་ནི་འབདཝ་ད་ལུ་ང་བཅས་ར་བཀའ་དྲིན་ཅན་གྱི་བདག་ཉིད་མངའ་བདག་རིན་པོ་ཆེ་མ་འོངས་ངེས་འཛིན་ཅན་གྱིས་དེ་སྦེ་མཛད་གནང་བའི་གི་མཛད་ཤུལ་ཨིན་ཟེར་མཁྱེན་དགོ་ཟེར་ཞུ་ནི་ལགས། དེ་ལས་ནཱ་ནང་ལུ་82ལས་སྦེ་ད་10000ལས་འབད་ཞིནམ་ལས་ད་2009ལུ་ཏེ་ད་ང་བཅས་ཀྱི་15000ལུ་ཡར་སེང་འབད་དེ་གིས་སྦེ་འདུག་ཞུ་ནི་ལགས། དེ་ལས་2017གྱི་ནང་ལས་འབད་བ་ག་ལས་ད་རེས་ཡོད་པའི་གི་དངུལ་བསྡོམས་30000དེ་ཨིན་མས་ལགས། དེ་ད་རུང་མི་སེར་མང་ཆེ་བ་ཅིག་གིས་ད་ལྟོ་ལེགས་ཤོམ་སྦེ་མི་མཁྱེན་མས་ལགས། ང་བཅས་ཀྱིས་ཕུལ་དོ་ཟེར་ད་ལོ་ལྟར་བཞིན་དུ་མི་ངོ་རེ་རེ་གིས་ད་གྲོང་གསེབ་ཀྱི་ཚེ་སྲོག་ཉེན་སྐྱོབ་87ཨིན་མས་ལགས། དེའི་ཁ་སྐོང་གཞུང་གིས་108ཕུལ་དོ་ཟེར་མི་མི་མཁྱེན་མས་ལགས། དེའི་ཡོངས་བསྡོམས་195དེ་དངུལ་རྩིས་ལྷན་ཁག་གིས་འབད་རུང་འབྲུག་རྒྱལ་ཡོངས་ཉེན་སྐྱོབ་ཚད་ལུ་ཕུལ་དོ་ལགས། ད་ཨ་ནི་འབདཝ་ད་ལུ་ད་ལྟོ་གཞུང་གིས་ད་ག་དེམ་ཅིག་གནང་དོ་ག། ད་མི་སེར་གྱི་ཁ་ཐུག་ལས་ག་དེམ་ཅིག་ཕུལ་དོ་ག་དེ་གསལ་རེ་རེ་སྦེ་ཧ་གོ་སྟེ་གིས་སྦེ་ད་རེས་ཀྱི་གནས་སྟངས་ནང་ལུ་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་ཏེ་གཟིགས་ཐབས་འབད་བ་ཅིན་ཏེ་ད་ལས་ཕར་ང་བཅས་འདི་གསན་དགོཔ་སྦེ་ར་ཨིན། གསནམ་ད་ལུ་ད་མི་སེར་ཚུ་གི་ཧོངས་ལས་ར་འབད་རུང་ད་87པ་དེ་ཏེ་དུམ་གྲ་ཅིག་ཡར་སེང་ཕུལ་ནི་གི་ཐུགས་བཞེད་གནང་མི་ཡང་འདུག། ཏེ་གདོང་ཁར་འཐོན་ཏེ་གིས་གསུང་མི་ཡང་ཐོན་མས། ད་དེ་ཚུ་འདི་ད་ང་བཅས་ཀྱི་ཚོགས་ཆུང་གི་ཁ་ཐུག་ལས་འབད་རུང་འདི་མཛད་དགོ་ཟེར་མཛད་ནི་གི་དུས་ཚོད་ཡང་རན་ཆི་ནུག་ཟེར་ཏེ་མི་སེར་ཡར་ལྷོང་སྟེ་གིས་སྦེ་འབད་ཚུགས་མི་འདི་ཏེ་རྒྱབ་སྐྱོར་ཕུལ་དགོཔ་བཟུམ་སྦེ་ར་འགྱོཝ་མས། ཨ་ནི་འབདཝ་ད་ལུ་འདི་ད་ནི་འཐོན་ཏེ་གིས་འབད་བ་ཅིན་གཞུང་གི་ཁས་བླངས་ག་ཅི་ཨིན་རུང་ལྡོག་ཕྱོགས་ཀྱིས་ག་དེ་སྦེ་ཞུ་དོ་འབད་རུང་ད་ང་བཅས་ཀྱིས་གྲོས་འདེབས་ཕུལ་མི་འདི་ལུ་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་འོང་ཟེར་ང་བཅས་ཀྱི་རེ་བ་རེ་ཆེ་དེ་སྦེ་ར་ཨིན། ག་ཅི་སྨོ་ཟེར་ད་ལྟོ་ཚུན་ཚོད་ཀྱི་བར་ན་ལུ་བསྐྱར་ཞིབ་ལེ་ཤ་ཕུལ་ཏེ་གིས་སྦེ་ལགས། འདས་པའི་གི་ལོ་གཉིས་ཀྱི་ནང་འཁོད་ལུ་ཨ་ནཱ་ལུ་གྲོས་འདེབས་མང་ཆེ་བ་ཅིག་ང་བཅས་ལུ་གྲུབ་འབྲས་ལེགས་ཤོམ་སྦེ་ངོས་ལེན་ལེགས་ཤོམ་སྦེ་གནང་སྟེ་གིས་ལགས་གཞུང་གིས། འོ་ལ་ལུ་གིས་ཏེ་གདོང་བཟང་སྟེ་གིས་སྦེ་ར་གསུང་གནང་སྟེ་གིས་སྦེ་ལགས། ང་བཅས་ལོགས་སུ་སྦེ་ད་འདི་ནང་ད་ཟེར་རུང་སོ་སོ་བཏང་སྟེ་གིས་སྦེ་ཏེ་ཞིབ་འཚོལ་འབད་དགོ་ལོ། ཏེ་བསྐྱར་ཞིབ་འབད་དགོ་ལོ་ཟེར་དེ་སྦེ་གི་ཞུ་ནི་གི་ཏེ་དེ་སྦེ་འདི་ནང་ལུ་བཀའ་གནང་སྟེ་གིས་སྦེ་ཕྱག་ལཱ་གནང་མ་དགོ་པར་འབད་ཞིན་ན་རོགས་ཚོགས་སྡེ་གི་འགན་ཁུར་ཏེ་ བསྐྱར་ཞིབ་ཀྱི་ཚོགས་ཁང་ཅིག་ཨིནམ་ལས་ཏེ་འདི་ང་བཅས་ཀྱིས་ད་འདི་ནང་ལུ་ད་ལག་པར་ལྷོདཔ་འབདཝ་ད་ལུ་ཏེ་ང་བཅས་གནམ་མེད་ས་མེད་ངལ་རངས་སྦེ་བསམ་རྫོགས་སྦེ་ཟེར་ངོས་ལེན་དེ་ལེགས་ཤོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་གྲུབ་འབྲས་ཐོན་འོང་ཟེར་བའི་གི་རེ་བ་རེ་ཆེ་སྦོམ་སྦེ་བསྐྱེདཔ་ཨིན་པས་ཟེར། གྲོས་འདེབས་ཚུ་ཡང་མ་བཏུབ་བཏུབ་སྦེ་ཕུལ་ཏེ་གི་སྦེ་མཇལ་ཡི་ལགས། ཨིན་རུང་ཡང་ཁ་གསལ་རྐྱབ་སྟེ་གི་སྦེ་མི་སེར་ལུ་གོ་བརྡ་སྤྲོད་དགོཔ་འདི་ཁག་ཆེ། ཨ་ནི་འབདཝ་ད་གྲོས་འདེབས་དང་པ་འདི་ཨིན་པ་ཅིན་གྲོང་གསེབ་ཚེ་སྲོག་ཉེན་བཅོལ་གྱི་བསྡུ་ལེན་འདི་ཡར་སེང་རྐྱབ་དགོ་ཟེར། ཁས་ལེན་གྱི་དངུལ་བསྡོམས་འདི་ཡར་སེང་རྐྱབ་དགོ་ཟེར་གྱི་རེ་བ་རེ་ཆེ་ཅིག་གིས་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་མཐའ་ཡང་དེ་སྦེ་ར་ཅིག་སྟེ་གི་སྦེ་ཆ་འཇོག་གྲུབ་ནུག་ཟེར། ཨིནམ་ད་ལུ་ད་མི་སེར་ལས་བསྡུ་ལེན་ཟེརཝ་ད་མི་སེར་གྱི་འགན་ཁུར་འབག་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ག་ཟེར། གཞུང་གི་ཁ་ཐུག་ལས་ཡང་ཏེ་ཕབ་ཆ་ཨ་ནི་སྦེ་ཡར་སེང་རྐྱབ་གནང་དགོ་ཟེརཝ་ད་ལུ་གཞུང་གི་ཁ་ཐུག་ལས་ད་རེས་དཔལ་འབྱོར་གྱི་གནས་སྟངས་འབད་རུང་གཞུང་གི་འཆར་གཞི་ལས་རིམ་ཚུ་གུ་ནི་ཚུད་དེ་གི་སྦེ་འདུག། ཨིན་རུང་གནང་ཚུགས་ག་མི་ཚུགས་ག་འདི་བང་མཛོད་ལུ་རག་ལས་ནི་མས་ཟེར། ཏེ་ཨ་ནི་འབདཝ་ད་འགན་ཁུར་འབག་མི་ཚུ་གི་ཁ་ཐུག་ལས་འབག་ཚུགས་པའི་གི་འོས་འབབ་ཅིག་ག་དེ་སྦེ་ར་གཟིགས་ཅི་ག་ཟེར། ལགས། བཀའ་དྲིན་ཆེ་ལགས་ཕུན་ཚོགས། ད་ཨ་ནི་ཡང་ད་གནམ་མེད་ས་མེད་ཁག་ཆེཝ་ཅིག་ཨིན་ལགས། ད་ཅི་ད་ང་གིས་འདི་ཚོགས་ཁང་ནང་ལུ་ང་ར་ཁྲི་འཛིན་གྱི་ཏེ་ཅིག་ཨིན་པའི་གི་ངོ་བོ་གི་ཐོག་ལས་སྦེ་ཞུ་ཡི་ལགས། ཕྲང་སྟེ་ར་ཞུ། ད་2025འགྱོ་མི་ད་ལྟོ་ཡང་ག་ཏེ་འགྱོ་སྟེ་འབདཝ་ད་རུང་ནད་ཡམས་ཀོ་བིཌ་ཟེར་མི་འདི་ཞལ་ལས་ར་གསུང་སྡོད་ནི་གི་དུས་ཚོད་ཨིན་ན་ཟེར་མི་འདི་ད། It should be out of mouth ལས་སྦེ་ལགས། ད་ཐུགས་ཁར་ར་བསྣམ་ནི་མི་འོང་ཟེར་མནོཝ་མས་ལགས། དུམ་གྲ་ཅིག་མཛད་མ་ཚུགས་རུང་འདི་གིས་ད་རུང་ནད་ཡམས་ཀོ་བིཌ་ཀྱི་རྗེས་འདི་ར་ཨིན་ཟེར་ཞུ་སྡོད་པ་ཅིན་ཏེ་འདི་གནམ་མེད་ས་མེད་ལགས། དེ་ལས་ཅིག་གཞུང་གི་བང་མཛོད་ཟེར་རུང་གཞུང་ལུ་མ་དངུལ་ཡོད་མི་གི་ད་ལོ་རྒྱུས་དེ་སྦེ་གསུངམ་མས། ལོགས་ཅིག་ཁ་ལས་ནཱ་བུ་གིས་ག་དེམ་ཅིག་ད་རྒྱང་བསྒྲགས་དང་གསར་ཤོག་འདི་ཚུ་གིས་གནངམ་མས། ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་འགྱོ་དོ་ལོ། ནང་འཁོད་ཀྱི་ཐོན་སྐྱེད་ཡོང་འབབ་འདི་ཨ་ནེམ་ཅིག་ཡར་སེང་འགྱོ་ཡི། ད་ལས་ཕར་ཨ་ནེམ་ཅིག་འགྱོ་ནི་ལོ། ད་ལས་དཔག་ཚད་ཨ་ནི་སྦེ་བསྐྱེད་དེ་ཡོད་ཟེར་མི་འདི་ལེ་ཤ་ར་གསུངས་གནངམ་མས་ལགས། ཏེ་འདི་ཨིནམ་འདྲཝ་ཅིག་འབད་བ་ཅིན་ད་དཔལ་འབྱོར་གྱི་དཀའ་ངལ་དང་གཞུང་གི་བང་མཛོད་ནང་ལུ་ཏེ་དངུལ་མེད་པའི་གི་མེན་པས་ལགས། ཏེ་ཡོད་པའི་འདི་ཏེ་ཐད་ཀར་ང་བཅས་ཀྱིས་ད་ཡོད་རེ་ཡོད་ཚད་ཏེ་རིན་མེད་སྟོང་པ་སྦེ་མི་སེར་ལུ་ཕུལ་ཟེར་ཞུ་རྩ་དང་པོ་ལས་ར་མེན་ཟེར་ལགས། ད་ཨ་ནི་འབདཝ་ད་ལུ་ཅིག་ད་རེས་ཀྱི་ནང་ལུ་ང་བཅས་ཀྱིས་གྲོས་བསྟུན་ཞལ་འཛོམས་རེ་གནང་འབདཝ་ད་ལུ་ད་ཞུ་མི་འདི་ར་ཐད་ཀར་གཅིག་པུ་50མ་ཚུགས་མི་འདི་འདི་ཨིན་ཟེར་མི་འདི་ར་ཨ་ནི་ཨིན་ལགས། གནས་སྟངས་དང་འཁྲིལ་ཏེ་གི་སྦེ་འོས་འབབ་དང་འཁྲིལ་ཏེ་གི་སྦེ་གནང་ཟེར། དུས་ཚོད་འདི་འབདན་ཚབས་ཆེན་དུས་ཚོད་ཨིན། རན་ཅི་ཟེརཝ་ད་ར་གཞུང་གིས་ཧ་གོ་ལགས། མི་རྗེ་བློན་ཆེན་གྱིས་ཧ་གོ། དངུལ་རྩིས་བློན་པོ་གིས་ཏེ་ཧེང་སྐལ་ཏེ་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ཨ་ནི་ག་ར་ཐུགས་ཡོད་ཟེར། ཨིན་དེ་ག་ར་འབད་རུང་ང་བཅས་ཀྱི་ཧོངས་ལས་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ལགས། རོགས་ཕྲང་སྟེ་ར་ཞུ་དགོ་པས། ཏེ་རོགས་འབྲུག་རྒྱལ་ཡོངས་ཉེན་བཅོལ་ཚད་ཀྱི་ཁ་ཐུག་ལས་ཡང་གདམ་ཁ་ཚུ་བཟོ་སྟེ་གི་སྦེ་དངུལ་རྩིས་ལྷན་ཁག་ལུ་ཕུལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ལྟོ་3000ལས་70ལུ་ཡར་སེང་འབད་དེ་གི་ཕུལ་བ་སོང་པ་ཅིན་ཡོངས་བསྡོམས་ཏེ་ང་བཅས་ཀྱིས་ཉེན་བཅོལ་དངུལ་བཏབ་ནི་འདི་490ལགས། ལགས། 100000ལུ་ཡར་སེང་འབད་དེ་གི་སྦེ་འབད་བ་ཅིན་དངུལ་བསྡོམས་འདི་ལོ་ལྟར་དུ་700ལགས། དེ་ལས་100050ཡར་སོངམ་འབད་བ་ཅིན་1150ལགས། ང་བཅས་ར་གིས་བཙུགས་དགོ། ཨོ་ལགས། བཙུགས་དགོ། ལགས། ཨ་ནི་བཙུགས་ཨ་ནི་སྦེ་འདི་ཚུ་ཡང་རོགས་གཞུང་ལུ་ཕུལ་ཏེ་གི་འདི་འབདཝ་ད་རེས་ང་བཅས་ཀྱི་ཧོངས་ལས་ཡང་ད་འདི་ནང་ལུ་རྒྱབ་སྐྱོར་འདི་ཕུལ་དོ། བཊ་འདི་གི་ཐོག་ཁ་ལུ་ང་བཅས་ཐད་ཀར་ནི་གི་སྦེ་དེ་ཅིག་ཨིན་ཟེར་སྦེ་འདི་མ་བཙུགས་མི་འདི་ར་འདི་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་1050འབད་བ་ཅིན་1150གི་ནང་ལས་ཡང་གཞུང་གིས་ག་དེམ་ཅིག་གནང་ཚུགས་ག། མི་སེར་གྱིས་ག་དེམ་ཅིག་ཕུལ་ཚུགས་ག། དེ་ཚུ་མཁྱེན་དགོ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་གྲོས་བསྟུན་འབད་དེ་གི་སྦེ་གསལ་རི་རི་ག་ཅི་ཅིག་ཁྱེར་ཏེ་གི་ཡོད་ཟེར་བ་ཅིན་མི་སེར་གྱི་ཁ་ཐུག་ལས་200དང་300གི་བར་ན་འདི་ཐད་རི་བ་རི་ཕུལ་ཚུགས་ཟེར་མི་ངོས་ལེན་གནང་སྟེ་གི་སྦེ་ཡོད་ལགས། མི་སེར་གྱི་ཁ་ཐུག་ཡོད་ལགས། ལགས། ད་ཨ་ནི་འབད་བའི་སྒང་ལས་1050གནང་སྟེ་ར་འབད་རུང་300དང་400འབད་བ་ཅིན་ད་ཧེ་མ་ད་ལྟོ་ད་98འབད་མི་འདི་ཏེ་ད་ཧ་ལམ་760གཞུང་གིས་ཏེ་འབག་དགོ་ནི་མས་པ། ད་འབགཔ་ད་ལུ་ཅིག་ད་ཅི་གོང་ལུ་ཞུ་དོ་བཟུམ་སྦེ་ར་གཞུང་ལུ་དུམ་གྲ་རེ་འདི་ཏེ་གྱོང་གུད་འདི་ཕོག་ལགས། ད་ཨ་ནི་བཟུམ་མའི་གི་ད་ཕབ་ཆ་འདི་གནང་འབདཝ་ད་ལུ་ཏེ་སྦོམ་སྦེ་ར་གནས་ནི་མས། ཧ་ལམ་ས་ཡ་ད་600ལས་ལྷགཔ་སྦེ་གནས་ནི་མས། ཏེ་ཨིན་དེ་གི་ར་འབད་རུང་ད་ཅི་སླབ་བཟུམ་སྦེ་གོམས་སྲོལ་ནང་ཅན་གྱི་མཛའ་བཤེས་འདི་སེམས་ཁར་བཞག་སྟེ་གི་སྦེ་དེ་གི་དམིགས་གཏད་འདི་ག་ཅི་ཨིན་ན་རྒྱབ་ཁུངས་ག་ཅི་ཨིན་ན་ཟེར་བ་ཅིན་གྲོང་གསེབ་མཐའ་ཟུར་མི་སེར་ལུ་ཕན་ཐབས་ཀྱི་དོན་ལུ་ཨིན་མས། ད་ཨ་ནི་འདི་ཐུགས་ཁར་བསྣམས་ཏེ་གི་སྦེ་འབད་བ་ཅིན་གཞན་མི་གིས་གསུང་གྲོས་གནང་དགོཔ་འདི་གནམ་མེད་ས་མེད་མ་མཇལ་ཟེར་ཞུ་ནི། དུས་ཚོད་འབད་བ་ཅིན་ནམ་ཟེར་རུང་བཏུབ་པས་ཨིན་ན་ལགས། ཚོགས་སྡེ་གི་ཁ་ཐུག་ལས། ད་ང་བཅས་ཀྱི་ཁ་ཐུག་ལས་འདི་ད་ཨ་ནི་ལགས། ང་བཅས་ཀྱིས་ད་ལམ་ལུགས་དང་འཁྲིལ་ཏེ་འགྱོ་དགོཔ་འབདཝ་ད་ལུ་ད་དུས་ཚོད་ནམ་ཟེར་མེན་ལགས། ང་བཅས་ཀྱིས་ད་ད་རེས་ཀྱི་ནང་ལུ་ཏེ་ད་རེས་ཆ་འཇོག་གནང་། ད་ང་བཅས་ཀྱིས་ད་ཞག་གྲངས་30གི་ནང་འཁོད་ད་ལུ་འབྲེལ་བ་ཡོད་པའི་གི་ད་མི་རྗེ་བློན་ཆེན་འབད་རུང་འདྲ། དངུལ་རྩིས་ལྷན་ཁག་འབད་རུང་འདྲ། ལྷན་རྒྱས་གཞུང་ཚོགས་ཀྱི་ལས་དོན་ཡིག་ཚང་ནང་འབད་རུང་འདྲ། དེ་ཚུ་ཕུལ་བཏང་འོང་ལགས་ང་བཅས། དེ་དང་འཁྲིལ་ཏེ་གི་སྦེ་ཁོང་གི་ཁ་ཐུག་ལས་ཕྱག་ལཱ་ནམ་གནང་ན་ཡང་གནང་མི་གང་ཨིན་ན་ཏེ་ད་ཨ་ནི་ཚུ་ག་ར་གསལ་རི་རི་སྦེ་བཀོད་དེ་གི་སྦེ་ཐོན་འོང་ལགས། དེ་འབདཝ་ད་ལུ་ང་བཅས་ཀྱི་བསྐྱར་ཞིབ་ཚོགས་ཁང་གི་ཁ་ཐུག་ལས་ཏེ་བསྐྱར་ཞིབ་འབད་དེ་གྲོས་འདེབས་ཕུལ་ནི་གི་དབང་ཚད་ཅིག་མ་གཏོགས་བཀའ་རྒྱ་ཟེར་དེ་ཅིག་ནང་མཛད་དགོ་དེ་སྦེ་མཛད་དགོ་ཟེར་མི་གི་མི་མང་ཆེ་བ་ཅིག་གིས་ཅིག་མགུ་འཐོམ་མས་ལགས། དེ་ང་བཅས་ལུ་འོས་འབབ་རྩ་དང་སྤུ་ལས་ར་མེན། མཛད་ནི་ཡང་མི་འོང་། མཛད་ཡང་མི་སྲིད་ཟེར་ཞུ་ནི་ལགས། དེ་སྦེ་ཡར་སོང་འབད་བ་ཅིན་དེ་ལས་ཏེ་ར་ཁེ་ཕན་བརྟག་དཔྱད་འདི་ར་ཏེ་འདི་ནང་ལུ་ཐོན་འོང་ཟེར་ལགས། ཨ་ནི་འབདཝ་ད་ལུ་སྤྱིར་བཏང་མི་སེར་གྱིས་མཁྱེན་དགོ་ལགས། ད་རེས་ང་བཅས་ཀྱིས་ཕུལ་མི་འདི་ད་ད་ལས་ཕར་ང་བཅས་ཐོབ་ནི་མས་ཟེར་མི་གི་ད་ལ་ལུ་གིས་འདི་དེ་སྦེ་ར་ད་ལྟོ་ལས་ར་གསུངམ་མས་ཟེར་མི་ཡང་གོ་ཡི་ལགས། དེ་རྩ་དང་སྤུ་ལས་ར་མེན་ཟེར། འོས་འབབ་འདི་ཡར་ལས་ད་གཟིགས་འོང་ཟེར། ཁ་དབང་ཚད་འདི་གཞུང་སྐྱོང་ཟེར་མི་འདི་ར་ཏེ་ག་སྨོ་ཟེར་བ་ཅིན་འཛིན་སྐྱོང་ལྷན་སྡེ། འཛིན་སྐྱོང་ལྷན་སྡེ་གིས་ཐག་བཅད་གནང་དགོ་ཟེར་ཞུ་ནི་ལགས། ཏེ་སྤྱི་ཚོགས་ཀྱི་དབང་ཚད་མེན་ཟེར་ཞུ་ནི་ལགས། ལགས་སོ། ད་འདི་གུ་འཕྲོ་ནེམ་འདི་གིས་སྦེ་ར་ཐད་ཀར་དུ་འབྲེལ་བ་ཡོད་པའི་གི་གྲོས་འདེབས་འདི་གྲོས་འདེབས་གཉིས་པ་འདི་ཨིན་པས་ཟེར། ཧེ་མ་འབད་བ་ཅིན་ལོ་8་ལས་ཡར་ད་ལས་བརྒལ་ཐོབ་ནི་མིན་འདུག་པ་སྨོ་ལགས། ད་རེས་ཚོགས་ཆུང་གིས་གསུང་གྲོས་མ་བཏུབ་བཏུབ་སྦེ་གནང་ལེགས་བཅོས་གནང་སྟེ་གིས་སྦེ་གྲོས་འདེབས་ཀྱི་བཅུད་འདི་ལོ་8་མན་ཆད་ལུ་གནང་དགོ་ཟེར། ད་གནངམ་ད་ལུ་འདི་གི་ཁྱད་ཚད་ཅིག་ཨ་ལུ་མི་རྩིས་ནང་ཐོ་བཀོད་གྲུབ་པའི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་གནང་དགོ་ཟེར་གསུང་གྲོས་ཀྱི་རིམ་པ་དེ་སྦེ་བྱུང་ཡི། ཆ་འཇོག་དེ་སྦེ་གྲུབ་ཅི་ཟེར། ལགས། ཨ་ནི་འབདཝ་ད་ལུ་ལོགས་ཅིག་ཁ་ལས་གཞུང་གི་ཁ་ཐུག་ལས་ད་རེས་དབྱེ་ཞིབ་གནང་པའི་སྒང་ཡོད་ཟེར་གྱི་ལོ་རྒྱུས་འདུག་ལགས། ལགས། གྲོང་གསེབ་ཚེ་སྲོག་ཉེན་བཅོལ་འདི་འོས་འབབ་ཀྱི་བརྟག་ཞིབ་ཚུ་གནང་འབདཝ་ད་ལུ་ལོ་8་ལས་ཡན་ཆད་ལུ་རྐྱངམ་ཅིག་འོས་འབབ་ཡོདཔ་སྦེ་ཐོན་ནི་གི་གནས་སྟངས་རེ་ཡང་ཤར་སྲིད་ནི་མས་ཟེར། ལགས། ད་རེས་བཟུམ་སྦེ་ར་ལོ་8་མན་ཆད་འདི་ད་རེས་ཚོགས་སྡེ་གི་ཁ་ཐུག་ལས་ཀྱི་གྲོས་འདེབས་ཨིན་པས་ཟེར། ལོ་8་མན་ཆད་ལུ་གནང་ཐབས་མིན་འདུག། བརྟག་ཞིབ་ཀྱི་ལམ་ལུགས་བརྟག་ཞིབ་ཀྱི་རིམ་པ་ང་བཅས་ཀྱིས་འབད་མི་དང་འཁྲིལ་ཏེ་གིས་སྦེ་ང་བཅས་གཞུང་གི་ཁ་ཐུག་ལས་ལོ་8་ཡན་ཆད་ར་གནང་ནི་ཨིན་ཟེར་བ་ཅིན་འདི་ལུ་ཚོགས་ཆུང་གི་ཁ་ཐུག་ལས་འབད་རུང་ཚོགས་སྡེ་གི་ཁ་ཐུག་ལས་འབད་རུང་ག་བཟུམ་ཅིག་སྦེ་ཆ་འོང་ག་ཟེར་མི་ཅིག། ལགས། ད་འདི་ཡང་མ་པ་དུམ་གྲ་ཅིག་གོ་བ་ད་ལོག་འགྱོ་ནི་གི་ཉེན་ཁ་ཡང་འདུག་ལགས། འདི་དེ་སྦེ་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། ད་ལྟོ་གི་སྐབས་སུ་བབ་པ་ནང་ལུ་འདི་ཏེ་ང་བཅས་ཀྱི་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་ཆགས་མི་འདི་ཧ་ལམ་6330000་ལྷགཔ་ཅིག་ཡོད་ལགས། ཨ་ནི་གིས་ཧ་ལམ་མི་སེར་བརྒྱ་ཆ་ད་92་དེ་ཅིག་གིས་འདི་ད་ང་བཅས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ད་ཞབས་ཏོག་འདི་ལེན་ཏེ་གི་ཡོདཔ་ལགས། དེ་གི་ནང་ལུ་མ་ཚུད་མི་འདི་ད་སྤྱིར་བཏང་ང་བཅས་ར་གི་ལོ་8་མན་ཆད་འབད་མི་ཚུ་གི་ཨ་ལུ་འདི་ཚུ་ཨིན་ལགས། དེ་ཡང་ང་བཅས་ཀྱི་2022་ཀྱི་གནས་སྟངས་དང་འཁྲིལ་ཏེ་གི་འབད་བ་ཅིན་ད་ལྟོ་གི་གནས་སྟངས་ནང་ལུ་ད་དུམ་གྲ་ཅིག་ད་ལོ་གཉིས་དེ་ཅིག་གི་བར་ན་ལུ་ཏེ་ཁྱད་པར་འདི་སྦོམ་སྦེ་ར་ཞུགས་ཡར་སོང་། ཡང་ང་བཅས་ཀྱི་སྐྱེད་ཚད་འདི་མར་ར་བྱུང་ལུས་འབདཝ་ད་ལུ་ཡང་གནམ་མེད་ས་མེད་ཁྱད་པར་འདི་ཡང་མ་བྱུང་འོང་ལགས། 2020་ནང་འབད་བ་ཅིན་ལོ་8་མན་ཆད་འབད་མི་གི་འདི་93000་མས་མས་ལགས། ཏེ་93000་ཟེར་མི་འདི་ག་དེ་ག་ཅི་སྦེ་ཟུར་ཏེ་གི་སྦེ་སོ་སོ་སྦེ་བཞག་དགོཔ་སྨོ་ལགས། དེ་ཡང་སྤྱིར་བཏང་གི་གྲོང་གསེབ་ཚེ་སྲོག་ཉེན་བཅོལ་ལུ་བཀབ་དགོ་ཟེར་ཨིན་ལགས། སོ་སོ་སྦེ་མེན་ཟེར་ཞུ་ནི་ལགས། གཞུང་གིས་ལོ་8་མན་ཆད་ལུ་རྐྱངམ་ཅིག་གནང་གཞན་མི་འདི་མེདཔ་སྦེ་བཟོ་ཟེར་རྩ་དང་སྤུ་ལས་ར་མེན། ད་མ་འདི་གོ་བ་ད་ལོག་འགྱོ་ནི་མས་ཟེར་ཞུ་ནི་ལགས། ཨ་ནི་སྦེ་ཕུལ་དགོ་མི་གནད་དོན་འདི་ཡང་ཏེ་ང་བཅས་ཀྱི་གྲོས་སྟོན་གཞན་ཚུ་མང་ཧེང་ཅིག་ནང་ཨིན་ལགས། ཏེ་ལ་ལུ་གིས་ག་ཅི་སླབ་མས་ཟེར་བ་ཅིན་དེ་སྒང་ལུ་1982་ལུ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་གནང་མི་གི་སྐབས་ཀྱི་ལོ་8་ཡན་ཆད་འདི་ཨིན་མས་ད་ལགས། དེ་སྒང་གི་ད་ད་རེས་ག་དེམ་ཅིག་བྱུང་མས་ལགས་མི་ལོ་ལགས། ད་ཨ་ནི་འབདཝ་ད་ལུ་གཅིག་གཞུང་གི་ཁ་ཐུག་ལས་རྒྱལ་ཡོངས་ཀྱི་དམིགས་ཡུལ་ཡང་འདི་ཨིན་མས། 2034་ལས་ང་བཅས་འབྲུག་རྒྱལ་ཁབ་འདི་འོང་འབབ་ཀྱི་ཐད་ལས་འབད་རུང་འདྲ། ནང་གི་ཐོན་སྐྱེད་ཡོངས་འབོར་ལས་ཐད་ལས་འབད་རུང་འདྲ། རྒྱལ་ཁབ་དང་མི་སྡེ་ལུང་པ་ག་ར་ཉེན་སྲུང་དང་ལྡན་ཏོག་ཏོ། མི་ག་ར་འཕྲོད་བསྟེན་ལྡན་ཏོག་ཏོ་སྦེ་བཟོ་ནི་ཟེར་མི་འདི་ག་ར་ཁྱབ་སྟེ་གི་ཡོད་ལགས། རྒྱལ་ཡོངས་ཀྱི་ཡིག་ཆ་ཨིན་ལགས། རྒྱལ་ཡོངས་ཀྱི་དམིགས་གཏད་ཨིན་ལགས། རྒྱལ་ཡོངས་ཀྱི་དཔག་ཚད་ཨིན་ལགས། དེ་སྦེ་ར་ཨིནམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཤི་ཤི་ན་ན་གི་ཐོན་ནི་གི་ཡ་ཏེ་མ་པ་རྐྱེན་འདི་ཏེ་ནམ་བྱུང་ག་མི་ཤེས་ནི་མས། ཨིན་ཏེ་ར་འབད་རུང་ཧེ་མ་དང་ཕུ་1982་ལུ་སྡོད་མི་དང་ད་ད་རེས་ཀྱི་འདི་ད་འཕྲོད་བསྟེན་ལས་འབད་རུང་ད་ཞབས་ཏོག་ལས་འབད་རུང་མཐུན་རྐྱེན་འབད་རུང་མི་འདྲ་མེན་ན་ལགས། ཨ་ནི་འབདཝ་ད་གནམ་མེད་ས་མེད་ཚ་གྱང་བཞེས་དགོཔ་མིན་འདུག། ཏེ་འདི་ཅིག་ག་ར་ཁྱབ་སྦེ་ར་གནང་དགོ་པས་ཟེར་ཞུ་མི་འདི་འདི་ཨིན་ལགས། ཏེ་འདི་ཡང་ཅིག་ཏེ་ལ་ལུ་གིས་ག་ཅི་གསུངམ་སྨོ་ཟེར་བ་ཅིན་འདི་སྒང་ལུ་ཏེ་ང་བཅས་ཀྱི་ནང་པ་གི་ད་ལུགས་སྲོལ་ཅིག་ཡང་ཡོདཔ་འོང་ནི་མས་ལགས། ད་ཕྲང་སྟེ་ར་ཞུ་དགོ། ཏེ་ལོ་8་མ་ལང་དགུ་མ་ལང་ཏེ་ག་དེམ་ཅིག་སྦེ་སྐྱེ་འབྲས་བྱུང་འབད་བ་ཅིན་མེ་འདི་མི་ཐོབ་ཟེར་བའི་གི་ཏེ་ཧེ་མ་གི་སྲོལ་དེ་ལས་འདི་གི་རང་གི་ལུང་པ་གི་ཏེ་ལམ་ལུགས་སྲོལ་ཏེ་ཆོས་ཀྱི་ཁ་ཐུག་ལས་ཏེ་དེ་སྦེ་ཏེ་འབདཝ་ད་ལུ་ཏེ་མང་ཆེ་བ་ཅིག་གཞི་འདི་ལུ་བཞག་སྟེ་གི་སྦེ་ཞབས་ཏོག་འདི་མ་གནངམ་མེན་ན། ད་རེས་ཀྱི་གནས་སྟངས་ནང་ལུ་ང་གིས་དྲི་ཚིག་ཅིག་གི་ཏེ་ཨིན་པའི་གི་ཕྱག་ལས་སྦེ་ག་དེ་སྦེ་ཞུ་སོང་། མི་ཤི་ད་ལུ་ཤི་མི་འདི་ལུ་མྱ་ངན་འབད་དེ་གི་སྦེ་དགེ་བ་དགེ་རྩ་འབད་དགོ། ད་མྱ་ངན་འབད་དེ་གི་ལོག་འོང་ནི་འདི་མེད། དེ་བཟུམ་སྦེ་ར་ང་བཅས་ར་ཨ་ལུ་སྐྱེས་ལོ་8་མན་ཆད་ལུ་ཡང་འདི་ཨིན། དེ་འབདཝ་ད་ལུ་ཕམ་འབད་རུང་བཟའ་ཚང་འབད་རུང་ད་སྡུག་བསྔལ་ཆེ་ཤོས་འདི་མི་སྦོམ་འདི་ཚུ་ལུ་སྟབས་མ་བདེཝ་ཐོན་མི་དང་ན་ཆུང་ཨ་ལུ་བྱུང་མི་ལུ་འདི་ན་ནི་འདི་ཤུགས་ཆེ་ཟེར། ད་ཨིན་ཅི་མིན་ཅི་དགེ་བ་དགེ་རྩ་འབད་ནི་གི་མེན། སེམས་གསོ་བཟུམ་ཅིག་སྦེ་ཨིནམ་ང་ཚོར་སྣང་བྱུང་ཡི་ཟེར་དེ་སྦེ་ཞུ་ཡི་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། དུས་ཚོད་ཀྱི་རིམ་པ་ཐོག་ཁར་བསྣམས་ཏེ་གི་སྦེ་བཅུད་བསྡུ་སྟེ་གི་སྦེ་མ་བཏུབ་བཏུབ་སྦེ་གསུངས་ཏེ་གི་སྦེ་འབད་རུང་གྲོས་འདེབས་ཡོངས་སུ་རྫོགས་པའི་མཇུག་བསྡུ་མ་ཚུགས་ཟེར་ནཱ་ལུ་གསོལ་འདེབས་ཞུ་དགོཔ་འདི་ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་མཛད་ནི་ཡོདཔ་ཅིག་སྦེ་བཀའ་དྲིན་བསྐྱང་གནང་ཟེར། རྒྱལ་ཡོངས་ཚོགས་སྡེ་གི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ནང་བྱོན་ཏེ་གི་སྦེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་སྐོར་ལས་ཏེ་དོགས་པ་སེལ་དགོཔ་ཚུ་སེལ་གོ་བརྡ་སྤེལ་དགོཔ་ཚུ་སྤེལ་ཏེ་གི་སྦེ་ལས་རིམ་དྲི་ལན་གྱི་ལས་རིམ་ཅིག་ཕུལ་གང་ར་ཡོད་ཟེར། གནས་ཚུལ་གྱི་ཤུལ་ལས་ལས་རིམ་འདི་འཕྲོ་མཐུད་དེ་ཕུལ་འོང་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཆེན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་རྩིས་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཆེ་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171716 དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧེ་ལོ། སྐུ་བཟང་པོ། སྐུ་བཟང་པོ་ལགས། ང་ལུ་པེ་ས་ཅིག་བསྐྱལ་བཏང་གནང་མས། ལགས་བཏུབ་ལགས། ནཱ་བཞུགས་ས་གི་ཁྱིམ་གྱི་ཁ་བྱང་ཅིག་ཞུ་གེ་ལགས། 341། ཨོ་ལགས། ཟས་རིགས་ལམ། ཨོ་ལགས། ལྷོ་ནུབ། ལགས་བཏུབ་ལགས། ཨ་ཙི་ཁ་ལས་བསྐྱལ་བཏང་གེ་བཏུབ་ག་ལགས། ཡ་ཡ། སྐུ་བཟང་པོ་ལགས། པི་ཛ་སྐྱེལ་བར་ལྷོད་ཅི་ལགས། ཕྱི་ཁར་ལེན་པར་བྱོན་གནང་ལགས། བཏུབ་བཏུབ། བཀའ་དྲིན་ཆེ། བཀའ་དྲིན་ཆེ་མ་ལགས། ལགས། ས་གོ་འཇམ་ཏོང་ཏོ་སྦེ་འཚོལ་ཐོབ་ནིའི་དོན་ལུ་ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་རང་སྡོད་སའི་ཁྱིམ་གྱི་ཁ་བྱང་འདི་ལག་ལེན་འཐབ་གནང་། ཁྱིམ་གྱི་ཇོ་བདག་ཚུ་གིས་རང་སོའི་སྡོད་ཁྱིམ་གྱི་ཁ་བྱང་འདི་ཁང་གླ་ཁར་སྡོད་མི་ཚུ་ལུ་བཀྲམ་སྤེལ་མཛད་གནང་ཟེར་ཞུ་ནི་དང་སྡོད་ཁྱིམ་གྱི་ཁ་བྱང་མ་ལེན་པར་ཡོད་མི་ཇོ་བདག་ཚུ་གིས་ཁ་བྱང་ལེན་ནིའི་དོན་ལུ་ཐིམ་ཕུག་ཁྲོམ་སྡེ་ཡིག་ཚང་ནང་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཁྲིད་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་20322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་ བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། བི་ཝའི་ཌི་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མཐར་འཁྱོལ་གྱི་མཛད་སྒོ་གི་དུས་སྟོན་ཐེངས་16་པ་དེ་དབུ་བཞུགས་མཛད་གནང་ཡི། ད་རེས་རྒྱལ་ཡོངས་ཚོགས་འདུ་ནང་ལུ་རྒྱལ་སྤྱི་གི་བརྟག་ཞིབ་འདི་ཚུ་གི་དོན་ལས་གནམ་གྲུ་གི་གླ་ཕབ་ཆ་གི་ལམ་ལུགས་དེ་ཆ་མེད་གནང་ཡོདཔ་ཨིན་མས། ད་རེས་རྒྱལ་ཡོངས་ཚོགས་སྡེ་གིས་ཨ་ལོ་འདི་ཚུ་མི་རྩིས་རྐྱབ་ཚརཝ་ཅིག་ར་གྲོང་གསེབ་ཚེ་སྲོག་ཉེན་བཅོལ་གྱི་དོན་ལས་ཐོབ་ལམ་ཡོདཔ་སྦེ་བཟོ་ནི་གི་གྲོས་འདེབས་དེ་ཆ་འཇོག་གནང་ཡི། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མཐར་འཁྱོལ་གྱི་མཛད་སྒོ་གི་དུས་སྟོན་ཐེངས་16་པ་དེ་དབུ་བཞུགས་མཛད་གནང་ཡི། ཏེ་དུས་ཅི་གི་དུས་སྟོན་འདི་ནང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འོག་གི་མཐོ་རིམ་སློབ་གྲྭ་11་ལས་སློབ་ཕྲུག་1930་ལྷགཔ་ཅིག་གིས་མཐོ་རིམ་ཤེས་ཚད་དང་ཌིཔ་ལོ་མ་གི་ཤེས་ཚད་ཀྱི་ལག་ཁྱེར་འདི་ཚུ་ཞུ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་ང་བཅས་ཆ་ཁྱབ་ད་རེས་འགྱུར་བ་སྦོམ་སྦེ་འགྱོ་བའི་དུས་ཚོད་ཁར་ལྷོད་དེ་ཡོད་ཟེར་ཨིནམ་ད་དེ་ཡང་མ་འོངས་གནས་སྟངས་ཚུ་ང་བཅས་རའི་རེ་འདོད་དང་བསྟུན་བདེ་ཐབས་སྒྲིག་ནི་གི་དོན་ལུ་ཧེ་མ་ནམ་ཡང་བྱུང་མ་མྱོང་བའི་གོ་སྐབས་ཅིག་ཐོབ་སྟེ་ཡོད་ཟེར་གསུངས་ཡི། ད་རེས་ཀྱི་དུས་རབས་ནང་སྡོད་མི་གི་བྱེས་མི་སེར་ཚུ་འདི་གནམ་མེད་ས་མེད་ཁྱད་དུ་འཕགས་པའི་གི་འགན་ཁུར་སྦོམ་ཕོག་སྟེ་སྦེ་ཡོད། In fact, it's a privilege, sir. As I stand here before you as the King of Bhutan, as your king, I'm privileged to be in this position at this juncture. And you too are extremely fortunate to be the generation that is going to be tasked to fundamentally shape the future of Bhutan. ཏེ་མི་དབང་མཆོག་གིས་ང་བཅས་རའི་ལམ་ལུགས་ཚུ་སྒྲིང་སྒྲིང་ཡོད་པའི་ཁར་རྒྱལ་སྤྱིའི་ནང་འཕྲུལ་རིག་གི་འགྱུར་བ་འགྱོ་མི་ལས་ཁེ་ཕན་ཐོབ་མི་ཚུ་གིས་མ་དོ་བར་འབྲུག་པའི་སྟོབས་ཤུགས་འདི་མི་སེར་ཚུ་དང་དེ་གི་ནང་ལས་ཡང་ན་གཞོན་དང་རྒྱལ་སྲུངཔ་དང་བདེ་སྲུངཔ་ཚུ་ཡོད་ནི་འདི་གིས་མི་སེར་དང་རྒྱལ་ཁབ་ཀྱི་མཐའ་དོན་ལུ་ག་ནི་བ་སྦོམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ཚུ་འགོ་བཙུགས་ཚུགས་ཏེ་ཡོད་ཟེར་ཨིན་མས། ང་ར་ཨ་ནེམ་ཅིག་བློ་བདེ་ཨ་ནེམ་ཅིག་རྡོབ་འདྲེག་ལཱ་རྩ་འགེངས་འབད་མི་འདི་ is because of knowing that our people can rise to this challenge, sir. It's because I know what we are worth. I don't know, honestly speaking, what you think about ourselves, sir. But as far as I'm concerned, I have unimaginable faith in our people. ཏེ་ང་ར་ཕར་ཕྱི་གི་མཁས་མཆོག་ཚུ་དང་གཅིག་ཁར་ཁ་སླབ་འབདཝ་ད་ཁོང་གིས་སླབ་མས། Your Majesty, your vision is very ambitious, very bold. Of course, it's dynamic, it's intuitive, it's exciting. But this vision is not going to be free of a lot of challenges along the way. Will you guys be able to pull this off, sir? While all others might fail, what makes you think that you will succeed? ཟེར་ང་ལུ་དྲིཝ་མས་ལགས། ཏེ་ང་སླབ་ནི་ཡོད་ལགས། That's because you don't know my people the way I do. I know my own people. That's what gives me the confidence that we will succeed. ད་རུང་མི་དབང་མངའ་ཞབས་མཆོག་གིས་ལྷག་ནི་དང་ལྷབ་སྦྱང་ཚུ་ཁག་ཆེ་བའི་སྐོར་ལས་ཡང་གསུངས་གནང་ཡི། ད་རེས་འཛམ་གླིང་ནང་ཁྱབ་སྟེ་ཡོད་མི་བཅོས་རིག་ལུ་བརྟེན་པའི་ནུས་པ་གི་སྐོར་ལས་མི་དབང་མཆོག་གིས་གསུང་བཤད་གནངམ་དང་འབྲེལ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་དང་གོ་སྐབས་དེ་ལས་གནས་སྟངས་དུས་མཐུན་ཚུ་གི་སྐོར་ལས་བཅོས་རིག་གི་ལམ་ལུགས་སྤྱི་དང་ཆ་གསུང་གྲོས་གནང་ཡོདཔ་ཨིན། To start off, I'd love to hear what excites you the most about the future of GMC Bhutan and what you envision as its greatest impact on Bhutan's future. I think what excites me the most is how we can grow along with this vision. Because from where we stand, we have accumulated a certain amount of wisdom, experience, and maturity. But there's room for additional advancement. An undertaking like GMC is ambitious, complex, and far-reaching. And every generation must be challenged to rise to their full potential. And I look forward to incentivizing that rise, encouraging, and at times even forcing our young people to continue to grow, to become smarter, stronger, and better prepared. ད་རེས་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་དང་རང་སྦྱོང་ཐོན་སྐྱེད་མཐོ་རིམ་སློབ་གྲྭ། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་རྒྱལ་དོ་ཚོང་འབྲེལ་མཐོ་རིམ་སློབ་གྲྭ། རྒྱལ་པོ་གཞིས་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ། སྤ་རོ་ཤེས་རིག་མཐོ་རིམ་སློབ་གྲྭ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ། ཤེས་རབ་རྩེ་མཐོ་རིམ་སློབ་གྲྭ་དང་ནོར་བུ་གླིང་རིག་གྲོལ་མཐོ་རིམ་སློབ་གྲྭ། རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ནང་ལས་ཕོ་སྐྱེས་960དང་ཨམ་སྲུ་971གིས་མཐོ་རིམ་ཤེས་ཚད་དང་ཌིཔ་ལོ་མ་གི་ཤེས་ཚད་ལག་ཁྱེར་ཚུ་ཞུ་ཡོདཔ་ཨིན། དུས་སྟོན་འདི་ཁར་མི་དབང་མངའ་བདག་རིན་པོ་ཆེ་གིས་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་ཡང་བྱོན་གནང་ནུག། ད་རུང་མཐོ་རིམ་སློབ་གྲྭའི་ཚོགས་པ་གི་འཐུས་མི་ཚུ་དང་བློན་པོ་ལྷན་རྒྱས་དེ་ལས་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཚོགས་སྡེ་ཚུ་འབད་དེ་ཆུ་རུད་ཐོན་ནི་གི་ཉེན་ཁ་ཆེ་སུ་སྦེ་ཡོད་མི་གི་སྐོར་ལས་ཞིབ་འཇུག་འབད་ནི་གི་དོན་ལུ་འབྲུག་མི་སེར་རྒྱུ་ནོར་གཞི་བཟུང་གིས་ཡུ་ཀེ་གི་ནིའུ་ཀེ་སལ་ཡུ་ནི་ཝར་སི་ཊི་དང་གཅིག་ཁར་ལུ་མཉམ་འབྲེལ་འབད་དོ་ཡོདཔ་ཨིན་པས། ཏེ་ད་རེས་ཞིབ་འཇུག་འདི་ལུང་ནག་ནང་གི་ཐོར་ཐོབ་མི་ཚུ་ལུ་གཙོ་བོ་བཏོན་དོ་ཡོདཔ་ད་ཁོང་ཆ་ཁྱབ་ཀྱིས་ཚོགས་སྡེ་དུས་ཐོག་ལུ་ལྟ་རྟོག་འབད་དེ་སྦེ་ཉེན་ཁ་འདི་ཚུ་མར་ཕབ་འབད་ཚུགས་པའི་གི་འཕྲུལ་ཆས་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཨ་ནི་པར་འདི་ཧེ་མའི་ཟླཝ་ནང་བཏབ་ཡོདཔ་ད་དེ་ཡང་ཐོར་ཐོབ་མི་ཚུ་གུ་ལས་ཕར་འཕྲུལ་ཆས་ཌོརོན་ཚུ་འཕུར་ཡོདཔ་ཨིན་མས། ས་གནས་འདི་ཧེ་མ་ཁྱེགས་ཀྱི་རི་སྦེ་ཡོད་རུང་ད་རེས་དྲོད་ཆེ་སུ་ཆེ་སུ་ཐོན་མི་དང་བསྟུན་ཁྱེགས་འདི་ཚུ་མགྱོགས་པ་ར་ཞུ་དོ་ཡོདཔ་ཨིན་མས། དེ་གིས་སྦེ་ཚོགས་སྡེ་འབད་དེ་ཆུ་རུད་ཐོན་ནི་གི་ཉེན་ཁ་ཡང་ཆེ་སུ་སྦེ་ཡོདཔ་ཨིན་མས། གཞུང་གིས་དབྱེ་ཞིབ་འབད་མི་གི་སྙན་ཞུ་2021ཅན་མ་དང་འཁྲིལཝ་ད་ཐོར་ཐོབ་མི་ཚུ་གི་ཀ་གུ་ཁ་ཐུག་ཁྱེགས་འདི་ཚུ་ཞུ་ཞུ་ས་ར་འདུག་ཟེར་ཨིནམ་ད་ཞིབ་འཚོལ་པ་ཚུ་གིས་མཚོ་འདི་ཚུ་དང་མཐའ་འཁོར་གྱི་ས་ཆ་ཚུ་ལྟ་རྟོག་འབད་ནི་གི་དོན་ལས་འཕྲུལ་ཆས་སེན་སར་ཚུ་ལག་ལེན་འཐབ་དོ་ཡོདཔ་ཨིན་མས། So we can know in real time how the lakes ང་བཅས་ཀྱིས་མཚོ་ནང་ཆུའི་ཚད་བལྟ་ནིའི་དོན་ལུ་སེན་སར་ཚུ་བཙུགས་ཡོདཔ་ལས་མཚོ་ནང་ཆུའི་ཚད་འདི་ག་དེ་སྦེ་ར་འགྱུར་བཅོས་འགྱོ་དོ་ག་དུས་ཐོག་ལུ་བལྟ་ཚུགས། ད་རུང་ཊའིམ་ལེཔསི་གི་པར་ཆས་ཚུ་བཙུགས་ཏེ་མཚོ་ནང་ས་རུད་དང་ཁ་རུད་དེ་ལས་རྡོ་བུད་མི་ཚུ་ངོས་འཛིན་འབད་ཚུགས། དེ་གུ་རེ་ཌར་གྱི་སེན་སར་ཚུ་གིས་མཚོ་གི་བར་ན་བཅད་ཡོད་མི་ཚུ་ག་དེ་སྦེ་འགྱུར་དོ་ཡོདཔ་ཨིན་ན་མཚོའི་ཆུ་ཐོན་འགྱོ་ས་ཚུ་ག་དེ་སྦེ་ར་འགྱུར་དོ་ཨིན་ན་བལྟ་ཚུགས། How the shape of the outlets are evolving. དེ་བཟུམ་སྦེ་གནས་སྟངས་འགྱུར་བ་ལུ་བརྟེན་པའི་སྟབས་མ་བདེཝ་འདི་ས་གནས་འདི་ཁར་སྡོད་མི་ཚུ་ལུ་དངོས་སུ་སྦེ་བྱུང་དོ་ཡོདཔ་ཨིན་མས། ང་བཅས་ཀྱི་སྔོན་འགོ་གི་ང་བཅས་ཀྱི་གྲུབ་འབྲས་ཅིག་མཇལ་བལྟཝ་ད་ལུ་ད་མི་སེར་འདི་ཚུ་ག་ར་གནམ་མེད་ས་མེད་ད་ཆུ་རུད་འདི་ད་ལྟོ་དང་ད་ལྟོ་ར་ཐོན་མི་འོང་ག་ཟེར་ཚ་གྱང་འབག། ཏེ་ཆུ་རུད་འདི་འོང་པ་ཅིན་ཁོང་རའི་གི་མི་ཚེ་དང་དེ་ལས་ཁོང་རའི་གི་ད་འཚོ་བའི་གི་གནས་སྟངས་འདི་ཚུ་ལུ་ཐོ་སྦོམ་སྦེ་ར་ཕོག་ནི་མས་ཟེར། ཏེ་གནམ་མེད་ས་མེད་ཏེ་བཟའ་རུང་ཅིག་མེད་ཏེ་ཉལ་རུང་གཉིད་མེད་ཟེར་ཨ་ནི་བཟུམ་སྦེ་ཡོད་ཟེར་ཏེ་ཁོང་འདི་ཚུ་གིས་ང་བཅས་ལུ་ཡང་ལས་ཡང་དུ་བཤད་གནང་དེས་ཟེར་ཞུ་ནི་ཨིན་ལགས། We conducted extensive ང་བཅས་ཀྱིས་རེ་ཌར་གྱི་འཕྲུལ་ཆས་ལག་ལེན་འཐབ་སྟེ་ཞིབ་འཇུག་འབད་ཡི། དེ་ནང་མཚོ་གི་བར་ན་ཡོད་པའི་བཅད་ཚུ་གི་ནང་ན་ག་ཅི་ར་ཡོདཔ་ཨིན་ན་མཐོངམ་མ་ཚད་དེ་ནང་ཁྱེགས་ཡོད་ག་མེད་ག་བལྟ་ཚུགས་པས། ལའི་ཌར་གྱི་འཕྲུལ་ཆས་ལག་ལེན་འཐབ་སྟེ་ང་བཅས་ཀྱིས་བཅད་ཚུ་གི་བར་ན་འགྱུར་བ་ག་ཅི་བཟུམ་ར་འགྱོ་དོ་ག་ནང་ན་གི་གནས་སྟངས་ཚུ་ཧ་གོ་ཚུགས་ནི་མས། And understand their internal structure. ཞིབ་འཚོལ་འདི་ནང་ཚན་རིག་མཁས་པ་དང་བཟོ་གྲྭའི་མཁས་མཆོག་ཚུ་གཅིག་ཁར་འཛོམས་ཞིནམ་ལས་མི་སྡེ་ཚུ་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་དང་མཐའ་འཁོར་ཉེན་སྲུང་ལུ་ཕན་ཐོགས་ནི་ཨིན་མས། ཞིབ་འཚོལ་པ་གི་ནང་ལུ་ཡོད་པའི་གི་ཉམས་མྱོང་དང་དེ་ལས་ཁོང་ར་གི་ཁྱད་ཆོས་ལུ་བརྟེན་ཏེ་གིས་སྦེ་ཨ་ནི་ཚུ་གིས་ང་བཅས་ཀྱི་གནམ་གཤིས་འགྱུར་བ་ལས་བརྟེན་པའི་ཉེན་ཁ་དང་དེ་ལས་འཛིན་སྐྱོང་འབད་ནི་གི་ཐབས་ཤེས་དང་རིག་པ་གསརཔ་ཚུ་ཁོང་ལུ་ཡོདཔ་མས་པ། ད་ཨ་ནི་ཚུ་ང་བཅས་ཀྱིས་ངོ་མ་ས་གོ་ངོ་མ་ནང་ལུ་ག་དེ་སྦེ་ཕར་ལུ་ཅ་ཆས་དང་འཕྲུལ་ཆས་ཚུ་ག་དེ་སྦེ་བཙུགས་ན་ཨ་ནི་ཚུ་ང་བཅས་ཀྱི་བཟོ་གྲྭ་གི་ཁྱད་ཆོས་ཚུ་གིས་སྦེ་འབད་འབད་བ་ཅིན་ཁོང་གི་རི་སརཆ་འདི་ཨེཀ་ཤཱན་ནང་ལུ་ང་བཅས་ཀྱིས་ཨིམ་པི་ལི་མེནཊ་འབད་ཚུགས་པས་ལགས། ལས་འགུལ་འདི་ནང་ལུག་གི་མཚོ་ཡང་བཙུགས་ནི་གི་རྩིས་རྐྱབ་དོ་ཡོདཔ་ད་མཚོ་འདི་ཡང་སྤྱི་ལོ་1994ལུ་འབད་འགོ་འདི་ཆུ་རུད་ཐོན་ཡོད་མི་འདི་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཡང་ལོ་ལེ་ཤ་ཅིག་གི་རིང་མཚོ་འདི་ཚུ་དང་འདི་ཚུ་གི་ཉེན་ཁ་གི་སྐོར་ལས་ཞིབ་འཇུག་འབད་ཡོདཔ་ད་ད་རེས་འགོ་འདྲེན་འཐབ་མི་ལས་འགུལ་ལས་ཐོབ་མི་བརྡ་དོན་ཚུ་ད་རེས་ཡོད་མི་སྔོན་བརྡའི་ལམ་ལུགས་དང་བསྡོམས་ཏེ་མི་སྡེའི་ཉེན་སྲུང་ལུ་ཕན་ཐོགས་པའི་རེ་བ་འདུག། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་བརྟག་ཞིབ་སྡེ་ཚོགས་ཀྱི་དོན་ལུ་གནམ་གྲུ་གི་གླ་ཕབ་ཆ་གི་ལམ་ལུགས་འདི་འགོ་བཙུགས་ཏེ་སྦེ་ཟླཝ་དྲུག་གི་རྒྱབ་ལས་ཆ་མེད་བཏང་ནི་བཟུམ་ཅིག་ཡོདཔ་ཨིན་པས། དེ་དེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ལམ་ལུགས་འདི་རྒྱལ་ཁབ་ཀྱི་བརྟག་བཤེར་གྱི་སྲིད་བྱུས་དང་མཐུནམ་སྦེ་མེདཔ་ལས་ཆ་མེད་བཏང་དགོ་པའི་གི་གྲོས་འདེབས་ཕུལ་མི་ལུ་ཚོགས་ཁང་ནང་ལུ་འཐུས་མི་59ཡོད་ས་ལས་21གིས་ཕྱག་ཡར་སེང་གི་ཐོག་ལས་རྒྱབ་སྐྱོར་ཕུལ་ཡོདཔ་ཨིན་པས། ཚོགས་ཆུང་གིས་རྩིས་ལོ་2025ལས་2026གི་འཆར་དངུལ་གྱི་བསྐྱར་ཞིབ་སྙན་ཞུ་ནང་རྒྱལ་ཁབ་ནང་ལྟ་བཤལཔ་འབུམ་ཕྱེད་དང་གསུམ་འོང་བཅུག་ནིའི་ལོ་བསྟར་གྱི་དམིགས་ཡུལ་འདི་འགྲུབ་ཐབས་ལུ་གནམ་གྲུའི་གླ་ཕབ་ཆ་གི་དོན་ལུ་དངུལ་ཀྲམ་ས་ཡ་49དང་འབུམ་ལྔ་བགོ་བཀྲམ་འབད་ནུག་ཟེར་ཨིན་མས། ཨིན་རུང་ཚོགས་ཆུང་གིས་འབད་བ་ཅིན་གླ་ཕབ་ཆ་འདི་ཡུན་བརྟན་གོང་འཕེལ་གྱི་འཐུས་སྤྲོད་དེ་འོང་མི་ལྟ་བཤལཔ་ཚུ་དང་འདོད་བསྐྱེད་ཚུགས་པ་ལུ་ཉུང་ར་ཉུང་པས་ཟེར་ཨིནམ་མ་ཚད་ལམ་ལུགས་འདི་རྒྱལ་ཁབ་ཀྱི་ལྟ་བཤལ་གྱི་སྲིད་བྱུས་དང་གཅིག་ཁར་ཡང་མི་མཐུན་པས་ཟེར་ཨིན་མས། གཞུང་གི་ལམ་ལུགས་འདི་གནམ་བྱཱར་སྤྱི་ཟླ་དྲུག་པ་དང་བདུན་པ་དང་བརྒྱད་པ་དང་དགུན་སྤྱི་ཟླ་12པ་དང་དང་པ་གཉིས་པའི་ནང་རྒྱལ་ཁབ་ནང་ཌོ་ལར་སྤྲོད་དེ་འོང་མི་ལྟ་བཤལཔ་ཚུ་གི་དོན་ལུ་འགོ་བཙུགས་ཡོདཔ་ཨིན། ཏེ་ལྟ་བཤལཔ་ཚུ་གིས་གནམ་གྲུའི་གླ་ཆ་ལས་བརྒྱ་ཆ་25ཕབ་ཆ་ཐོབ་ཡོདཔ་དོ་ཡོདཔ་ད་གཞུང་གིས་ཕབ་ཆ་འབད་ཡོད་མི་གླ་འདི་འབྲུག་མཁའ་འགྲུལ་དང་བཀྲ་ཤིས་མཁའ་འགྲུལ་ཚུ་ལུ་སྤྲོདཔ་ཨིན་མས། ཨེལ་ཌི་སི་ནང་ལས་གྲེ་ཇུ་ཨེཊ་འབད་ཚརཝ་ཅིག་མས། ཏེ་གནམ་མེད་ས་མེད་ད་མ་དངུལ་འདི་གནམ་མེད་ས་མེད་མ་ཨ་ནི་ཅིག་ནི་གི་ད་ས་གོ་མེདཔ་བཟུམ་ཅིག་སྦེ། ཨ་ནི་བཟུམ་ད་ལས་སྡེ་ཚོང་གི་ལས་སྡེ་ནང་ལས་ཕར་ཏེ་ཕབ་ཆ་གི་ཨ་ནི་བཟུམ་བཏང་འབདཝ་ད་ད་ང་བཅས་ཐུགས་བཞེད་གནང་དགོ་ལགས། ད་མང་ཤོས་ཀྱིས་ར་ཏེ་མ་དངུལ་མེད་ཟེར་ཨ་ནི་ཨིན་མས། ཏེ་ད་ཅིག་ལས་ཐོབ་མི་ཚུ་ཏེ་ག་ར་ཡང་ཅིག་བཏང་མས་ལགས། བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་ཞུ་མི་ནང་ལམ་ལུགས་འདི་ལས་བརྟེན་གཞུང་ལུ་གྱོང་ག་ནི་ཡང་མ་ཕོག་ཟེར་ཨིན་མས། ད་རུང་བློན་པོ་གིས་ལམ་ལུགས་འདི་ད་ལྟོ་འགོ་བཙུགས་ཚརཝ་ཅིག་ཨིནམ་ལས་དེ་གི་ཕན་པ་དང་གནོད་པ་ཚུ་ཧྲིལ་བུམ་སྦེ་དབྱེ་ཞིབ་མ་འབད་ཟེར་ཨིན་མས། དབྱིན་ཟླ་12དང་ཏེ་ད་དང་པ་གཉིས་པ་ནང་ལུ་ཨིན་མས། ཨ་ནི་ང་བཅས་ཀྱི་ལྟ་བཤལ་4236དེ་ཅིག་ལུ་ད་ཨ་ནི་ཁོང་ཆ་ཁྱབ་ལུང་ཕྱོགས་ཀྱི་ལྟ་བཤལ་མེན་ལགས། རྒྱལ་སྤྱི་གི་ལྟ་བཤལ་ཏེ་ད་ཨེསི་ཊི་ཨེཕ་སྤྲོད་མི་ལགས། ད་ཁོང་ལུ་ཟད་འགྲོ་ག་དེ་ཅིག་ས་ཡ་ཏེ་ད་49བཞག་པའི་གི་གྲས་ལས་ས་ཡ་38དེ་ཅིག་ཏེ་ད་ཨ་ནི་འཐུས་ནང་བཏང་ནུག། དེ་གི་གྲུབ་འབྲས་ག་དེ་སྦེ་སྟོན་ནུག་ཟེར་བ་ཅིན་ད་དོ་རུང་རྩིས་ཅིག་རྐྱབ་ད་རུང་ལྟ་བཤལ་ཡོདཔ་ཅིག་4236དེ་ཅིག་ལུ་ཏེ་ད་གླ་ཆ་གི་དགོངས་ཡངས་ཅིག་བྱིན་འབདཝ་ད་ལུ་ཁོང་གི་ནང་ལུ་རྩིས་ཁྲ་ག་ར་བལྟཝ་ད་ལུ་ཉུང་མཐའ་ཨེ་ཝ་རེཇ་ནང་ལུ་ཏེ་ད་ཞག་བཞི་སྡོད་དེ་ཨིན་མས། ཨ་ནི་ཚུ་ག་ར་རྩིས་རྐྱབ་ད་ལུ་ཡོདཔ་ཅིག་ང་བཅས་ཀྱི་ནང་ལུ་ས་ཡ་1423དེ་ཅིག་ཁོང་ར་གི་ཨེསི་ཊི་ཨེཕ་གི་འཐུས་ར་སྤྲོད་ནུག་ལགས། གྲོས་འདེབས་འདི་ནངས་པ་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གྲོང་གསེབ་ཚེ་སྲིང་ཉེན་བཅོལ་གྱི་དོན་ལུ་གཞུང་གིས་ཁ་སྐོང་དངུལ་ཀྲམ་ས་ཡ་263བགོ་བཀྲམ་འབད་དེ་ཡོདཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་འདུ་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཕྱག་དངུལ་གྱི་བསྐྱར་ཞིབ་སྙན་ཞུ་ནང་ལུ་མ་དངུལ་དེ་སྦེ་བགོ་བཀྲམ་འབད་དགོ་པའི་གི་སྐོར་ལས་གྲ་སྒྲིག་དང་རྒྱབ་ཁུངས་གསལ་ཏོག་ཏོ་ཅིག་མེདཔ་ལས་མ་དངུལ་ཐེབས་བགོ་བཀྲམ་འབད་དེ་ཡོད་མི་དེ་ཆ་མེད་བཏང་དགོ་པའི་གི་གྲོས་འདེབས་ཕུལ་ནུག། མ་གཞི་ཚོགས་ཆུང་གིས་ཉེན་བཅོལ་ལམ་ལུགས་འདི་ལས་བརྟེན་གྲོང་གསེབ་མི་སེར་ལུ་ཕན་ཐོགས་ཡོདཔ་སྦེ་ཁས་ལེན་འབདཝ་ཨིན་རུང་ད་རེས་མ་དངུལ་ཁ་སྐོང་བགོ་བཀྲམ་འབད་ཡོད་མི་གི་ཐད་ཁར་བརྟག་ཞིབ་གཞན་དག་ཏོག་ཏོ་ཅིག་མ་འབད་བའི་སྐོར་ལས་ཚ་གྱང་ཡོདཔ་སྦེ་ཞུ་ཡི། ཏེ་འདི་ནང་གནས་ཚད་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ང་བཅས་ཀྱི་དངུལ་རྩིས་ལྷན་ཁག་དང་གཅིག་ཁར་ལོག་སྟེ་ལོག་སྟེ་ཁ་སླབ་ཅི་ལགས། ལོག་སྟེ་ལོག་སྟེ་ཁྱེད་ཀྱིས་ལཱ་ཆུང་ཀུ་ཅིག་འདི་འབད་འབདཝ་འོང་ཟེར། ག་ཅི་སྨོ་ཟེར་བ་ཅིན་ཏི་རུ་གི་ཚད་གཞི་ཅིག་བཀལ་ད་ནུག་ཟེར། ཨ་ནི་ཚད་གཞི་འདི་ག་དེ་སྦེ་ལྷོད་ལྷོདཔ་ཨིན་ན་ཟེར་ལགས། གནད་དོན་འདི་གི་ཐད་ཁར་འཐུས་མི་ཚུ་གིས་བསམ་འཆར་འདྲ་མི་འདྲ་སྦེ་ཞུ་ཡོདཔ་ཨིན། དབྱིན་ཟླ་བདུན་པ་ལས་འགོ་བཙུགས་ཏེ་སྦེ་དབྱིན་ཟླ་12པ་གི་ཏ་རིག་འདི་ད་ཟླཝ་དྲུག་ལྷགཔ་ཅིག་ལཱ་འབད་ནི་གི་ཡོད་ཞུ་ནི་ལགས། དེ་འབད་ནི་འདི་གིས་ཨིནམ་ད་ལུ་ད་ལྟོ་ཚོགས་ཆུང་གིས་གྲོས་འདེབས་ཕུལ་དོ་བཟུམ་སྦེ་ང་འཆར་འགུལ་འདི་ནཱ་ལས་ཕྱིར་འཐེན་བཏང་པ་ཅིན་དེ་ལས་ང་བཅས་ཀྱིས་འབད་ཐབས་ར་མིན་འདུག་ཞུ་ནི་ལགས། ཚོགས་ཆུང་གིས་གྲོས་འདེབས་ཕུལ་དོ་བཟུམ་སྦེ་ཏེ་འདི་གིས་ག་དེ་སྦེ་འབད་ནི་དང་འདི་ག་ནི་ཡང་མིན་འདུག་ཟེར་ལགས། ཝར་ཀིང་འདི་ཚུ་ཡང་ག་ནི་ཡང་མིན་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་གཙོ་བོ་ཆེ་ཤོས་འདི་ར་ད་ཚེ་སྲིང་ཉེན་བཅོལ་འདི་ད་མི་སེར་ལུ་ཕུལ་ནི་ཟེརཝ་ད་ལུ་ད་ག་དེ་སྦེ་ཕུལ་ན་ལགས། ག་ག་ལུ་ཐོབ་ནི་ཨིན་ན། འཆར་དངུལ་ནང་ལུ་འཁོད་དགོ་མི་འདི་ཡང་རོགས་གཞུང་གི་ཁ་ཐུག་ལས་ཏེ་འདི་ནང་ལུ་ཞིབ་འཚོལ་ཅིག་འབད་དེ་གིས་སྦེ་དམིགས་གཏད་ཅིག་བསྐྱེད་དེ་གིས་སྦེ་ཏེ་ང་བཅས་འབྲུག་རྒྱལ་ཁབ་ནང་གི་མི་སེར་ཡོངས་ལུ་ཕན་རླབས་ཅིག་ཆེ་བ་ཅིན་ཟེར་མནོ་སྟེ་གིས་དམིགས་གཏད་ཅིག་བསྐྱེད་དེ་གིས་སྦེ་ར་ཏེ་དེ་སྦེ་ར་བཙུགས་འོང་ཟེར་ཏེ་ང་ར་གིས་ཏེ་ད་རེ་བ་དེ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ཏེ་ད་འཆར་དངུལ་ལས་བཏོན་དགོཔ་སྦེ་མེན་པར་ཏེ་ད་འཆར་དངུལ་ནང་ར་ཏེ་བཞག་ནི་ཡོདཔ་ཅིག་ སྦེ་ཏེ་བཞག་ནི་ལུ་ཏེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ཨིན་ལགས། ཚོགས་ཁང་གིས་དངུལ་རྩིས་ལྷན་ཁག་ལུ་གྲོང་གསེབ་ཚེ་སྲོག་མཉེན་ཆས་ནང་མ་དངུལ་ཐེབས་བགོ་བཀྲམ་འབད་ཡོད་མི་དེ་འོས་འབབ་ཡོད་མེད་ཀྱི་བརྟག་ཞིབ་ཡོངས་རྫོགས་ཅིག་ཤུལ་མའི་ཟླཝ་དྲུག་གི་ནང་འཁོད་འགོ་འདྲེན་འཐབ་དགོ་པའི་བཀོད་རྒྱ་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་ལས་ཕར་ཨ་ལོ་འདི་ཚུ་མི་རྩིས་རྐྱབ་ཚརཝ་ཅིག་ར་གྲོང་གསེབ་ཚེ་སྲོག་མཉེན་ཆས་ཀྱི་དོན་ལས་ཐོབ་ལམ་ཡོདཔ་སྦེ་བཟོ་ཚུགས་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ད་རེས་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་འདི་ལུ་རྒྱབ་སྐྱོར་ཧྲིལ་བུམ་སྦེ་ཕུལ་ཏེ་སྦེ་ཆ་འཇོག་གྲུབ་ཡོད་མི་ལུ་བརྟེན་ཏེ་ཨིན་པས། ཏེ་ད་རེས་གྲོང་གསེབ་ཚེ་སྲོག་མཉེན་ཆས་ཀྱི་ལམ་ལུགས་ནང་ལུ་ཨ་ལོ་སྐྱེས་ལོ་8་ཡན་ཆད་འབད་མི་འདི་ཚུ་རྐྱངམ་གཅིག་གིས་ཐོབ་ལམ་ཡོདཔ་སྦེ་ཚུད་དེ་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་གྲོང་གསེབ་ཚེ་སྲོག་མཉེན་ཆས་ཀྱི་བསྐྱར་ཞིབ་སྙན་ཞུ་ཕུལཝ་དང་གཅིག་ཁར་ལུ་གཞན་ཁག་ཆེ་བའི་གི་གྲོས་འདེབས་དྲུག་ཡང་ཆ་འཇོག་གནང་ནུག། གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ཚོགས་ཆུང་གི་ནང་འཁོད་ཀྱི་ཞལ་འཛོམས་ཅིག་ཚོགས་པའི་ཤུལ་གྲོང་གསེབ་ཚེ་སྲོག་གི་མཉེན་ཆས་འདི་ཨ་ལུ་ཚུ་མི་རྩིས་རྐྱབ་ཚརཝ་ཅིག་ར་ཐོབ་སྦེ་བཟོ་ནི་གུ་ཁས་འཆམ་ཅི་ཟེར་ཨིན་མས། ཏེ་ཚོགས་ཁང་ནང་ཧེ་མའི་གསུང་གྲོས་ཀྱི་སྐབས་མཉེན་ཆས་ཀྱི་ལོ་ཚིགས་ཀྱི་ཐད་ཁར་ཞལ་འཆམ་མ་ཚུགསཔ་ཨིན། རྒྱལ་ཡོངས་ཚོགས་སྡེ་གིས་གྲོང་གསེབ་ཚེ་སྲོག་མཉེན་ཆས་ནང་ཚོགས་ཆུང་གི་གྲོས་འདེབས་ལྔ་དང་ཚོགས་མང་གི་ཧོངས་ལས་གྲོས་འདེབས་གསརཔ་ཅིག་བརྩིས་ཏེ་བསྡོམས་ཀྱིས་གྲོས་འདེབས་དྲུག་ཆ་འཇོག་གནང་ནུག། གྲོས་འདེབས་གསརཔ་འདི་ཡང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་མཉེན་ཆས་ཐོབ་ལམ་འབྲུག་ཡུལ་ཚེ་སྲོག་མཉེན་ཆས་ཟེར་མི་ལོགས་སུ་བཙུགས་དགོཔ་སྦེ་ཨིན་མས། དེ་ཡང་ཁྲི་འཛིན་གྱིས་ཞུ་མི་ནང་ཐོབ་ལམ་འདི་གིས་མི་ཚུ་ལུ་ཁག་ཆེ་བའི་ནམ་དུས་ལུ་ཕན་སྦོམ་སྦེ་ར་ཐོགས་ནུག་ཟེར་ཨིནམ་ད་ན་ཧིང་སྤྱི་ཟླ་4པའི་ནང་མཉེན་ཆས་ཐོབ་ལམ་འདི་ཆ་མེད་བཏང་མི་འདི་གིས་མི་ཚུ་མགུ་འཐོམ་ཡོདཔ་མ་ཚད་ཚ་གྱང་ཡང་ལང་ནུག་ཟེར་ཨིན་མས། ཏེ་འབྲུག་རྒྱལ་ཉེན་སྲུང་ལས་འཛིན་གྱིས་འབྲུག་ཡུལ་ཚེ་སྲོག་མཉེན་ཆས་ཟེར་མི་ལམ་ལུགས་འདི་སྤྱི་ལོ་2023ལུ་འགོ་བཙུགས་ཡོདཔ་ད་དེའི་ནང་སྐྱེས་ལོ་5ཡན་ཆད་འབད་མི་ཚུ་ལུ་ཐོབ་སྦེ་ཚུད་དེ་འདུག། མ་གཞི་མཉེན་ཆས་ཐོབ་ལམ་འདི་ནང་ཐོ་བཀོད་འབད་མི་སྟོང་ཕྲག་ལས་བཅད་དེ་ཐོན་རུང་མི་ཚད་དེ་འགྱོ་སྟེ་ཐོབ་ལམ་ལེན་མི་མཐོ་སུ་སྦེ་ཐོནམ་ལས་རྒུད་ཕོག་ནི་དེ་གིས་ན་ཧིང་སྤྱི་ཟླ་4པའི་ནང་ལས་བཀག་ཆ་འབད་དགོཔ་ཐོན་ནུག། ཏེ་ཚོགས་ཁང་གི་འཐུས་མི་23ག་ར་གིས་མཉེན་ཆས་ལམ་ལུགས་འདི་ལོགས་སུ་བཙུགས་དགོ་པའི་རྒྱབ་སྐྱོར་ཕུལ། སྙན་ཞུ་འདི་དང་གྲོས་འདེབས་ཚུ་ག་ར་དང་ལེན་གྱི་དོན་ལུ་གཞུང་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལྟ་བཤལ་ལས་སྡེ་ནང་འབྲུགཔ་འདི་ཚུ་གི་མིང་ཐོག་ཁ་ལུ་ཕྱིའི་མི་འདི་ཚུ་གིས་ལྟ་བཤལ་དང་སྐྱེལ་འདྲེན་གྱི་ཚོང་ལཱ་འབད་དོ་ཡོད་མི་འདི་ཚུ་གཞུང་གིས་དམ་དམ་སྦེ་ར་དང་ལེན་འབད་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ལྟ་བཤལ་གྱི་གནས་སྟངས་ཀྱི་བསྐྱར་ཞིབ་སྙན་ཞུ་གུ་ལུ་གྲོས་འདེབས་ཁག་བདུན་ཕུལ་ས་ལས་གཅིག་གནད་དོན་འདི་ཚུད་དེ་འདུག། ཏེ་དཔལ་འབྱོར་ལས་སྡེ་ཚོགས་ཆུང་གིས་ཞུ་མི་ནང་ལུ་དེ་བཟུམ་མའི་གི་ལཱ་འདི་ལྟ་བཤལ་ལས་སྡེ་ནང་ལུ་དྲང་བདེན་མེད་པའི་གི་ལཱ་ཅིག་ཨིནམ་མ་ཚད་འབྲུག་པའི་གི་མི་ངོམ་ལྟ་བཤལ་འཛིན་སྐྱོང་དང་འབྲེལ་བའི་གི་ལཱ་འབད་མི་འདི་ཚུ་གི་འོང་འབབ་ལུ་ཐོ་ཕོགཔ་མས་ཟེར་ཨིན་པས། ཏེ་ཚོགས་ཆུང་གིས་ཞུ་མི་ནང་ལུ་མི་འདི་ཚུ་གིས་དེ་བཟུམ་མའི་གི་གནས་སྟངས་བྱུང་དོ་ཡོད་པའི་གི་སྐོར་ལས་ཁོང་ལུ་གསང་བའི་གི་སྙན་ཞུ་འདི་ཚུ་ལྷོད་དོ་ཡོདཔ་ཨིན་པས། ཏེ་སྙན་ཞུ་འདི་དང་ལེན་གྱི་དོན་ལུ་གཞུང་ལུ་ཕུལ་ནི་ཨིན་མས། ཚུལ་དང་མ་མཐུན་པའི་གི་ཡང་གསང་བའི་གི་ཐོག་ཁ་ལས་ཕྱག་ལཱ་གནང་གྲབས་ཅིག་འབད་བ་ཅིན་འབྲེལ་བ་ཡོད་པའི་ལས་སྡེ་ལྷན་ཁག་འདི་ཚུ་གིས་བསྐྱར་ཞིབ་དང་དེ་ལས་བརྟག་ཞིབ་འདི་ཚུ་མ་བཏུབ་བཏུབ་སྦེ་ད་རེས་བ་ལྷག་སྦེ་ཐེབས་སྦེ་འབད་ཞིནམ་ལས་དེ་ལས་དེ་ནང་ལས་ཏེ་ཐོན་མི་གི་རིམ་ལུགས་དང་འཁྲིལ་ཏེ་གིས་སྦེ་དེ་ལས་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་ད་གཞན་མི་ག་ཏེ་སྐྱེལ་རུང་ད་ལས་ཁུངས་ལས་སྡེ་ཏེ་ལྷན་ཁག་ཏེ་གཞུང་མིན་ལས་སྡེ་ག་ཡོད་ན་འདི་ལུ་འབྲེལ་བ་ཡོད་པའི་ཏེ་གཅིག་ཁར་གསུང་གྲོས་གནང་སྟེ་གིས་ཕར་ཕུལ་དྲག་ཅིག་འབད་བ་ཅིན་དེ་གིས་བཏུབ་པས་ཟེར་སླབ་མི་གི་ཚིག་འདི་ཚུ་ང་བཅས་ནཱ་འདི་ནང་འཁོད་དེ་ཡོད་ཟེར་ཞུ་ནི་ཨིན་ལགས། སྤྱི་ལོ་2025ལོའི་བེ་ལི་ཇིན་ཀིང་ཀབ་ཟེར་མི་གི་ཊེ་ནིས་འགྲན་བསྡུར་ནང་ལུ་འབྲུག་པའི་གི་ཊེ་ནིས་རྩེད་འགྲན་པ་གསུམ་རྒྱལ་གྲལ་ཁར་གཏོགས་ནི་ཨིན་པས། ཏེ་ཁོང་ཆ་ཁྱབ་ཟླཝ་ལས་བཅད་དེ་སྦེ་སྦྱང་བ་འབད་བའི་གི་ཤུལ་ལུ་ནངས་པ་ཇོར་ཌན་ལུ་འགྱོ་ནི་ཨིན་མས། ཏེ་འགྲན་བསྡུར་དེ་ཀིང་ཧ་སན་སི་པོརཊ་སི་ཊི་ཟེར་ས་ལུ་གཟའ་ཟླཝ་ལས་སྤེནམ་ཚུན་ཚོད་ལུ་འགོ་འདྲེན་འཐབ་ནི་ཨིན་མས། འབྲུག་པའི་ཊེ་ནིས་རྩེད་འགྲན་པ་བསོད་ནམས་ཆོས་སྐྱིད་རྡོ་རྗེ་དང་བསྟན་འཛིན་རྡོ་རྗེ་དབྱངས་སྐྱིད་དེ་ལས་ལྷ་སྲས་སྤུན་ཟླ་རེ་ཁཱ་ཚུ་གིས་བདུན་ཕྲག་རེ་ནང་ཉིནམ་ལྔ་ལྔ་སྦྱང་བ་འབད་ནུག། ཁོང་ཆ་ཁྱབ་ཀྱིས་འགྲན་བསྡུར་འདི་ནང་ལུང་ཕྱོགས་ཀྱི་རྒྱལ་ཁབ་གཞན་མི་16གི་རྩེད་འགྲན་པ་ཚུ་དང་གྲལ་ཁར་གཏོགས་ནི་ཨིན་པས། དབུས་དབང་འདུས་ཕོ་བྲང་ལས་སྐྱེས་ལོ་21ལང་མི་བསོད་ནམས་ཆོས་སྐྱིད་རྡོ་རྗེ་གིས་རྒྱལ་ཡོངས་ཀྱི་གནས་ཚད་ཁར་སྐྱེས་ལོ་14མན་ཆད་དང་སྐྱེས་ལོ་16མན་ཆད་དེ་ལས་སྐྱེས་ལོ་18མན་ཆད་ཀྱི་དབྱེ་ཁག་ཚུ་ནང་རྩེད་འགྲན་འབད་དེ་དྲག་ཤོས་ཐོན་ནུག། དེ་ལས་མོ་ར་ཡུ་ཨེསི་གི་ལུ་ཝིས་ཀླརཀ་སི་ཊེཊ་མཐོ་རིམ་སློབ་གྲྭ་ནང་ཊེ་ནིས་ཀྱི་སློབ་གཉེར་གྲོགས་རམ་ཐོག་དཔེ་ཆ་ལྟ་བའི་སྒང་ཨིནམ་ད་མོ་གིས་མཐོ་རིམ་སློབ་གྲྭའི་གནས་ཚད་ཁར་དོ་འགྲན་འབདཝ་ཨིན་མས། བསོད་ནམས་ཀྱིས་ཊེ་ནིས་འདི་སྤྱི་ལོ་2015ལས་རྩེད་འགྲན་འགོ་བཙུགས་ཏེ་རྒྱལ་སྤྱིའི་རྩེད་འགྲན་ལེ་ཤ་ཅིག་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནུག། འཛམ་གླིང་ཨམ་སྲུའི་ཊེ་ནིས་འགྲན་བསྡུར་ནང་ལུ་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ནི་ཐོབ་མི་འདི་ལུ་གནམ་མེད་ས་མེད་ཁ་རྗེ་བཟང་ནུག་ཟེར་ཞུ་ནི་ཨིན་ལགས། ཊེ་ནིས་འདི་གིས་རང་ལུ་གོ་སྐབས་གཞན་དང་གཞན་མ་འདྲཝ་ལེ་ཤ་ཐོབ་མ་ཚད་རང་གི་གཟུགས་ཁམས་འཕྲོད་བསྟེན་ལུ་ཡང་གནམ་མེད་ས་མེད་ཕན་པ་ཡོད་ཟེར་ཞུ་ནི་ཨིན་ལགས། དེ་མ་ཚད་མ་འོངས་པ་ནང་ལུ་ལཱ་དང་གཡོག་གི་གོ་སྐབས་ལེ་ཤ་འདུག་ཟེར་ཞུ་ནི་ཨིན། དེ་བཟུམ་སྦེ་སྐྱེས་ལོ་17ལང་མི་བསྟན་འཛིན་རྡོ་རྗེ་དབྱངས་སྐྱིད་འདི་ཡང་གཡུས་དབང་འདུས་ལས་ཨིནམ་ད་མོ་ཡང་རྩེད་འགྲན་པ་དྲག་ཤོས་ཅིག་སྦེ་ཆ་བཞགཔ་ཨིན་པས། མོ་གིས་ན་ཧིང་རྒྱལ་ཡོངས་ཊེ་ནིས་ཀྱི་འགྲན་བསྡུར་སྐབས་མཐའ་དཔྱད་འོག་མའི་ནང་ལྷོད་ཡོདཔ་ད་བང་ལ་དེཤ་དང་སི་རི་ལང་ཀ་དེ་ལས་བྷ་རེན་ལུ་འབྲུག་གི་ཧོངས་ལས་རྩེད་འགྲན་འབད་ནུག། མོ་ར་ད་རེས་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་11པའི་ནང་ལྷབ་པའི་སྒང་ཨིན་མས། ཀོཆ་གིས་བསྟེན་ཏེ་སྦེ་ཟླཝ་གསུམ་གྱི་དོན་ལུ་ཉིནམ་ཨ་རྟག་ར་སྦྱང་བ་འབད་དེ་ཡོད། དེ་གིས་མ་ཚད་པར་ང་བཅས་སྦྱང་བ་འབད་ས་འདི་ས་ཁ་མཐོ་ས་དང་ང་བཅས་རྩེད་འགྲན་འབད་ས་འདི་ས་གོ་ས་ཁ་དམའ་ས་འབདཝ་ལས་བརྟེན་ང་བཅས་རྩེད་འགྲན་པ་འདི་ཚུ་ཉམས་མྱོང་ཐོབ་ནི་གི་དོན་ལུ་ཀལ་ཀ་ཏ་ལུ་ཉིནམ་གྲངས་བཅུ་ཐམ་གྱི་དོན་ལས་སྦྱང་བ་འབད་བར་འགྱོ་ཡི། དེ་ལས་བརྟེན་ང་བཅས་ཀྱི་གྲུབ་འབྲས་ལེགས་ཤོམ་ཐོབ་འོང་མནོ་བའི་རེ་བ་ཡོད། གཡུས་སྤ་རོ་ལས་སྐྱེས་ལོ་15ལང་མི་ལྷ་སྲས་སྤུན་ཟླ་རི་ཀ་འདི་སྡེ་ཚན་འདི་ནང་གཞོན་ཤོས་ཅིག་ཨིན་མས། མོ་གིས་སྐྱེས་ལོ་16མན་ཆད་ཀྱི་དབྱེ་ཁག་ནང་ལས་དྲག་ཤོས་དང་སྐྱེས་ལོ་18མན་ཆད་ཀྱི་དབྱེ་ཁག་ལས་ཨང་གཉིས་པ་ཨིན་མས། བསྟན་འཛིན་གྱིས་སྤྱི་ལོ་2023གྱི་རྒྱལ་ཡོངས་ཊེ་ནིས་འགྲན་བསྡུར་ནང་མཐའ་དཔྱད་འོག་མའི་ནང་ལྷོད་ཡོདཔ་ད་ན་ཧིང་ཇུ་ནི་ཡར་བི་ལི་ཇིན་ཀིང་ཀབ་ཀྱི་འགྲན་བསྡུར་ནང་བྷུ་རུ་ནའི་དང་གཅིག་ཁར་ལེགས་ཤོམ་སྦེ་ར་རྩེད་འགྲན་འབད་ནུག། མོ་ཡང་ད་རེས་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་11པའི་ནང་ལྷབ་པའི་སྒང་ཨིན་མས། སོ་དུས་ཅི་སྦྱང་བ་མང་ཏོག་ཏོ་ལུ་འབད་དེ་ཡོདཔ་ལས་བརྟེན་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་མངམ་དྲགས་ཏེ་ཡོད་ཟེར་ཚོར་ཡི། ང་བཅས་རའི་དོ་འགྲན་འབད་མི་ཚུ་ཡང་མི་ཚེ་གཅིག་ཊེ་ནིས་ལུ་བརྩོན་ཤུགས་བསྐྱེད་དེ་ལྷབ་ལྷབ་འབདཝ་ལས་བརྟེན་ཁོང་ཚུ་ཡང་ག་ར་གཅིག་བ་གཅིག་དྲགཔ་སྦེ་འོང་ཟེར་ང་བཅས་ཀྱིས་ཤེས། ཨིན་དེ་ར་འབད་རུང་ང་བཅས་ཚུ་རྒྱབ་སྐྱོར་མེད་པར་བརྒྱ་ཆ་ལས་བརྒྱ་ཆ་བྱིན་ནི་གི་མནོ་བསམ་དང་རེ་བ་སྦོམ་ཡོད། ཁོང་ཆ་ཁྱབ་ལུ་སྦྱང་བ་འདི་རྒྱ་གར་ལས་ཨིན་མི་སློབ་སྟོན་པ་ར་བི་ཤང་ཀར་སིང་གིས་བྱིནམ་ཨིན་མས། འགྲན་བསྡུར་ལས་རིམ་འདི་གནམ་མེད་ས་མེད་སྦོམ་ཅིག་ཨིན། ང་བཅས་ཀྱི་སྡེ་ཚན་འདི་ཡང་གསར་དྲགས་ཡོདཔ་ལས་དོ་འགྲན་མ་བཏུབ་བཏུབ་སྦེ་འབད་ནི་ཨིན། ཁོང་ཆ་ཁྱབ་ཀྱིས་སྦྱོང་བརྡར་ལེགས་ཤོམ་འབད་དེ་འགྲན་བསྡུར་འདི་གི་དོན་ལུ་གྲ་སྒྲིག་ཚུགས་ཅི། To challenge. ཁོང་ཆ་ཁྱབ་ཀྱིས་འགྲན་བསྡུར་འདི་ནང་རྩ་འགེངས་ཏེ་གྲུབ་འབྲས་ལེགས་ཤོམ་སྟོན་ཚུགས་པའི་རེ་བ་འདུག། ཀརྨ་དབང་འདུས་ཀྱི་གནས་ཚུལ་འདི་ངག་དབང་བསྟན་འཛིན་གྱིས་སྙན་ཞུ་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ད་རེས་རྒྱ་གར་ལུ་གནམ་གྲུ་ཐུག་རྐྱེན་བྱུང་མི་ནང་ལུ་ཉམས་རྒུདཔ་བྱུང་ཡོད་མི་འདི་ཚུ་ལུ་སེམས་གསོ་ཡོདཔ་སྦེ་གསུངས་ནུག། ཏེ་ད་ཅི་ཉིན་མ་ཁམས་ཅིག་ཁར་ལུ་མི་242འབག་སྟེ་ཡོད་མི་གི་རྒྱ་གར་གྱི་ཨེར་ཨིན་ཌི་ཡ་གི་གནམ་གྲུ་ཅིག་ཁྲོམ་ཚུ་ཨེཧ་མེན་ད་བཱད་ཟེར་ས་ལས་འཕུར་ཏེ་སྦེ་དུས་ཡུན་སྐར་མ་དག་པ་ཅིག་གི་རྒྱབ་ལས་ཐུག་རྐྱེན་བྱུང་ཡོདཔ་ཨིན་པས། ཏེ་རྒྱ་གར་གྱི་གསོ་བའི་བློན་པོ་དང་འཁྲིལཝ་ད་ལུ་མི་ཧ་ལམ་ཅིག་ར་བསད་ད་ནུག་ཟེར་ཨིན་པས། ཏེ་གནམ་གྲུ་དེ་ལོན་ཌོན་ཁ་ཐུག་ལུ་འགྱོ་བའི་གི་བར་ན་གནམ་གྲུ་ཐང་གི་ཉེ་འདབས་ལུ་མི་སྡོད་ས་གི་ས་གོ་ཅིག་ཡོད་མི་དེ་ཁར་ལུ་བུད་སོཔ་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་མཐར་འཁྱོལ་གྱི་མཛད་སྒོ་གི་དུས་སྟོན་ཐེངས་16པ་དེ་དབུ་བཞུགས་མཛད་གནང་ཡི། ད་རེས་རྒྱལ་ཡོངས་ཚོགས་འདུ་ནང་ལུ་རྒྱལ་སྤྱི་གི་ལྟ་བཤལཔ་དེ་ཚུ་གི་དོན་ལུ་གནམ་གྲུ་གི་གླ་ཕབ་ཆ་གི་ལམ་ལུགས་དེ་ཆ་མེད་གནང་ཡོདཔ་ཨིན་པས། ད་རེས་རྒྱལ་ཡོངས་ཚོགས་སྡེ་གིས་ཨ་ལོ་དེ་ཚུ་མི་རྩིས་རྐྱབ་ཚརཝ་ཅིག་ར་གྲོང་གསེབ་ཚེ་ཚད་ཉིནམ་གཅིག་གི་དོན་ལས་ཐོབ་ལམ་ཡོདཔ་སྦེ་བཟོ་ནི་གི་གྲོས་འདེབས་དེ་ཆ་འཇོག་གནང་ཡི། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་ཞུ་ཚེ་རྒྱལ་ཁབ་ཀྱི་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་དང་གཞན་མི་ས་གནས་དེ་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག། དེ་ལས་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རྒྱལ་སྤྱིའི་གནས་ཚད་ལུ་ISOངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རིགས་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་177136དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧེ་ལོ། སྐུ་བཟང་པོ། སྐུ་བཟང་པོ་ལགས། ང་ལུ་པི་ཛ་ཅིག་བསྐྱལ་བཏང་གནང་མས། ལགས་བཏུབ་ལགས། ནཱ་བཞུགས་ས་གི་ཁྱིམ་གྱི་ཁ་བྱང་ཅིག་ཞུ་གེ་ལགས། 341། ཨོ་ལགས། ཟས་རིགས་ལམ། ཨོ་ལགས། ལྷོ་ནུབ། ལགས་བཏུབ་ལགས། ཨ་ཙི་ཁ་ལས་བསྐྱལ་བཏང་གེ་བཏུབ་ག་ལགས། ཡ་ཡ། སྐུ་བཟང་པོ་ལགས། པི་ཛ་བསྐྱལ་བར་ལྷོད་ཅི་ལགས། ཕྱི་ཁར་ལེན་པར་བྱོན་གནང་ལགས། བཏུབ་བཏུབ། བཀའ་དྲིན་ཆེ། བཀའ་དྲིན་ཆེ་སྨོ་ལགས། ས་གོ་འཇམ་ཏོང་ཏོ་སྦེ་འཚོལ་ཐོབ་ནིའི་དོན་ལུ་ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་རང་སྡོད་སའི་ཁྱིམ་གྱི་ཁ་བྱང་འདི་ལག་ལེན་འཐབ་གནང་། ཁྱིམ་གྱི་ཇོ་བདག་ཚུ་གིས་རང་སོའི་སྡོད་ཁྱིམ་གྱི་ཁ་བྱང་འདི་ཁང་གླ་ཁར་སྡོད་མི་ཚུ་ལུ་བཀྲམ་སྤེལ་མཛད་གནང་ཟེར་ཞུ་ནི་དང་སྡོད་ཁྱིམ་གྱི་ཁ་བྱང་མ་ལེན་པར་ཡོད་མི་ཇོ་བདག་ཚུ་གིས་ཁ་བྱང་ལེན་ནིའི་དོན་ལུ་ཐིམ་ཕུག་ཁྲོམ་སྡེ་ཡིག་ཚང་ནང་བྱོན་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཁྲིད་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊ་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་6པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་6པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་6པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་དྲི་ལན་གྱི་གནད་དོན་འདི་ཨིན་པ་ཅིན་རྒྱལ་ཡོངས་ཚོགས་སྡེ་གི་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ནང་བཞུགས་སྦེ་སྦེ་གྲོང་གསེབ་ཚེ་སྲོག་སྔོན་ཇུས་གུ་དྲི་ལན་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། དེ་སྦེ་ཕུལ་དགོ་མི་འདི་ཏེ་ང་བཅས་ར་གྲོང་གསེབ་ཀྱི་མི་སེར་འདི་གི་ནང་དོན་འདི་ལས་འབྲུག་མི་སྤྱིར་བཏང་ལུ་ཕན་ཐོགས་པའི་གི་ལས་རིམ་ཁག་ཆེ་ཏོག་ཏོ་ཅིག་ཨིནམ་ལས་བརྟེན་ཏེ་གོ་བ་བརྡ་སྤྲོད་སྦེ་འགྱོ་བཏུབ་པའི་དོགས་པ་སེལ་དགོ་པའི་ལེ་ཤ་འདུག་མནོ་སྟེ་གིས་སྦེ་ད་རེས་འགོ་འདྲེན་འཐབ་ཕུལ་མི་འདི་འདི་ཨིན་ཟེར། ད་སྐུ་མགྲོན་གྱི་ཁ་ཐུག་ལས་འཕྲོ་མཐུད་དེ་གིས་སྦེ་ཞལ་གྱིས་བཞེས་གནང་ཡི། བཀའ་དྲིན་ཆེ་ལགས། ད་ད་ཅི་གྲོས་འདེབས་ཀྱི་རིམ་པ་ཁག་དྲུག་ཡོདཔ་ད་ལུ་ཁག་གཉིས་འདི་དྲི་བ་ཞུ་དགོཔ་ཞུ་དོགས་པ་སེལ་དགོཔ་སེལ་གོ་བརྡ་ཡང་མ་བཏུབ་བཏུབ་སྦེ་སྤེལ་གནང་ཡི་ཟེར། གསུམ་པ་གི་ཐད་ཁར་ལྷོད་པ་ཅིན་ད་ཕྱི་གསལ་ནང་གསལ་ཅིག་རྐྱབ་དགོ་པའི་གི་གྲོས་འདེབས་ཅིག་ཨིན་པས་ཟེར། ཉེན་བཅོལ་བསྡུ་ལེན་གྱི་ཐད་ཁར་ལྷོདཔ་ད་གྲོང་གསེབ་དང་ཁྲོམ་ཚོགས་ཟེར་ཕྱི་གསལ་ནང་གསལ་ཅིག་རྐྱབ། དེ་ལས་འོང་འབབ་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་ཕྱི་གསལ་ནང་གསལ་ཅིག་རྐྱབ་སྟེ་གིས་སྦེ་འབད་དགོ་པའི་གི་གྲོས་འདེབས་ཅིག་ཨིན་པས་ཟེར། དང་པ་ར་གྲོས་འདེབས་འདི་གི་ཁ་གསལ་ཅིག་བཀའ་དྲིན་བསྐྱང་གནང་ཟེར། ལགས། ཕུན་ཚོགས་བཀའ་དྲིན་ཆེ་ལགས། ཏེ་ཡང་བསྐྱར་ཏེ་འབྲུག་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཞུ་ཞུ་གེ་ལགས། ད་ད་ལྟོ་གྲོས་འདེབས་གསུམ་པ་འདི་གནམ་མེད་ས་མེད་ང་བཅས་ཀྱི་ཚོགས་ཆུང་གི་ཧོངས་ལས་འབད་བ་ཅིན་ཁག་ཆེ་ཤོས་ཅིག་འདི་ཨིན་ཟེར་ཏེ་དེ་སྦེ་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཡང་ད་མཚན་ཉིད་འདི་གྲོང་གསེབ་ཟེར། ད་གྲོང་གསེབ་ཀྱི་མཚན་ཉིད་འདི་ང་བཅས་ཀྱིས་འགྲེལ་བཤད་འདི་དོན་འགྲེལ་འདི་འབད་དེ་ཡར་སོང་འབད་བ་ཅིན་ཨིན་ཅི་མིན་ཅི་གཡུས་ཁར་སྡོད་དགོ་ནི་མས་པ་ལགས། ཏེ་ང་བཅས་ཀྱིས་ད་ད་ལྟོ་མཚན་ཉིད་འདི་གྲོང་གསེབ་ཟེར་བཞག་ད་པིན། དེ་གི་ཁེ་ཕན་འདི་ག་ང་བཅས་ར་འབྲུག་མི་ཡོངས་ད་འབུམ་བདུན་ལྷག་ཙམ་ཅིག་ཡོད་པའི་གི་ནང་ལས་ཏེ་འབུམ་དྲུག་དང་སྟོང་ཕྲག་ཏེ་33ལྷགཔ་ཅིག་གི་ལུ་ཁྱབ་སྟེ་གིས་སྦེ་འདྲ་མཉམ་སྦེ་ཐོབ་འབདཝ་ད་འདི་ཨ་ཙི་ཙི་ད་ཁེ་གུ་མི་བཏུབ་པས་ཟེར། ད་ཅི་ཨ་ནཱ་ལུ་ང་བཅས་ཀྱིས་ག་དེ་སྦེ་ཞུ་ཡི་ཟེར་བ་ཅིན་ད་ཧེ་མ་དང་ད་རེས་མི་འདྲ་ཟེར་ལགས། ག་ཅི་གི་ར་ཐད་ལས་འབད་རུང་མི་དབང་མངའ་བདག་རིམ་བྱོན་ཚུ་གི་ཏེ་སྐུ་དང་གྲིབ་མ་དབུ་ཁྲིད་ལམ་སྟོན་བཟང་པོ་གི་འོག་ལུ་གཞུང་རིམ་པ་འདི་ཚུ་ག་དེ་སྦེ་བྱོན་ཏེ་གི་ར་འབད་རུང་ཁོང་གི་ཁ་ཐུག་ལས་ཕྱག་ལཱ་འདི་ཚུ་མ་ཐུབ་ཐུབ་གནང་འབདཝ་ད་ལུ་ད་གོམ་པ་མདུན་དུ་སྤོ་སྟེ་གི་སྦེ་དཔལ་འབྱོར་གྱི་ཐད་ལས་འབད་རུང་ད་གནམ་མེད་ས་མེད་ཡར་རྒྱས་འགྱོ་སྟེ་གི་སྦེ་ད་འབྲེལ་གྱི་སྦེ་ནང་འཁོད་ཀྱི་ཐོན་སྐྱེད་ཡོངས་འབོར་ལས་བརྟེན་ཏེ་གི་སྦེ་ཏེ་ཡར་རྒྱས་འགྱོ། ད་འདི་དང་འཁྲིལ་ཏེ་གི་སྦེ་འཕྲོད་བསྟེན་འདི་ཚུ་ཡར་རྒྱས་འགྱོ་སྟེ་གི་སྦེ་འབདཝ་ད་ལུ་ད་ང་བཅས་ཀྱི་སྤྱིར་བཏང་ཞི་གཡོགཔ་དང་སྤྱི་གཡོགཔ་འདི་ཚུ་གི་ཐོབ་རིམ་པ་འདི་ཡང་ད་དེ་བཞིན་དུ་ར་ཡར་སེང་སོང་སྟེ་གི་སྦེ་ཡོད་ཟེར་མི་འདི་ག་ར་གིས་ཁས་ལེན་གནངམ་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་གྲོང་གསེབ་ཚེ་སྲོག་ཉེན་ཅན་ཟེར་མཚན་ཉིད་བཏགས་མི་ལས་བརྟེན་ཏེ་གི་སྦེ་ད་རང་ནང་གི་བཟའ་ཚང་གི་གཙོ་བོ་འདི་གིས་དེ་ནང་གི་ཏེ་མི་ཚེ་ནང་ག་ཡོད་མི་འདི་ལུ་ཡང་ཏེ་ཅོག་ར་འཐདཔ་སྦེ་རྒྱབ་སྐྱོར་རྒྱག་སྟེ་འདི་སྟབས་བདེ་སྦེ་དེ་སྦེ་བཞུགས་འབདཝ་ད་ལུ་ཨ་ཙི་ཙི་སྟབས་མི་བདེ་ནི་མས། ད་ང་བཅས་ཀྱིས་དང་པ་དམིགས་གཏད་འདི་ད་རེས་གཞུང་ལུ་གྲོས་འདེབས་ཕུལ་བའི་གི་ནམ་དུས་ལུ་འདི་དང་པ་ར་སྤྱི་གཡོགཔ་དང་ཞི་གཡོགཔ་ཟེར་བའི་སྒང་ལས་མི་གིས་ག་དེ་སྦེ་འབད་ཚུགས་ག་ཟེར་སླབ་མས། འདི་ཐོག་ཁར་འདི་འཇམ་ལགས། ང་བཅས་ཀྱི་སྤྱི་གཡོགཔ་དང་ཞི་གཡོགཔ་འདི་ག་ར་ཏེ་སྤྱི་གཡོགཔ་ཟེར་རུང་མང་ཆེ་བ་ཅིག་ང་བཅས་དངུལ་རྩིས་ལྷན་ཁག་འོག་གི་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་པའི་SOEs འདི་ཚུ་ཨིན་སྨོ་ལགས། དེ་ལས་དྲག་ཁག་གསུམ་གྱི་དམག་མི་འདི་ཚུ་ཨིན་སྨོ་ལགས། འདི་ཚུ་ག་ར་ང་བཅས་དགོངས་ཞུ་ཟུར་ཕུད་ཀྱི་མི་ད་འཐུས་མི་སྦེ་ཐོ་བཀོད་འབད་དེ་གི་ཡོདཔ་ལགས། གྱངས་ཁ་འདི་དེ་ལས་ར་ཐོབ་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ཀྱི་ནང་ལུ་ཧ་ལམ་60000ལྷག་ཙམ་ཅིག་འདུག་ལགས། ང་བཅས་ཀྱིས་དེ་སྦེ་ཐོ་བཀོད་སྤྱི་གཡོགཔ་དང་སྤྱི་གཡོགཔ། འོང་ལགས། ལགས། དེ་ལས་ཅིག་ང་བཅས་ཀྱིས་ད་ཁྲོམ་ཁར་བཞུགས་མི་གི་ཟེརཝ་ད་ལུ་ལ་ལུ་གིས་སླབ་མི་ཁྲོམ་ཁར་ག་ར་ད་དཔལ་འབྱོར་འབྱོར་པ་དང་ལྡན་ཏོག་ཏོ་སྦེ་འོང་འབབ་ལྡན་ཏོག་ཏོ་སྦེ་ཡོད་ག་ཟེར་འདི་མི་བདེན། ཏེ་ཁྲོམ་ཁ་ལུ་ཡང་དབུལ་ཕོངས་ཡོད་ཟེར་སླབ་མི་འདི་ངོས་ལེན་འབད་ཟེར་ཞུ་ནི། ཨ་ནི་འབདཝ་ད་ཁྲོམ་ཁར་ཡོད་མི་ག་ར་ལུ་ཨ་ནི་སོ་སོ་སྦེ་ཕྱེ་ནི་མེན་ལགས། དང་པ་ར་སྤྱི་གཡོགཔ་དང་ཞི་གཡོགཔ། དེ་ལས་གཅིག་འདི་ཚོང་ཟེརཝ་ད་ལུ་ང་བཅས་ཀྱི་ཚོང་སྡེ་ཡོདཔ་ལགས། ཚོང་སྡེ་གི་ནང་ལུ་ལག་ཁྱེར་འཆང་མི་ལས་བརྟེན་ཏེ་གི་སྦེ་རྩིས་ཐོ་འདི་འཇམ་ཏོང་ཏོ་སྦེ་ཐོབ་ཚུགས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རྐྱངམ་ཅིག་དབྱེ་བ་ཕྱེ་སྟེ་གི་སྦེ་ཁོང་ལུ་འདི་གཞུང་གི་ཁ་ཐུག་ལས་ཕབ་ཆ་མེདཔ་སྦེ་ད་ཁོང་ད་མ་ཚུགས་པའི་གནས་སྟངས་འདི་མེད་ལགས། ཕྲང་སྟེ་ར་ཞུ་དགོ། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏི་རུ་500,000ལོ་གཅིག་ནང་ལུ་ཚར་གཅིག་ད་མ་ཚུགས་མི་འབད་མི་སྲིད་པ་དེ་ལགས། ད་ཨ་ནི་འབདཝ་ལུ་བརྟེན་ཏེ་གི་ཁོང་གི་ཁ་ཐུག་ལས་འདི་ཏེ་ཧྲིལ་བུ་སྦེ་ད་གཞུང་ལུ་ད་ང་བཅས་ག་ར་གིས་སླབ་མས། ད་མངའ་བདག་རིན་པོ་ཆེ་ལུ་བཀའ་དྲིན་ཆེ་ཟེར་ཏེ་དེ་སྦེ་གནང་ཡི་ཟེར་གཞུང་ལུ་བཀའ་དྲིན་ཆེ་ཟེར་ག་དེམ་ཅིག་ཟེར་ང་བཅས་བཀའ་དྲིན་བསམ་སྟེ་ཞུ་ནི་སྨོ་ཟེར་ལགས། རང་གིས་འབད་ཚུགསཔ་ཆ་ཅིག་འདི་ཡར་ལྷོང་སྟེ་གི་སྦེ་ཏེ་རང་གིས་གཅིག་གི་ཁ་ཐུག་ལས་འཐུས་ཤོར་འབདཝ་ད་གཅིག་གི་ཁ་ཐུག་ལས་རྒྱབ་སྐྱོར་ཕུལ་ཏེ་འབད་བ་ཅིན་མཐའ་མཇུག་གུ་ག་སྨོ་རྒྱལ་ཁབ་ཨིན་མས་ཟེར་ལགས། རྒྱལ་ཁབ་ནང་ལས་ཐད་ཀར་དུ་ཁེ་ཕན་ག་ལུ་འབྱུང་ནི་ཟེར་བ་ཅིན་གྲོང་གསེབ་ལུ་འབྱུང་ནི། གྲོང་གསེབ་ནང་ལུ་ཏེ་འདི་ཚུ་ལེགས་ཤོམ་སྦེ་དབྱེ་བ་ཕྱེ་ཚུགས་ཏེ་གི་སྦེ་གཞུང་གིས་ཡང་ངོས་ལེན་གནང་སྟེ་གི་སྦེ་མཛད་དཔ་འབད་བ་ཅིན་ང་བཅས་གྲོང་གསེབ་ཀྱི་མི་འདི་ཚུ་གིས་ད་གྲོང་གསེབ་ཉེན་བཅོལ་གྱི་ལོ་ལྟར་གྱི་ཏེ་ལྟ་བ་མ་དགོ་པའི་གི་ཐོན་འོང་ལགས། དེའི་ཁེ་ཕན་ག་ལུ་འབྱུང་ཟེར་གྲོང་གསེབ་ཟེར་ས་ལུ་ཐུགས་རྗེ་རྒྱ་ཆེ་སྦེ་གནང་དགོ་ལགས། གྲོང་གསེབ་ནང་ག་སྨོ་ལགས། རང་གི་ཕམ་ཨིན་ལགས། རང་གི་ཨ་ཞང་ཨིན། ཨ་ནེ་ཨིན་ལགས། རྒན་རྒས་ཨིན་ལགས། ཨ་རྒས་ཨིན་ལགས། དེ་ལས་ལྗིད་དེ་གི་སྦེ་ཁྱིམ་ཚང་ཨིན་ལགས། དང་ར་ཁྱིམ་ཚང་ཨིན་མས་ལགས། དེ་ཚུ་ག་ར་ང་བཅས་ཀྱིས་མི་གཅིག་སྦེ་ ཏེ་འདི་ནང་ལུ་ངོས་ལེན་གནང་སྟེ་གིས་འབད་བ་ཅིན་ཞི་གཡོགཔ་དང་སྤྱི་གཡོགཔ་ཚུ་གིས་སོ་སོ་སྦེ་ཕུལ་ད་པའི་སྒང་ལས་ཐད་ཀར་ང་བཅས་མི་སེར་གྲོང་གསེབ་ནང་ངེས་པར་དེ་ནང་སྡོད་མི་འདི་ཚུ་ལུ་ཁེ་ཕན་འབྱུང་། དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ས་སྟོང་གུང་སྟོང་འདི་ལུ་ཡང་ཏེ་ཁེ་ཕན་འདི་ཡང་ཡོད་པའི་གི་ང་བཅས་ཀྱིས་ངོས་ལེན་དེ་སྦེ་བྱུང་ཡི་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། དེ་གུ་ར་འཕྲོ་ནེམ་འདི་གིས་སྦེ་ཞུ་དགོ་ནི་མས་ཟེར། ད་ལྟོ་ནཱ་ལས་ཁ་གསལ་རྐྱབ་སྦེ་གསུངམ་ད་ལུ་དམིགས་ཡུལ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ང་བཅས་ར་ཡོདཔ་དང་མེད་པའི་གི་ཁྱད་པར་ཕྱེ། འབད་ཚུགསཔ་དང་མ་ཚུགས་པའི་གི་ལྕོགས་གྲུབ་ལུ་གཞི་བཞག་སྟེ་གིས་སྦེ་ཨ་ནི་སྦེ་ཕྱི་གསལ་ནང་གསལ་རྐྱབ་ནི་འདི་དང་པ་ཅིག་ཐབས་ལམ་ཡང་འཇམ་ཏོག་ཏོ་ཡོད་པའི་གི་ཁར་ལུ་གྲོང་གསེབ་ལུ་ཐད་ཀར་དུ་ཕན་ཐོགས། མེད་མི་ཚུ་ལུ་ཐད་ཀར་དུ་ཕན་ཐོགས་པའི་གི་དམིགས་ཡུལ་སྦོམ་འདུག་ཟེར། དེ་འབདཝ་ད་གྲོས་འདེབས་ཀྱི་ཐད་ཁར་ལྷོདཔ་ད་ལུ་དུམ་གྲ་ཅིག་ཁ་གསལ་མེདཔ་བཟུམ་སྦེ་ནམ་འབད་དགོཔ་ཨིན་ན་དུས་ཚོད་འབད་བ་ཅིན་ནམ་ཨིན་ན་ཡང་ཅིན་མ་ད་རེས་གཞུང་གི་ཁས་བླངས་ཡང་ཡོད་དམིགས་ཡུལ་ཡང་ཡོད་དེ་འགྲུབ་ནི་གི་ལོ་རྒྱུས་ཡང་ཐོན་དོ་བ་ལགས། ཁྱེད་ཨ་ནི་དམིགས་ཡུལ་འདི་བཟོ་ད་འཆར་གཞི་འདི་བརྩམ་ད་ལམ་ལུགས་འདི་སྒྲིག་གཞི་འདི་བཟོ་ད་ལུ་ང་བཅས་ཀྱིས་གྲོས་འདེབས་འདི་ལག་ལེན་འཐབ་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་མི་ཅིག་ཞུ་ཚུགས་པ་ཅིན་ཟེར་ང་ར་གི་རེ་བ་ཨིན་ལགས་མ་པ། ལགས། འདི་ཅིག། ལགས་སོ། ད་འདི་ཐད་ཀར་དུ་ང་ད་ཅི་ཞུ་དོ་བཟུམ་སྦེ་ར་ལགས། ང་བཅས་ཀྱི་གཞུང་ལུ་འདི་ཏེ་དེ་སྦེ་ང་བཅས་ཀྱིས་ལཱ་འགོ་ཅིག་བརྩམས་ཏེ་གིས་སྦེ་འཆར་གཞི་འབད་བའི་གི་ནམ་དུས་དེ་སྦེ་མཛད་དོ་ཟེར་ཏེ་གཞུང་ལུ་མ་ཞུ་ལགས། ང་བཅས་ཀྱིས་ཏེ་ཞུ་དགོ་པའི་གི་གནད་དོན་ཡང་མ་མཇལ་ཟེར་ཞུ་ནི་ལགས། ག་ཅི་སྨོ་ཟེར་མཐའ་མཇུག་ཁར་གྲོས་འདེབས་འདི་གཞུང་ལུ་འགྱོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་འབྲེལ་བ་ཡོད་པའི་གི་གཙུག་སྡེ་ད་རུང་འབྲུག་རྒྱལ་ཏེ་ངན་བྱང་གི་ཉེན་སྲུང་གི་ཚད་ཡིག་ཚང་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ཁོང་གི་ཁ་ཐུག་ལས་རེ་བ་འདི་ཨིན་མས་ལགས། ཁོང་གི་ཁ་ཐུག་ལས་ར་འབད་རུང་གྲོས་འཆར་ཅིག་པོརོ་པོ་སཱལ་ཅིག་ཏེ་ཡར་ཞི་གཡོག་ལྷན་ཚོགས་ནང་ལུ་ཡང་དེ་སྦེ་ཕུལ་ཏེ་གིས་སྦེ་དངུལ་རྩིས་ལྷན་ཁག་ལུ་ཡང་དེ་སྦེ་ཕུལ་ནི་གི་ཏེ་ཁོང་གི་ཡང་ལཱ་འགོ་དེ་སྦེ་ར་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ཚོགས་ཆུང་གིས་བསྐྱར་ཞིབ་གནང་མི་གི་དམིགས་གཏད་ད་རུང་ཏེ་ད་ལྟོ་ཞབས་ཏོག་ཕུལ་མི་གི་འདི་ཚུ་གི་དམིགས་གཏད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཏེ་དམིགས་གཏད་འདི་ཡང་ཧ་ལམ་ད་ཐོན་དོ་བཟུམ་སྦེ་གི་མ་འགྲིག་པའི་རྟེན་འབྲེལ་འགྲིག་དོ་བཟུམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་གཞུང་ལུ་ཏེ་ང་བཅས་ཀྱིས་དེ་སྦེ་ཏེ་དམིགས་བསལ་སྦེ་དེ་སྦེ་ཁྱད་དེ་གིས་སྦེ་གྲོས་འདེབས་ཕུལ་དགོཔ་མ་མཇལ་ཟེར་ལགས། ད་ཅི་ཡང་བསྐྱར་ཞུ་དགོ་པས། དེ་ཚུ་ང་བཅས་ཀྱིས་ནཱ་བཀོད་དེ་གིས་སྦེ་འབད་བའི་སྒང་ལས་ཏེ་ང་བཅས་ཀྱིས་ཟུར་ཙམ་ཞུཝ་ད་ལུ་གཞུང་བློན་ཆེན་ལས་བརྩིས་ཏེ་གིས་ལྷན་རྒྱས་ཡོངས་ཀྱིས་ཧིང་སངས་ས་མཁྱེན་ལགས། འདི་ག་ཅི་ཨིན་ན་ཟེར། ཨ་ནི་ཨིན་པ་ལུ་བརྟེན་ཏེ་གིས་སྦེ་ཏེ་ཡར་ལས་ངོས་ལེན་ཏེ་མཛད་དེ་གིས་སྦེ་ཡར་སོངམ་འབད་བ་ཅིན་ཐད་ཀར་གྲོང་གསེབ་ཀྱི་མི་སེར་ལུ་ཏེ་འདི་ད་ཅི་ཡང་བསྐྱར་ཞུ་དགོ་པས། རང་གི་ཕམ་སྤུན་ཆ་ཨ་ཞང་ཨ་ནེ་ཨ་རྒས་ཨང་རྒས་ཏེ་དེ་ལས་དང་ར་གི་ཁྱིམ་ཚང་ལུ་ཕན་ཟེར་བའི་སྒང་ལས་རྒྱལ་ཁབ་ལུ་ཕན་མི་ཟེར་ཞུ་ནི་ལགས། ཚོགས་སྡེ་གི་གཟུགས་སྟོན་མི་དེ་གིས་ལེབ་ཧ་གོ་སྦེ་ཟེར་ན་ཟེར་བཅུད་དེ་ཨ་ནི་ཨིན་པས་སྨོ་ལགས། བཀའ་དྲིན་ཆེ་ལགས། ཅིག་འདི་ད་ད་རིས་འབད་བ་ཅིན་ཉེན་བཅོལ་གྱི་ཐད་ཁར་ལུ་ལག་ལེན་འཐབ་མི་གི་གཙུག་སྡེ་གཅིག་བ་གིས་མིན་འདུག་ཟེར། དེ་ཚུ་གདམ་ཁ་ཡོདཔ་སྦེ་ཡོད་པ་ཅིན་ང་བཅས་མི་སེར་ལུ་ཡང་ཁེ་ཕན་འབྱུང་ནི་མས། གཞུང་གི་སྲིད་བྱུས་ཙམ་སྦེ་ལག་ལེན་འཐབ་སྟེ་ཏེ་ལག་ལེན་འཐབ་ངོ་བདེ་ནི་མས་ཟེར་གྱི་གསུང་གྲོས་བྱུང་བའི་ཁར་དེ་གི་བཅུད་འདི་ད་དེ་སྦེ་དོ་འགྲན་ཅན་སྦེ་ཚོང་ལམ་འདི་དོ་འགྲན་ཅན་སྦེ་འོང་དགོ་པ་ཅིན་མི་དམངས་དངུལ་རྩིས་ཀྱི་བཅའ་ཁྲིམས་འདི་འཕྲི་སྣོན་གནང་དགོཔ་འདུག་ཟེར་གྱི་ལོ་རྒྱུས་བྱུང་ཡི། གྲོས་འདེབས་ཡང་དེ་སྦེ་བཀོད་ནུག་ཟེར། འཕྲི་སྣོན་འདི་ག་ཡང་གནང་དགོཔ་སྨོ་ཟེར། ལགས། ད་འདི་གི་ཐད་ཁར་འབདཝ་ད་ལུ་ཅིག་ང་བཅས་ཀྱི་ད་ལྟོ་ག་ར་གིས་མཁྱེན་གསལ་ཆེ་ལགས། BIL ཟེར་འབྲུག་ཉེན་བཅོལ་ཚད་ཟེར་སྒེར་གྱི་ཏེ་ལས་སྡེ་ཅིག་ཏེ་ཧ་ལམ་2009གི་ནང་ལས་སྦེ་གཞི་བཙུགས་འབད་དེ་གིས་སྦེ་ཏེ་ད་ལྟོ་ཏེ་སྤྱིར་བཏང་གི་ཉེན་བཅོལ་ཇེ་ནེ་རལ་ཨིན་ཤུ་རེནསི་གི་ཞབས་ཏོག་འདི་ཁོང་གིས་ཕུལ་བཞིན་དུ་ཏེ་ཡོད་ཟེར་ཞུ་ནི་ལགས། RCBL བཟུམ་སྦེ་ར། དེ་ཐོག་ལུ་དམིགས་བསལ་གྱི་གྲོང་གསེབ་ཚེ་སྲོག་ཉེན་བཅོལ་འདི་ད་ཁོང་ལག་ལེན་འཐབ་མ་ཚུགས་པས། ཏེ་དེ་སྦེ་བཀག་རྒྱ་འདུག་ཟེར་ཞུ་ནི་ལགས། ད་འདི་ག་དེ་སྦེ་ཨིན་ན་ཟེར་ང་བཅས་ཀྱིས་བལྟ་སྟེ་གིས་སྦེ་འབདཝ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་རོགས་འདི་ནང་ལུ་ལམ་སྟོན་དང་སྒྲིག་གཞི་ཅིག་ཏེ་འདི་ནང་ལུ་གསལ་རི་རི་སྦེ་གསལ་བསྒྲགས་འབད་དེ་གིས་ཡོད་མི་གི་ནང་ལུ་མཇལ་ཏེ་གིས་འབདཝ་ད་ལུ་2009གི་ཧེ་མ་གུ་ལུ་ཏེ་གཞི་བཙུགས་འབད་ཡོད་མི་གི་ཉེན་བཅོལ་གྱི་ཉེན་བཅོལ་ལས་འཛིན་གྱི་ཡིག་ཚང་འདི་འབད་བ་ཅིན་ཏེ་སྤྱིར་བཏང་གི་ཉེན་བཅོལ་དེ་ལས་གྲོང་གསེབ་ཉེན་བཅོལ་ལ་ལག་ལེན་འཐབ་ཆོག་ཟེར། 2009གི་ཤུལ་ལས་ཏེ་འབད་བ་ཅིན་འདི་ལག་ལེན་2011གི་མས་ལགས། 11 ལས་ག་དེ་གི་ཧེ་མ་ཟེར་ལག་ལེན་འཐབ་མི་ཆོག་ཟེར་མས། ཏེ་ག་དེ་སྦེ་ཨིན་ན་ཏེ་ད་འབྲུག་ཉེན་བཅོལ་ལས་འཛིན་BIL འདི་2009ནང་ར་འོང་དོ་ཟེར་བ་ལགས། དེ་སྒང་ལུ་ཏེ་ཁོང་གིས་སྤྱིར་བཏང་གི་ཙམ་ཅིག་ད་དེ་ནང་ལུ་འགྲེལ་བཤད་ཕུལ་ཏེ་གིས་སྦེ་འདུག་པ་ལགས། ད་ཨ་ནི་འབད་ག་ར་དེ་སྒང་མ་ཚུདཔ་ལས་བརྟེན་ཏེ་གིས་སྦེ་ད་2011གི་དེ་གི་ཧེ་མ་ནང་ལུ་མ་ཚུདཔ་ལས་བརྟེན་ཏེ་གིས་སྦེ་ད་རེས་ཏེ་མི་དམངས་དངུལ་རྩིས་ཀྱི་བཅའ་ཁྲིམས་ཀྱི་ཏེ་གི་ཡང་ཏེ་དེ་ནང་ལུ་ཕན་ཐབས་ཅིག་བྱུང་མ་ཚུགསཔ་ལས་བརྟེན་ཏེ་གིས་སྦེ་ཁོང་གི་ཁ་ཐུག་ལས་གསལ་རི་རི་སྦེ་ཏེ་ང་བཅས་ཀྱི་གྲོས་བསྟུན་གྱི་སྐབས་ལུ་གསུངས་གནང་དེས་ཞུ་ནི་ལགས། ད་རེས་ལོགས་ཅིག་ཁ་ལས་ང་བཅས་ཀྱི་འབྲུག་གི་རྩ་ཁྲིམས་ཆེན་མོ་འདི་ཡང་མཇལ་ཏེ་གིས་ར་འབད་རུང་ར་དེ་ནང་ལུ་ད་ལེགས་ཤོམ་སྦེ་གཟིགས་ཏེ་འབད་བ་ཅིན་ང་བཅས་ཀྱི་ཚོང་ལཱ་འདི་ཚུ་འབད་རུང་མི་སེར་གྱི་ཞབས་ཏོག་གི་ཐད་ཁར་ག་ཅི་ར་ཕུལ་ནི་འབད་བ་ཅིན་ཏེ་མོ་ནོ་པོ་ལི་ཟེར་ཏེ་གཙུག་སྡེ་གཅིག་གིས་ད་ལས་སྡེ་གཅིག་གིས་སྦེ་ཏེ་དེ་ནང་ལུ་ཏེ་ཕུལ་ནི་མ་ཆོགཔ་འབད་རུང་དེ་ནང་ལུ་གདམ་ཁ་ཡོདཔ་བཟུམ་སྦེ་གི་དོ་འགྲན་ཡོདཔ་སྦེ་བཟོ་དགོ་ཟེར་ཡང་ཁྱད་དེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་མི་དམངས་དངུལ་རྩིས་བཅའ་ཁྲིམས་འདི་ཏེ་དེ་འཕྲི་སྣོན་མཛད་ན་ག་གིས་མཛད་ན་འདི་ཏེ་མ་པ་ང་བཅས་ར་གི་ཚོགས་ཁང་ལུ་རག་ལས་ནི་མས། ཏེ་ང་བཅས་ཀྱིས་འདི་ནང་ལུ་གསུང་གྲོས་གནང་འབདཝ་ད་ལུ་ང་བཅས་ལུ་དྲི་བ་ཏེ་བཀོད་ཐོནམ་ད་ལུ་ད་རུང་ང་བཅས་ཀྱིས་ད་རེས་ཀྱི་ཚོགས་བཞུགས་འདི་མཇུག་བསྡུ་ཅིག་ ང་བཅས་ཀྱིས་ད་རུང་ར་ད་ལས་ཕར་གྱི་ཏེ་ལོ་གཉིས་ཀྱི་རིང་ཁར་གྱི་ད་རུང་ར་མདུན་ལམ་གྱི་འཆར་གཞི་གཙོ་རིམ་སྒྲིག་ནི་གི་ཞལ་འཛོམས་ཅིག་ཚོགས་ཏེ་ཡོད་ལགས། ཨ་རྟག་ར་ང་བཅས་ཚོགས་བཞུགས་ཞུ་དོ་བཞིནམ་ལས་དེ་སྒང་ལུ་ཡང་ཏེ་ཐོ་བཀོད་ཅིག་གནང་དགོ་པས་ཟེར་འདི་ཅིག་བཏབ་སྟེ་གི་སྦེ་དེ་ནང་ལུ་གསུང་གྲོས་ལེགས་ཤོམ་བྱུང་སྟེ་འབད་བ་ཅིན་ཅིག་ང་བཅས་ཀྱིས་གཞུང་ལུ་ཕུལ་ཏེ་གི་འབད་རུང་ཡང་གཞུང་གིས་ངོས་ལེན་གནང་འོང་ག་ཡང་མི་ཤེས་ལགས། ལགས། ཏེ་དེ་མེན་འབད་བ་ཅིན་ང་བཅས་ཚོགས་སྡེ་གི་ཧོངས་ལས་ཡང་སྒེར་གྱི་ཏེ་བཅའ་ཡིག་ཅིག་སྦེ་ཏེ་དེ་དབང་ཚད་དེ་ང་བཅས་ལུ་ཡང་ཡོད། ཏེ་དེ་ནང་ལུ་ཡང་ཏེ་གསུང་གྲོས་བྱུང་སྟེ་གི་སྦེ་ཏེ་དེ་བཟུམ་སྦེ་རྒྱབ་སྐྱོར་ཚོགས་མང་གི་རྒྱབ་སྐྱོར་འཐུས་མི་ཡོངས་ཀྱི་རྒྱབ་སྐྱོར་ཐོབ་པ་ཅིན་ཏེ་ང་བཅས་ཧོངས་ལས་ཡང་ཏེ་དེ་མཛད་པ་ལུ་ཏེ་སྟབས་མ་བདེཝ་ག་ནི་མེད་ཞུ། ཚོང་ལམ་ནང་དོ་འགྲན་དགོ་པས་ཟེར་གསུང་གྲོས་བྱུང་མི་དེ་ཚོགས་སྡེ་ནང་ཨིན་ལགས། ད་དགོཔ་སྦེ་གྲོས་འདེབས་ཕུལ་མི་ཚོགས་སྡེ་གི་ཁ་ཐུག་ལས་སྦེ་འགྱོ་དགོ་ནི་མས། ད་རེས་ཀྱི་གྲོས་འདེབས་དེ་འབདཝ་ད་ལུ་བཅའ་ཁྲིམས་འཕྲི་སྣོན་འབད་ནི་གི་དབང་ཚད་དེ་ཚོགས་སྡེ་ལུ་ཡང་འདྲན་འདྲ་འདུག་ལགས། སྒེར་གྱི་འཐུས་མི་གིས་དཔྱད་ཡིག་སྦེ་བཙུགས་རུང་ཁྲིམས་བཟོ་གིས་དཔྱད་ཡིག་སྤྱིར་བཏང་ཅིག་སྦེ་བཙུགས་དགོ་རུང་ཏེ་ཡར་གཞུང་ལུ་ཕུལ་བ་དེ་རང་གིས་སྦེ་འགྱོ་བ་འགྱོ་བ་འབད་ད་དེ་ཐབས་ཤེས་དྲག་ཤོས་ཅིག་སྦེ་མཐོངམ་མས་ཟེར་དེ་ཅིག་ཐུགས་བཞེད་མ་གནང་ག་ལགས། ལགས། ཨ་ནི་ལགས། ད་ལྟོ་ང་གིས་ཕན་ཚུན་ཆ་ལུ་ཞུ་དོ་བཟུམ་སྦེ་ར་ད་ད་རེས་ཀྱི་དེ་ད་ཧ་ལམ་ད་ལམ་ཕྱེད་ཀ་ལུ་ལྷོདཔ་མས་སྨོ་ལགས། ད་དེ་སྒང་ལུ་ང་བཅས་ཀྱིས་ཏེ་ནཱ་ཚོགས་ཁང་ལུ་ཞུ་སྟེ་གི་སྦེ་ཏེ་འཕྲི་སྣོན་མཛད་ད་གེ་ཟེར་ཞུ་བ་ལུ་ཧེ་མ་ལས་གཙོ་རིམ་སྒྲིག་སྟེ་གི་སྦེ་ཏེ་ཕྱག་ལཱ་འདི་ཚུ་ག་ར་བགོ་བཀྲམ་གནང་ཚར་བའི་སྒང་ལས་དེ་གི་སྒང་ལུ་ཏེ་མནོ་བསམ་མ་བཏང་པས་ལགས། ད་ད་རེས་ཀྱི་ཏེ་ད་ཚོགས་བཞུགས་ཏེ་ཏེ་ང་བཅས་ར་གི་འགོ་བཙུགས་ཏེ་གི་བར་ལམ་ལྷོདཔ་འབདཝ་ད་ལུ་ད་དེ་གི་བར་ན་ལུ་ཏེ་ག་ཏེ་ལས་མེད་པའི་གི་ཏེ་གནད་དོན་འདི་དེ་ནང་ལུ་དེ་སྦེ་མཛད་ནི་ཟེར་བ་ཡང་དེ་སྦེ་སྟོབས་ལུ་བྱ་སྒོ་ལམ་ལུ་ཡོད་པ་ལས་བརྟེན་ཏེ་གི་སྦེ་ལགས། ད་ཨ་ནི་འབད་ནི་དེ་གིས་ད་ད་རེས་ཀྱི་ཚོགས་བཞུགས་དེ་འབྲེལ་ཏེ་གི་སྦེ་ཏེ་ང་བཅས་ཀྱིས་ཨ་ནཱ་ལུ་ཏེ་འཆར་གཞི་གི་ཏེ་ལས་སྣ་འདི་ཚུ་གཙོ་རིམ་སྒྲིག་པའི་གི་ནམ་དུས་ལུ་འབད་བ་ཅིན་དེ་ནང་ལུ་སྟབས་བདེ་འོང་ཟེར། ཡང་ང་བཅས་ཀྱིས་གྲོས་འདེབས་འདི་ཕུལཝ་ཅིག་ཡར་ལས་ངོས་ལེན་གནང་ད་འབད་བ་ཅིན་འདི་ང་བཅས་ལུ་ཏེ་སྟབས་མ་བདེཝ་ག་ནི་མེད། ག་ཅི་སྨོ་ཟེར་བ་ཅིན་མང་ཆེ་བ་ཅིག་གིས་ཅིག་མནོཝ་མས་ལགས། ང་བཅས་ཀྱིས་ད་ད་ལྟོ་ཡོད་པའི་གི་བཅའ་ཁྲིམས་འདི་ཚུ་འཕྲི་སྣོན་མཛད་པ་ཅིན་ཏེ་ག་ར་མཛད་དགོཔ་བཟུམ་སྦེ་གི་འདི་མེན་ལགས། སྟབས་མ་བདེཝ་ཐད་ཀར་ཡོདཔ་འབད་བ་ཅིན་དེ་ནང་ལུ་ད་དོན་ཚན་གྱི་ཏེ་དབྱེ་ཁག་གཅིག་དང་གཉིས་སྦེ་ཡང་མཛད་སྲོལ་ཡོད་ལགས། དེ་དེ་ཚུ་ཡང་མི་དགོ་ཟེར་ཞུ་ནི་ལགས། ལགས་སོ། ཅིག་ད་ཚོགས་སྡེ་གི་ཁ་ཐུག་ལས་ཨ་ནེམ་ཅིག་ཕྱག་ལཱ་གནང་སྟེ་གི་སྦེ་གྲོས་འདེབས་ཕུལ་ཐེམ་ཐད་ཁ་ལས་ཕར་བཅོ་ཁ་རྐྱབ་སྦེ་འོང་པ་ཧ་ཟེར་རྒྱུ་མིན་འདུག་ཟེར། ངོ་མ་འདི་ང་བཅས་ར་མི་སྡེ་ནང་ལུ་སྒེར་སྡེ་གི་ནང་ལུ་ཉེན་བཅོལ་གྱི་འགན་ཁུར་འབག་སྟེ་གི་སྦེ་ཕྱག་ཞུ་མི་གི་སྤྲོ་བ་ཡོད་མི་དེ་ལས་བཙུགས་ཚུགས་མི་འགན་ཁུར་འབག་སྟེ་གི་སྦེ་དེ་ནང་ལུ་བཙུགས་ཚུགས་པའི་གི་འོས་འབབ་ཡོད་མི་ཚུ་ལུ་རག་ལས་ནི་ཨིན་པས་ཟེར། ཚོགས་ཆུང་གིས་བསྐྱར་ཞིབ་གནང་འབདཝ་ད་དེ་བཟུམ་མའི་གི་གནས་སྟངས་རེ་ལོ་རྒྱུས་རེ་བྱུང་ཡི་ག་ལགས། ལགས། ཨ་ནི་འདི་ང་བཅས་ཀྱིས་དང་པ་ར་ག་དེ་སྦེ་འབད་ཟེར་བ་ཅིན་ད་ལྟོ་རོགས་སྒེར་གྱི་འདི་སྤྱི་ལེགས་རེ་མི་ང་ཞུ་ཡི་སྨོ་ལགས། འབྲུག་ཉེན་བཅོལ་ཚད་ཟེར་མི་འདི། ད་ཁོང་ལུ་ཞུཝ་ད་ཁོང་གི་ཁ་ཐུག་ལས་ཏེ་གདམ་ཁ་ཕུལ་ནི་གི་ནང་ལུ་འབད་བ་ཅིན་གྲ་སྒྲིག་ཡོད་ཟེར། ད་ཁོང་སྒེར་སྡེ་ཅིག་ཨིན་པ་ལས་བརྟེན་ཏེ་གི་སྦེ་ཁོང་གི་ཧོངས་ལས་འདི་ད་ལྟོ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཕུལ་བ་འདི་མར་ཕབ་སྟེ་གི་ཕུལ་ནི་གི་ཏེ་འདི་གི་ཏེ་ཁོང་གིས་ཞིབ་རྟོག་ཞིབ་འཚོལ་ཚུ་འབད་དེ་གི་སྦེ་དེ་གི་ཏེ་གྲོས་འཆར་འདི་ཚུ་ཡང་ད་ཧ་ལམ་གྲ་སྒྲིག་ཡང་བཟོ་ཚར་ཏེ་གི་སྦེ་ཡོད་ཟེར་བའི་གི་ཏེ་དེ་སྦེ་གསུང་ཐོན་ཡི་ཟེར་ཞུ་ནི་ལགས། ཨིནམ་ད་ལུ་ཏེ་མ་པ་འདི་ད་བློ་གཏད་འདི་ག་དེ་སྦེ་འབྱུང་ག་ཡོན་ཏན་ག་དེ་སྦེ་འོང་ག་ང་བཅས་ཀྱིས་ཞུ་ནི་མེད་སྨོ་ལགས། ཨིན་དེ་ག་ར་འབད་རུང་ད་གོ་སྐབས་ཅིག་ཚར་ཅིག་བྱིན་ད་པ་གིས་ཏེ་ད་ང་བཅས་ཀྱིས་འབད་བ་ཅིན་ཕན་པ་མ་གཏོགས་གནོད་པ་མ་བྱེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་བཙུགས་སྡེ་གཅིག་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་འབུམ་དྲུག་དང་སྟོང་ཕྲག་30་ལྷགཔ་ཅིག་ལུ་ཞབས་ཏོག་ཕུལ་སྡོདཔ་ད་ཏེ་བགོ་བཤའ་རྐྱབ་སྟེ་གི་སྦེ་སོ་སོ་ད་འབུམ་གསུམ་དེ་ལྷགཔ་ཅིག་ལུ་སོ་སོ་ལུ་བྱིན་ཏེ་གི་འབད་བ་ཅིན་རང་ཐོབ་ལམ་འདི་ཚུ་སྟབས་མ་བདེ་བའི་སྐབས་ལུ་ལེན་ནི་གི་ནང་ལུ་ཡང་དུས་ཚོད་ཀྱི་ཁ་ཐུག་ལས་འབད་རུང་འདྲ། ཏེ་ཞབས་ཏོག་གི་ཁ་ཐུག་ལས་འབད་རུང་འདྲ། ཏེ་རང་གནམ་མེད་ས་མེད་ད་ལྟོ་གདོང་ཁར་བཅར་ཏེ་གི་སྦེ་ཏེ་ལ་ལུ་ཏེ་ལམ་ཐག་རིང་ས་སྦེ་འོང་ལས་འོང་དགོཔ་ཐོན། ཨ་ནི་སྦེ་འབདཝ་ད་ལུ་ད་ཞབས་ཏོག་གི་ཕུལ་ནི་གི་ནང་ལུ་ཡང་ད་དོ་འགྲན་འགྱོ་ནི་མས་པ། ད་ལས་ཡར་རྒྱས་འགྱོ་ནི་མས་པ་ལགས། ཏེ་ད་རེས་ཀྱི་ད་ང་བཅས་ཀྱི་ཐོབ་ལམ་འདི་ཡོད་ཟེར་སླབ། ད་མ་པ་ཧེ་མ་དང་ཁྱབ་སྟེ་ད་ཏེ་ཡར་རྒྱས་འདི་འགྱོ་བཞིན་དུ་འདུག། ཨིན་དེ་ར་འབད་རུང་ད་ལྟོ་ཡང་ད་ལ་ལུ་ཏེ་ཉིནམ་གཅིག་གི་ཧ་ལམ་ལམ་འདི་ནང་ལུ་སྣུམ་འཁོར་ཚུ་ནང་ལས་ཕར་འཛུལ་ཏེ་གི་དེ་ནང་ལུ་ཏེ་ཧ་ལམ་ཟད་སོང་བཏང་དགོ་པས། མར་ལྷོདཔ་ད་ལུ་དེ་ལས་འདི་དང་བསྟུན་པའི་གི་ཏེ་ལ་ལུ་གོང་མ་ཅིག་སྟབས་བདེ་མི་གི་ཏེ་འགོ་དཔོན་ཚུ་གིས་ཐད་ཀར་ཕུལ་མི་ལ་ལུ་ནི་འགོ་དཔོན་མ་བཞུགས་ལོ། ད་མཚན་རྟགས་ཨ་ནི་ས་ཡིག་རྐྱབ་མི་མི་འདི་མིན་འདུག་ལོ་ཟེར་ག་ལས་དེ་ལས་སྟབས་བདེ་མ་བདེཝ་ཡང་ལེ་ཤ་ཐོནམ་མས་པ་ལགས། ཨ་ནི་ཚུ་ལུ་ཡང་ལྷན་ཐབས་འབྱུང་ནི་མས། དེ་ལས་ཅིག་འདི་ཕབ་ཆ་གི་ཐོག་ལས་འབད་བ་ཅིན་གཞུང་ལུ་ཡང་ད་རུང་ཁེ་ཕན་ཅིག་འོང་ནི་མས་པ་ལགས། ད་སྒེར་སྡེ་ཟེར་ག་ལས་ད་ཁོང་གིས་ཏེ་ད་སྤྱིར་བཏང་ད་ལྟོ་ཨར་སི་བི་གིས་ཕུལ་མི་གི་མར་ཕབ་འབད་དེ་གི་འབད་བ་ཅིན་གཞུང་ལུ་ཡང་སྟབས་བདེ་ནི་མས་པ། ད་རེས་སྤྱིར་བཏང་ང་བཅས་མི་སེར་ད་ལྟོ་ཕར་ལོ་ལྟར་ཉིན་གཅིག་གི་དངུལ་བཏང་མི་གི་ཏེ་ཚེ་འདི་ལུ་ཡང་ཏེ་ཁེ་ཕན་འབྱུང་ནི་མས་པ། སོ་ཨ་ནི་འབད་ནི་དེ་གིས་ང་བཅས་ཀྱིས་དོ་འགྲན་ཅིག་ ཡོདཔ་འདྲཝ་ཅིག་འབད་བ་ཅིན་ཁེ་ཕན་འདི་འབྱུང་ནི་མས། དེ་འབདཝ་ད་ལུ་ཨིན་ཅི་མིན་ཅི་ང་བཅས་ཀྱིས་ཏེ་བཙུགས་ག་བཙུགས་ར་བཙུགས་དགོ། འཕྲི་སྣོན་མཛད་ར་མཛད་དེ་གིས་ཕུལ་དགོ་ཟེར་འདི་ཞུ་ནི་མེད། ཨིན་ད་རེ་འབད་རུང་མ་པ་སྤྱིར་བཏང་གི་རྒན་ཅིག་གིས་ཏེ་ད་ལྟོ་ཕུལ་ཏེ་གིས་སྦེ་རོགས་ཁོང་གི་ཁ་ཐུག་ལས་ཞབས་ཏོག་འདི་ལེགས་ཤོམ་སྦེ་ར་ཞུ་སྟེ་ངན་ལན་ཡང་ལེགས་ཤོམ་ཐོབ་སྟེ་འདུག་ཞུ། ལགས། ད་ཞབས་ཏོག་སྤྲོད་ལེན་གྱི་ཐད་ཁར་ཡང་གྲོས་འདེབས་ཅིག་ཡོདཔ་སྨོ་ལགས། ད་ལྟོ་བཟུམ་ཅིག་འབད་བ་ཅིན་གྲོང་གསེབ་ཚེ་སྲོག་ཉེན་བཅོལ་གྱི་བསྡུ་ལེན་འདི་ཏེ་ཁོང་ར་གི་མར་རིམ་ལུགས་ཅིག་ཡང་འདུག་ཟེར། ཏེ་རིམ་ལུགས་འདི་རྐྱངམ་ཅིག་མེན་པར་མི་ངོ་བརྒྱུད་དེ་གིས་སྦེ་ལག་སྤྲོད་རྐྱབ་དགོ་རུང་ཡང་རྐྱབ་ཆོགཔ་སྦེ་བཟོ་དགོ་ཟེར་ཚོགས་ཆུང་གི་གྲོས་འདེབས་ཅིག་ཨ་ནི་ཨིན་པས་ཟེར། ལོགས་ཅིག་ཁ་ལས་ད་རིས་ང་བཅས་ར་གི་རྒྱལ་ཁབ་འདི་འཕྲུལ་རིག་གི་འགྱུར་བ་ཚུ་ལས་བརྟེན་འཛམ་གླིང་གི་འགྱུར་བ་ང་བཅས་ར་གི་རྒྱལ་ཁབ་ནང་ཡང་འཕྲུལ་རིག་གི་འགྱུར་བ་ཚུ་ཐེམ་ཐད་ཁ་ལས་འོང་འབདཝ་ད་དམིགས་ཡུལ་ཅིག་ག་ཅི་ཡོད་ཟེར་བ་ཅིན་མ་འོངས་པའི་ནང་ལུ་ཏེ་ག་ར་འཕྲུལ་རིག་གི་ཐོག་ལས་འགྱོ་དགོ་ཟེར་གྱི་དམིགས་གཏད་མ་གཞི་ཚོགས་ཁང་ནང་ཡང་གྲོས་བསྡུར་མ་བཏུབ་བཏུབ་སྦེ་བྱུང་ཡི་ལགས། ཨིན་རུང་ཡང་ལས་རིམ་གཟིགས་མི་ཚུ་གིས་མཁྱེན་ཐབས་ལུ་དམིགས་ཏེ་གིས་སྦེ་ཚོགས་ཆུང་གིས་ཨ་ནི་མི་ངོ་བརྒྱུད་དེ་གིས་སྦེ་ལག་སྤྲོད་རྐྱབ་ནི་གི་ཞབས་ཏོག་འདི་དེ་སྦེ་ར་བཞག་དགོ་ཟེར་མི་འདི་ནམ་ཚུན་ཚོད་ཨིན་ན་དུས་ཚོད་ཅིག་ཨ་ནི་ནང་འདི་ངེས་པར་དུ་བཀོད་དགོཔ་བཟུམ་སྦེ་ཅིག་ཨིན་ལགས། དེ་ཅིག། ལགས་ལགས། ད་འདི་མ་པ་ལོགས་ཅིག་ཁ་ལས་འབད་བ་ཅིན་གནམ་མེད་ས་མེད་ཁག་མ་ཆོདཔ་བཟུམ་སྦེ་འགྱོ་འོང་ལགས། ད་ལོགས་ཅིག་ཁ་ལས་འབད་བ་ཅིན་ང་བཅས་ཀྱི་ཚོགས་ཆུང་གི་ཁ་ཐུག་ལས་ད་གྲོས་དོན་གཞན་ཟེར་སྦེ་ད་དེ་སྦེ་གནང་འབདཝ་ད་ལུ་ཏེ་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི་ལགས། ཨིན་ནི་འདི་ད་ང་བཅས་ར་གི་ད་དུས་རབས་21པ་ཟེར་རུང་མཇུག་བསྡུ་ཁམས་ལུ་ལྷོདཔ་མས། ད་དེང་སང་ག་ར་འཕྲུལ་རིག་ལས་བརྟེན་ཏེ་གིས་སྦེ་འཛམ་གླིང་གི་དཔེ་ལྟ་སྟེ་འབད་རུང་དེ་འདྲ་ང་བཅས་འབྲུག་རྒྱལ་ཁབ་འདི་ཡང་ཏེ་མེད་ཐབས་མེདཔ་ཅིག་གི་གནས་སྟངས་ལུ་ཤར་ཏེ་ཡོདཔ་འདི་ག་ར་གིས་མཁྱེན་ཟེར་ཞུ་ནི། ཨིནམ་ད་ལུ་ག་ར་ལུ་འཕྲུལ་རིག་ལག་ལེན་འཐབ་སྟེ་ཡོངས་འབྲེལ་ལག་ལེན་འཐབ་སྟེ་གིས་སྦེ་ཞབས་ཏོག་ཅིག་ཚུད་མི་གི་ད་ལྟོ་ཡང་ང་བཅས་ཀྱི་མི་སེར་འདི་ཚུ་ག་ར་དེ་གི་ཡོན་ཏན་འདི་ཚུ་ཐོབ་སྟེ་ཡོད་ག་ཟེར་བ་ཅིན་ཏེ་མི་བདེན་ཟེར་ཞུ་ནི། སྤྱིར་བཏང་གི་རྒྱལ་ཁབ་ཡར་རྒྱས་འགྱོ་བའི་གི་རྟགས་མཚན་འདི་འགྲུལ་འཕྲིན་ག་ཅི་ལག་ལེན་འཐབ་སྟེ་སྦེ་འགྲུལ་འཕྲིན་མིན་འདུག་ག་ཟེར་བ་ཅིན་གཡུས་ཁ་ལས་ཕར་འགྱོ་སྟེ་བལྟཝ་ད་ཤེས་པས། འདུག་ལགས། ཕྲང་སྟེ་ར་ཞུ། དེ་ད་རུང་ལེགས་ཤོམ་སྦེ་སྤྱོད་ཤེས་པས་ག་ཟེར་བ་ཅིན་སྤྱོད་ཤེས་མི་མིན་འདུག་ལགས། སྤྱིར་བཏང་གི་ད་འབྲེལ་བ་འཐབ་ནི་གི་ད་ང་བཅས་ཀྱི་ཨ་ནི་ད་མང་ཆེ་བ་ཅིག་ཏེ་ཝི་ཅེཊ་འདི་མས། ད་རེས་ཝཊས་ཨེཔ་དུམ་གྲ་རེ་གི་ལག་ལེན་འཐབ་མས། ཏེ་ཊེ་ལི་གརམ་དུམ་གྲ་རེ་ལག་ལེན། དེ་བ་ལྷག་པའི་གི་ཞབས་ཏོག་འདི་ཚུ་གི་ཐོག་ལས་སྦེ་དེ་ནང་ལུ་ནང་ན་འཛུལ་ཏེ་གིས་སྦེ་དེ་གི་ཞབས་ཏོག་ག་ཅི་ཡོད་ག་ཐོན་སྐྱེད་ཀྱི་རིགས་ག་ཅི་ཡོད་དེ་ཚུ་སྤྱོད་ནི་གི་དེ་ལས་ཀྱི་ཏེ་འབད་བ་ཅིན་ཏེ་ཨ་ཙི་ཙི་ད་ལྟོ་ཡང་དཀའ་ངལ་འདུག་ཟེར་ཞུ་ནི་ལགས། ཨ་ནི་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་དུས་ཚོད་ཟེར་ཏེ་མ་ཕུལ་ལགས། ཨིན་དེ་གིས་ར་འབད་རུང་ད་ད་ལྟོ་གནས་སྐབས་ཅིག་ཟེར་ད་ཐད་ཀར་དུ་ཟེར་མེན་པར་འབད་བ་ཅིན་གནས་སྐབས་ཅིག་ཏེ་གོ་བརྡ་སྤྲོད་དེ་ཁག་ཆེ་བས་ལགས། གོ་བརྡ་སྤྲོད་དེ་ག་གིས་ཕུལ་དགོ་པས་ཟེར། འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་གིས་ར་བྱིན་དགོ་ནི་མས་པ་ལགས། ཨ་ནི་སྦེ་ཨིན་སྨ་རེ། ད་ཨ་ནི་སྦེ་འགྱོ་དོ། ད་ཨ་ནི་སྦེ་ད་ལག་ལེན་འཐབ་ཐངས་འདི་ཨ་ནི་མས་ཟེར། ཨ་ནི་འབདཝ་ལས་བརྟེན་ཏེ་དང་པ་ང་བཅས་ཀྱིས་ཏེ་ཨར་ཨེས་བི་ལུ་ག་ཅི་ཞུ་ཟེར། དང་པ་ར་ཁྱོད་ཀྱིས་མའི་ཨར་ཨེས་བི་ཨེཔ་འདི་ལེགས་བཅོས་མཛད་གནང་ཟེར། འཇམ་ཏོང་ཏོ་བཟོ་གནང་ཟེར་ཞུ་སྟེ་ཁོང་གིས་ངོས་ལེན་ལེགས་ཤོམ་སྦེ་གནང་སྟེ་གིས་སྦེ་ང་བཅས་ཀྱིས་འགྲན་བསྡུར་ནང་མ་བཙུགས་ཞུ་ནི། དེ་གི་ཤུལ་ལས་གོ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་ཕུལ་ནི་གི་ངོས་ལེན་ཡང་ཁོང་གིས་གནང་ཡི། དེ་ཐོབ་ཟེར་ཞུ་ཡི་ལགས། ད་ཨ་ནི་འབད་ཚར་བའི་མཐའ་མ་ལུ་འབད་བ་ཅིན་ཏེ་མ་པ་འདི་སྤྱིར་བཏང་གི་སླབ་སྦེ་ཁྱིམ་ནང་ལུ་ཏེ་ཧ་ལམ་དཔེ་ཆ་མ་ལྟ་མི་གི་ཏེ་ཨ་ལོ་རེ་རེ་གཉིས་མེད་ག་ཟེར་བ་ཅིན་ཏེ་ཐུགས་བདེན་པས་སླབ་སྦེ་འདུག་ཟེར་སླབ་སྦེ། ད་ལྟོ་ལུ་ད་ལྟོ་ས་སྟོང་གུང་སྟོང་ཨེ་བཏང་ད་འདི་འབད་བ་ཅིན་གཡུས་ཁ་ལུ་སྡོད་མི་འདི་ག་ར་གང་ག་གིང་གིང་མས་ཟེར་ཞུ་ཡི་ལགས། གང་ག་གིང་གིང་འདི་ཚུ་གིས་ད་རེས་ཀྱི་འཕྲུལ་རིག་ལག་ལེན་འཐབ་པ་ལུ་ལཱ་ཁག་འདུག་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཀྱིས་ད་གྲོང་གསེབ་ཚེ་སྲོག་འགན་བཅོལ་འདི་ག་གིས་བཏབ་སྨོ་ཟེར་བ་ཅིན་གཡུས་ཁར་སྡོད་མི་གང་ག་གིང་གིང་གིས་བཏབ་སྟེ་སྦེ་ཟེར་མི་མཁྱེན་དགོ་ཞུ་ནི། ལ་ལུ་ང་ཕུན་ཚོགས་ཆ་ར་ལུ་ཞུ་གེ། ཁྱོད་ཀྱིས་ནམ་བཏབ་དོ་ག་ག་ཅི་ག་དེ་སྦེ་བཏབ་དོ་མི་ཤེས་དོ་ལགས། ད་ལྟོ་ད་ཨ་ནི་འབདཝ་ལས་བརྟེན་ཏེ་གིས་ཅིག་ཨ་ནི་ཟེར་ཅིག་ཨ་ནཱ་ལུ་ཁ་སྐོང་ཅིག་ཡོད་ལགས་ང་བཅས་ཀྱི། ད་ལྟོ་ཨར་ཨེས་བི་གི་ཨེཔ་ནང་ལུ་Pay for myself ཟེར་མི་འདི་མིན་འདུག་པ་ལགས། རང་གིས་རང་བཏབ་ད་གེ་ཟེར་ཡ་ཨེ་ད་ང་ར་གིས་ད་ང་ར་གིས་བཏབ་ད་ཨིན་མས་ཟེར་མི་གི་མིན་འདུག་པ་ལགས། ད་ཨ་ནི་ཅིག་བཟོ་ཐབས་འབད་བ་ཅིན་གཡུས་ཁར་སྡོད་མི་གི་ཕམ་ལུ་ད་ཡང་ད་ད་ལྟོ་གི་ཨ་ནི་ལོ་གཅིག་ནང་ཚར་གཅིག་འདི་ཟང་ཟིང་ཐེབས་མི་འདི་མར་ཏེ་ཨ་ཙི་ཕབ་འགྱོ་ནི་མས་པ་ལགས། འགན་ཁུར་འདི་ལགས། ཨ་ནི་ཚུ་ཡང་བཟོ་དགོ་པས། འབདཝ་ད་ལུ་ཁོང་གི་ཁ་ཐུག་ལས་ངོས་ལེན་གནང་སྟེ་ད་ལྟོ་མའི་ཨར་ཨེས་བི་ཨེལ་གྱི་ཡོངས་འབྲེལ་གྱི་ཨེཔ་འདི་ཡང་ད་ལེགས་བཅོས་མཛད་དོ་ཟེར། ལགས་སོ། བཀའ་དྲིན་ཆེ་ལགས། ད་གྲོས་འདེབས་ཀྱི་ཐད་ཁར་ལྷོདཔ་ད་ལུ་མཇུག་ཅིག་ད་མི་སེར་གྱིས་གནམ་མེད་ས་མེད་སྐད་རྐྱབ་ཅི་ལགས། ང་ར་ལུ་འདི་གདོང་ཁར་སྦེ་ར་གསུང་མི་ལེ་ཤ་ཐོན་ཡི། ང་བཅས་ལུ་བདུན་བརྒྱ་འདུག་པ་ཡ་ཟེར་ལས་རིམ་འདི་འགོ་བདམས་ད་པས་ཟེར། ཀྲིག་ཀྲི་ར་ནཱ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་ཅིག་གནང་འབདཝ་ད་ཚོགས་ཁང་ནང་ང་ར་གིས་ས་ལང་ཞུ་ཅི་ཨ་ནི་འདི་ཨིན་པས་ཟེར། དེ་ནང་དོན་ནི་ལས་ཕར་གསུང་གྲོས་ཀྱི་རིམ་པ་ཚུ་མ་བཏུབ་བཏུབ་སྦེ་གནང་གྲོས་འདེབས་ཐེབས་ཅིག་འདི་བཙུགས་འབད་མི་འདི་མི་ལེ་ཤ་ཅིག་ཐུགས་དགྱེས་དགྱེས་འོང་ལགས། མི་མང་མང་ཤོས་ཅིག་གིས་བཅའ་མར་གཏོགས་ནུག། ཨིན་རུང་ཕར་སྤྲོད་རནམ་ད་ལུ་མི་ཡོདཔ་ཅིག་གྱངས་ཁ་ཆོདཔ་ཅིག་ལུ་ཡོད་མ་སྤྲོད་པས་ལགས། ཨ་ནི་འབདཝ་ད་ལུ་མ་ཐོབ་མི་ཚུ་ག་ར་བསམ་པ་རྫོགས་ནི་མས་པ་ལགས། ཨ་ནི་འབདཝ་ད་ལུ་ད་ཁེ་གུ་མ་བཏུབ་མི་ཚུ་ལུ་འདི་ག་ཅི་བཏུབ་སྦེ་ཡར་སོང་ཟེར་བ་ཅིན་ལོག་སྟེ་ར་འདི་གཞི་བཙུགས་འབད་དགོ་ཟེར། འདི་དེ་སྦེ་བཞག་ནི་མེད་ཟེར་ཡི་གི་གྲོས་འདེབས་ཅིག་ཨིན་པས་ཟེར། འདི་ཅིག་ཁ་གསལ་རྐྱབ། མི་མང་ལུ་ག་ཅི་གསུང་ནི་ཡོད་རུང་། ལགས། ད་ལོགས་ཅིག་ཁ་ལས་འབད་བ་ཅིན་འདི་གནམ་མེད་ས་མེད་ཁག་ཆེཝ་ཨིན་ཕུན་ཚོགས། དེ་འབདཝ་ད་འདི་ནང་ལུ་ད་འབྲུག་ཡུལ་ཚེ་སྲོག་འགན་བཅོལ་ཆགས་མི་གི་ ད་གནས་ཚད་ལྟ་བ་ཅིན་ཏེ་གནམ་མེད་ས་མེད་ཀྱི་ཏེ་ཚ་གྱང་ལང་དགོ་པའི་གི་གནད་དོན་ཅིག་མེན་ཟེར་ཞུ་ནི་ཨིན་ལགས། ཁག་འདི་ཆེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་ཚོགས་ཆུང་གི་ཁ་ཐུག་ལས་གྲོས་བསྟུན་འབདཝ་ད་ལུ་ཞིབ་རྟོག་ག་དེ་སྦེ་བྱུང་ཟེར་རུང་ཨ་ནི་འདུག་པ་ལགས། འབྱོར་པ་ཅན་ལ་ལུ་སྨོ་ལགས། ད་ཏེ་ཏི་རུ་འདི་ག་དེམ་ཅིག་སླབ་རུང་སླབ་མཐའ་མཇུག་ཁ་ལུ་རང་མི་ཤི་ཁྱིམ་ཤི་འདི་མི་ཤེས་པས་ཟེར། ཏེ་རྐྱེན་འདི་ནམ་བྱུང་ག་མིག་གིས་མི་མཐོང་མས་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ག་དེམ་ཅིག་ཨིན་རུང་སྟབས་གིས་ཟེར་བའི་གི་རུང་ཁས་བླངས་འབད་ཚུགས་མི་གི་ཨ་ནི་འདུག་པ་ལགས། ད་ཨ་ནི་འབདཝ་ད་ལུ་ད་འདི་ད་རུང་RSBLགི་ཁ་ཐུག་ལས་གདམ་ཁ་ཅིག་སྦེ་རོགས་དང་འདོད་ཡོད་མི་སེམས་ཀྱི་གཏིང་ལས་ར་དེ་ལས་དེ་ནང་ལུ་འོས་འབབ་ཡོད་མི་གི་འབྱོར་པ་ཡོད་མི་ཚུ་གིས་དེ་ལུ་སྦེ་བཙུགས་འབདཝ་ད་ལུ་ད་ལོ་གཅིག་གི་ནང་ལུ་ད་ཧ་ལམ་ང་བཅས་ཀྱི་ཁྱིམ་འབད་བ་ཅིན་ཧའུསི་ཧོལཌ་འབད་བ་ཅིན་ད་300ལྷགཔ་ཅིག་གི་ནང་ལས་ཏེ་ཧ་ལམ་མི་ཏེ་ད་1700ཧ་ལམ་ལྷགཔ་ཅིག་གིས་སྦེ་ཏེ་དེ་ནང་ལུ་ཏེ་མཉེན་ཆས་འདི་ཚང་སྟེ་ཡོདཔ་འདུག་ཞུ་ནི་ལགས། ཨིནམ་ད་ལུ་ད་ང་བཅས་ཀྱིས་ལེགས་ཤོམ་སྦེ་ཏེ་ཞིབ་དཔྱད་འབད་དེ་ལས་ཁོང་ལུ་དྲི་དཔྱད་འབད་འབདཝ་ད་ལུ་ཁོང་གིས་ག་ཅི་གསུངམ་སྨོ། ང་བཅས་ཀྱི་དམིགས་གཏད་འདི་ཡང་ད་འདི་ཁག་ཆེ་ཤོས་འདི་ར་ད་རེས་ཀྱི་ད་ཡོངས་བསྡོམས་30000མི་ལང་མས་ཟེར་མི་འདི་ཡང་ཤེས་རྟོགས་བྱུང་ཡི་ཟེར། ཨ་ནི་འབདཝ་ལས་བརྟེན་ཏེ་གིས་ག་ར་ལུ་ཁྱབ་སྦེ་ཕུལ་ནི་གི་ནང་ལུ་ཏེ་གཞུང་དང་གཅིག་ཁར་གསུང་གྲོས་གནང་དང་གནང་བཞིན་དུ་འབད་རུང་གྲུབ་འབྲས་མ་ཐོན་ཟེར། ད་ཁོང་ར་གི་ཁ་ཐུག་ལས་པོརོ་ཌཀ་ཅིག་སྦེ་ཐོན་སྐྱེད་སོར་ཅིག་སྦེ་གདམ་ཁ་ཅིག་སྦེ་བཟོ་བཟོཝ་ཨིན་ཟེར། ཨིནམ་ད་ལུ་ད་དོན་ཁུངས་ག་དེ་སྦེ་འོང་ག་མ་ཤེས་ལགས། ང་བཅས་ཀྱིས་ཞུ་ཡི་ལགས། ད་ག་ཅི་སྦེ་ད་ལོ་གཅིག་རིང་ལག་ལེན་འཐབ་ཞིནམ་ལས་ད་ཡང་མི་མང་ལུ་གསལ་བསྒྲགས་ཟེར་ཡང་མེད། མི་མང་ལུ་བརྡ་སྤྲོད་ཟེར་ཡང་མེད། ཏེ་དེ་སྦེ་ཏེ་མཚམས་འཇོག་འབད་དགོ་མི་འདི་ག་ཅི་སྨོ་ཞུ་འབདཝ་ད་ལུ་ཁོང་གིས་དེ་ནང་ལུ་བསྡུ་ལེན་འབད་མི་བ་ལྷག་སྦེ་ཏེ་ཟད་སོང་འདི་མངམ་སྦེ་ལོ་གཅིག་གི་ནང་འཁོད་ར་མངམ་སྦེ་ཡར་སོ་ཡི་ཟེར། ཏེ་ང་བཅས་ཀྱིས་ཞུ་ཡི་ལགས། ཚོགས་ཆུང་ཁ་ཐུག་ལས་ཁྱེད་ཡང་བཞག་ནི་དང་གི་ཡང་མི་ཏེ་མི་བཞག་ཟེརཝ་ད་འདི་མི་བཏུབ་འོང་ཟེར། འདི་ཞབས་ཏོག་ཨིན་མས་ཟེར་སླབ་ད་ལུ་ད་འདི་ཐད་ཀར་ཁོང་གིས་ད་མེདཔ་སྦེ་ར་བཟོ་བཟོཝ་མེན། ཊར་མི་ནེ་ཊེཌ་མེན། གནས་སྐབས་ཅིག་ད་མཚམས་འཇོག་འབད་འབདཝ་ཨིན། སཱས་པེན་ཌེཌ་ཨིན། ད་ག་ཅི་སྨོ་ཟེར་སྒྲིག་གཞི་དང་འདི་ཚུ་དུམ་གྲ་རེ་ཏེ་དེ་ནང་ལུ་ད་བསྒྱུར་བཅོས་འབད་དགོཔ་འདུག་ཟེར། ཧེ་མ་ཚར་གཅིག་གུ་འབད་འབདཝ་ད་ལུ་ཏེ་གནམ་མེད་ས་མེད་ཅིག་ཏེ་ག་ར་ད་ཚར་གཅིག་གུ་མཐོང་མ་ཚུགསཔ་འབདཝ་ད་ལུ་དེ་ནང་ལས་སྟབས་མ་བདེཝ་ཐོན་ཡི་ཟེར། ད་ཨ་ནི་འབད་འབདཝ་ད་ལུ་ད་དེ་སྦེ་ར་ཨིན་པ་ཅིན་ནམ་གཞི་བཙུགས་འབད་ནི་ཟེརཝ་ད་ལུ་ཏེ་ཁོང་རའི་ཁ་ཐུག་ལས་ཏེ་ད་བརྟན་ཏོག་ཏོ་ཅིག་འདི་མིན་འདུག། མེདཔ་ལས་བརྟེན་ཏེ་གིས་སྦེ་ཨིན་དེ་ར་འབད་རུང་ང་བཅས་ཀྱི་འགྲན་འདེབས་ནང་འདི་མ་ཚོགས་ཆུང་གི་འགྲན་འདེབས་ནང་འདི་མ་ཚུད་ལགས། གསུངས་ཏེ། ད་ཨ་ནི་འབདཝ་ད་ལུ་ལོག་སྟེ་ར་ཏེ་ཚོགས་ཁང་ནང་ལུ་གསུང་གྲོས་གནང་འབདཝ་ད་ལུ་ལོག་སྟེ་ཏེ་ང་བཅས་ནང་འཁོད་ཞལ་འཛོམས་ནང་གནང་འབདཝ་ད་ལུ་ཏེ་ང་བཅས་ཀྱི་ད་རེས་གསརཔ་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ད་རེས་ང་བཅས་ཀྱིས་དེ་སྦེ་ཕུལ་འབདཝ་ད་ལུ་ཨིན་ཅི་མིན་ཅི་ད་གཞི་བཙུགས་འབད་དགོ་ཟེར་ཏེ་ང་བཅས་ཀྱིས་ཞུ་བ་ལུ་རོགས་གྲོས་བསྟུན་འབདཝ་ད་ལུ་ཁོང་རའི་ཁ་ཐུག་ལས་ལེགས་ཤོམ་སྦེ་ར་ཏེ་ཁ་གསལ་རྐྱབ་སྟེ་གིས་སྦེ་ག་དེ་སྦེ་ཞུ་དོ་ཟེར་བ་ཅིན་དེ་མ་དངུལ་མངམ་ཡོདཔ་ལས་བརྟེན་ཏེ་གིས་སྦེ་འབུམ་གཅིག་ཨིན་མས་སྨོ་ལགས། ད་འབུམ་གཅིག་ནང་ལུ་700རེ་བཏབ་དགོ་མས་སྨོ་ལགས། 700རེ་བཏབ་ད་ལུ་ག་དེ་སྦེ་ད་མ་པ་ཡང་ཡང་བཟུམ་སྦེ་ར་དེ་སྦེ་ཞུ་འབདཝ་ད་ལུ་ཁོང་གི་ཁ་ཐུག་ལུ་ཐད་ཀར་སླབ་ད་ལུ་དེ་ནང་ལུ་ག་དེ་སྦེ་འདུག་ཟེར་བ་ཅིན་དང་པ་མི་རྒན་ཁག་རྒན་རྒས། གཉིས་པ་ཨ་རྟག་ར་སྨན་ཁང་ནང་འགྱོ་སྟེ་མི་ཧེལཐ་ཀོམ་པི་ལི་ཀེ་ཤཱན་ཡོད་མི་ལ་ལུ་སྨན་ཁང་ནང་ཡོད་མི། ད་དེ་ལས་ཅིག་ཨ་ལུ་འདི་ཚུ་མང་ཆེ་ཤོས་ན་གཞོན་དང་ཨ་ལུ་འདི་ཚུ། ཏེ་ཁོང་གི་ནང་ལུ་ཅིག་ལེགས་ཤོམ་ག་ཅི་ཟེར་ལོ་5གི་ཡན་ཆད་ཡོད་ལགས། ཁོང་གི་ནང་འབྲུག་རྒྱལ་གྱི་ནང་ལུ་འབད་བ་ཅིན་ལགས། ལོ་ཚད་ཨ་ནི་ཚུ་བཙུགས་འབདཝ་ད་ལུ་ཏེ་ཐད་ཀར་ད་རྐྱེན་འདི་མང་སུ་བྱུང་། བསྡུ་ལེན་དང་ཉུང་སུ་འབད་དགོཔ་ལས་དེ་སྦེ་ཨིན་ཟེར་སླབ། ཨིན་དེ་ག་ར་འབད་རུང་ད་རུང་ཚོགས་མང་གི་ཤེས་རབ་ལུ་རག་ལས་ཏེ་ཁོང་གི་རྒྱབ་སྐྱོར་ལས་བརྟེན་ཏེ་ང་བཅས་ཀྱིས་ལོག་སྟེ་ཕུལ་ཏེ་གིས་སྦེ་ཏེ་དངུལ་རྩིས་ལྷན་ཁག་གིས་སྦེ་ལོག་སྟེ་ཕར་ལུ་བཀའ་སློབ་གནང་སྟེ་གིས་སྦེ་ད་ཞབས་ཏོག་འདི་རུང་ད་ལྟོ་ཆང་མི་འདི་ཚུ་ལུ་འདི་འཕྲོ་མཐུད་དེ་ཡོདཔ་ཅིག་ད་རུང་ད་རུང་འདི་ནང་ལུ་ཧེང་སྐལ་ཆང་དགོ་མི་མནོ་མི་གི་ཏེ་མི་སེར་རོགས་འབྱོར་པ་ཅན་དད་པ་ཡོད་མི་དང་གདམ་ཁ་འདི་དེ་སྦེ་ར་བཞག་དགོ་པའི་གྲོས་འདེབས་འདི་ལགས་སོ། ཨ་ནི་ཨིན་ཟེར། གྲོས་འདེབས་ཁག་དྲུག་ཕུལ་ཡོདཔ་སྨོ་ལགས། བསྐྱར་ཞིབ་ཀྱི་བཅུད་ཟེར་རུང་ཚོགས་ཁང་གི་གྲུབ་འབྲས་ཟེར་རུང་འདི་ཨིན་པས་ཟེར། ཨ་ནི་གྲོས་འདེབས་ཚུ་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་ཕྲང་ཨ་ནི་ཡོད་ཚད་ཅིག་ཡང་ཅིན་གཞུང་ལུ་ཕུལ་འོང་ག་ཡང་ཅིན་ཕྱི་གསལ་ནང་གསལ་རྐྱབ་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལུ་ཕྲང་ཕྲང་བཏང་ནི་གི་ལམ་ལུགས་ཅིག་ཡོད་ག་མེད་ག་ཅིག་བཅུད་བསྡུ་སྟེ་གིས་སྦེ་ཡོད་ག་མེད། ལགས། འདི་ཡོད་ལགས། ཡོད། ད་ང་བཅས་ཀྱིས་འདི་གནད་དོན་དང་འཁྲིལ་ཏེ་གིས་སྦེ་བྱུང་ལགས། ལགས། མཇུག་གི་འདི་འབད་བ་ཅིན་མ་ཕྲང་ཕྲང་ཉེན་བཅོལ་གྱི་ཡིག་ཚང་ནང་སྦེ། ཡང་ཅིན་ང་བཅས་ཀྱིས་འདི་ནང་གཉིས་ཆ་ར་ཕུལ་འོང་ལགས། ལགས། དངུལ་རྩིས་ལྷན་ཁག་ལུ་ཕུལ་འོང་། གསུམ་ལུ་ཕུལ་འོང་ལགས། དངུལ་རྩིས་ལྷན་ཁག་ལུ་ཅིག་ཕུལ་འོང་། མཐར་ཕྱིན་གནང་མི། དེ་ལས་མཐར་ཕྱིན་གནང་མི་ཅིག་རྒྱལ་གཞུང་དངུལ་ལས་དབང་འཛིན་ལུ་ཕུལ་འོང་། ལགས། ཅིག་ཐད་ཀར་གཙུག་སྡེ་ལུ་ཕུལ་འོང་ལགས། གྲོས་ཆོད་དང་ལེན་འདི་སྒུག་མ་སྡོད་པར་རྟིང་དང་རྩིས་ད་བཏང་ནི་གི་སྲོལ་ཡོད་ག་ལགས། ད་འདི་འདི་ད་དུམ་གྲ་ཅིག་ད་ང་བཅས་ཀྱིས་ག་ཏེ་ར་འབད་རུང་ད་ཏེ་ད་རྟ་མཆོང་ས་ཨམ་མཆོང་ཟེར་སླབ་བཟུམ་སྦེ་དེ་སྦེ་ཏེ་འགྱོ་བ་ལུ་ཏེ་ག་ར་སྲིད་བྱུས་དང་སྒྲིག་གཞི་ལམ་ལུགས་ལུ་བརྟེན་ཏེ་གིས་སྦེ་འབད་དགོཔ་ཐོན་འབདཝ་ད་ལུ་ཏེ་འདི་ཨ་ཙི་ད་ང་བཅས་ཀྱིས་ ལེགས་ཤོམ་ཅིག་ག་ཅི་ཡོད་ཟེར་བ་ཅིན་ད་ཤུལ་མ་གི་ཚོགས་ཐེངས་འདི་མ་རན་པའི་གི་ཟླཝ་གཅིག་གི་ཧེ་མ་ལུ་འདི་ད་འདི་གི་གྲོས་ཆོད་འདི་ཚུ་གི་ཏེ་ལན་ཟེར་རུང་དང་ལེན་འདི་ག་ར་མ་ཚང་ཚངམ་སྦེ་ཐོབ་དགོཔ་ཡོད་ཟེར་ཞུ་ནི། ལགས། བསྐྱར་ཞིབ་འདི་མ་བཏུབ་བཏུབ་སྦེ་གནང་ངེ་ཁ་ཐུག་ལས་དྲི་བ་དག་པ་ཅིག་བ་གིས་ཞུ་མ་ཚུགས། གསལ་གསུང་ནི་གི་གོ་སྐབས་ཡང་ལེ་ཤ་ཕུལ་མ་ཚུགས་ལགས། མཇུག་བསྡུ་སྟེ་གི་སྦེ་སྐར་མ་གཅིག་ལགས། ལགས། ག་ཅི་གསུང་ནི་ཡོད། བཀའ་དྲིན་ཆེ་ལགས། ཕུན་ཚོགས། ཧ་ལམ་ག་ར་ཁྱེད་ཀྱི་དྲི་བ་ནང་ལུ་ཡང་བཀབ་དོ་བཟུམ་སྦེ་ར་ཚོར་ཡི་ལགས། ཨིན་དེ་ག་ར་འབད་བ་ཅིན་ད་ང་བཅས་འབྲུག་མི་ཡོངས་ལུ་ཡང་བསྐྱར་གསོལ་འདེབས་བཟུམ་སྦེ་ཞུ་དགོ་ནི་མས་ལགས། ཨིན་ནི་འདི་ད་ང་བཅས་ར་གི་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་ཡར་སེང་འབད་ནི་གི་དུས་ཚོད་འདི་ད་ཐེ་རན་ཅི་ལགས། ང་བཅས་ཚོགས་ཆུང་གི་ཁ་ཐུག་ལས་མ་བཏུབ་བསྐྱར་ཞིབ་འབད་གྲོས་བསྟུན་འབད་དེ་གི་སྦེ་ད་གཞུང་ལུ་ད་ལྟོ་ཏེ་གྲོས་འདེབས་ཆ་འཇོག་འབད་དེ་གི་ཕུལ་དགོ་མི་འདི་ར་འདི་ཨིན་ཟེར་ཞུ་ནི་ལགས། ཨིནམ་ད་ལུ་ཅིག་ད་ནཱ་མི་སེར་ཡོངས་ཀྱིས་མཁྱེན་དགོཔ་འདི་ཡང་ད་དུམ་གྲ་རེ་ད་ཧེ་མ་ག་ཨིནམ་བཟུམ་སྦེ་ཞུ་ནི་མེན་པར་འབད་ཞིན་ན་ད་ང་བཅས་ར་གི་ཁ་ཐུག་ལས་དུམ་གྲ་རེ་འབད་ཚུགས་མི་གིས་ཡར་འབད་མ་ཚུགས་མི་གིས་མར་འབད་ད་རང་གི་ལོ་ལྟར་བཏབ་ནི་གི་འཐུས་འདི་ཡང་ཡར་སེང་འབད་དེ་ཕུལ་ནི་གི་ཏེ་ཐུགས་ཐག་ཚུ་ཡང་ཏེ་གཞུང་གིས་ནངས་པ་གནངས་ཚེ་ཏེ་ནཱ་བུ་ལུ་གྲོས་བསྟུན་རེ་གནང་། ཨ་ནི་སྦེ་ཏེ་གྲོས་བསྟུན་ནང་ལུ་བྱོན་འབད་བ་ཅིན་ནཱ་བུ་གི་ཁ་ཐུག་ལས་ཡང་ཏེ་གདོང་འོང་བཟང་སྟེ་གི་སྦེ་དེ་སྦེ་ཞུ་དགོཔ་འདི་ཁག་ཆེ་ཞུ་ནི་ལགས། དེ་ནམ་ཚེ་ཚེ་གཞུང་ཞབས་ཟེར་གཞུང་ཞབས་ལས་ཞུ་སྡོད་ནི་ནང་ནཱ་བུ་གིས་མཁྱེན་ཟེར་ཞུ་ནི་ལགས། ད་ཧེ་མ་དང་ཕྱདཔ་ད་འདི་ག་ར་ཏེ་ང་བཅས་ཀྱི་ད་དཔལ་འབྱོར་གྱི་ཐད་ལས་འབད་རུང་ང་བཅས་ཀྱི་མི་ཚེ་གི་འཚོ་བའི་གི་གནས་སྟངས་འབད་རུང་ཡར་རྒྱས་མ་འགྱོ་ག་ཟེར་བ་ཅིན་འགྱོ་སྟེ་གི་སྦེ་ར་ཡོད་ཟེར་ཞུ་ནི། དེ་ཡང་ལོ་གཅིག་གི་ནང་ལུ་ཚར་རེ་ཏེ་བཏབ་ནི་གི་ཨིནམ་ལུ་བརྟེན་ཏེ་གི་སྦེ་དེ་བཞིན་གྱི་ཏེ་སྟོང་ཕྲག་རེ་ཕུལ་ད་རུང་ར་ལགས། ད་ཁྱིམ་ནང་ལུ་བཟའ་ཚང་ལྔ་འབད་བ་ཅིན་སྟོང་ཕྲག་ལྔ་ཨིན་མས་ལགས། བཟའ་ཚང་10 འབད་བ་ཅིན་སྟོང་ཕྲག་10 དེ་ལོ་གཅིག་ནང་ལུ་ཚར་གཅིག་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་གཅིག་ནང་ལུ་ཚར་གཅིག་སྟོང་ཕྲག་10 དེ་གིས་ཏེ་ང་བཅས་ཀྱིས་ཧ་ལམ་ད་འབུམ་གཅིག་དང་ལྔ་བཅུ་གི་མི་10 ལུ་རྩིས་རྐྱབ་པ་ཅིན་ག་དེམ་ཅིག་འགྱོ་ནི་མས་ག། དེ་ཚུ་ཡང་ཅིག་ཅིག་གཟིགས་ཏེ་གི་སྦེ་ད་གདོང་བཟང་སྟེ་གི་སྦེ་འདི་ནང་ལུ་ཡང་ད་རྒྱལ་ཁབ་ལུ་ཕྱག་ཞུ་ཡི་ཟེར་མངའ་བདག་རིན་པོ་ཆེ་གི་ད་ཐུགས་ཀྱི་དགོངས་བཞེད་འདི་ཡང་ད་འབད་ཚུགས་མི་གིས་ཡར་འབད་མ་ཚུགས་མི་གིས་མར་འབད་ད་ང་བཅས་ཀྱིས་ད་གདོང་བཟང་སྟེ་འཐོན་དགོ་པའི་གི་དུས་ཚོད་རན་ཅི་ཟེར་མི་འདི་ཐུགས་ཁར་བསྣམས་ཏེ་གི་སྦེ་ད་ང་བཅས་ཀྱི་གྲོས་འདེབས་འདི་ཡང་རེ་བ་རེ་ཆེ་ལས་ལྷག་སྟེ་གི་སྦེ་གཞུང་གིས་ངོས་ལེན་གནང་སྟེ་གི་རྒྱབ་སྐྱོར་གནང་འོང་དོ་གི་རེ་བ་ཡོད། ཏེ་མི་སེར་གྱི་རེ་འདོད་འདི་ཡང་འགྲུབ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། སང་ཕོད་དུས་ཚོད་ཨ་ནེམ་ཅིག་ཁར་གྲོས་ཆོད་དང་ལེན་ཚུ་ག་ར་ཡོངས་སུ་རྫོགས་པའི་ལྷོད་པའི་གི་ཁར་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་པའི་གི་རེ་བ་རེ་ཆེ་ཡོད། དམིགས་བསལ་དུ་ནཱ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ཁྱོད་ར་གི་འགོ་འདྲེན་ཐོག་ལུ་སྦེ་བསྐྱར་ཞིབ་མ་བཏུབ་བཏུབ་སྦེ་གྲོས་འདེབས་ཀྱི་རིམ་པ་ཚུ་མ་བཏུབ་བཏུབ་སྦེ་ཕུལ་ཚུགས་མི་ལུ་བཀྲིས་བདེ་ལེགས་ཡོད་ལགས། ངལ་རངས་དང་ཡིད་ཆེས་ཕུལ་དོ་ཟེར། ད་རིས་བྱོན་གནང་མི་ལུ་བཀའ་དྲིན་ཆེ་ལགས། ངེའི་ཁ་ཐུག་ལས་ཞུ་དགོཔ་ག་ནི་ཡང་མེད། མ་བཏུབ་བཏུབ་སྦེ་ར་ནཱ་ཚོགས་སྡེ་གི་ཁ་ཐུག་ལས་ཀྱི་ངོ་ཚབ་འབད་རུང་ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱིས་མ་བཏུབ་བཏུབ་སྦེ་གསལ་གནང་ཡི་ཟེར། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རང་ཟླ་བཞི་པའི་27 ལས་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་22 ལས་25 ཚུན་མོང་སྒར་རྫོང་ཁག་འབྲས་སྤུངས་རྒེད་འོག་འོབ་སྒྲོལ་མ་ལྷ་ཁང་ནང་ལུ་སྦེ་རྒྱལ་པོ་ཤིང་དགེ་འདུན་སློབ་གྲྭ་ལྟེ་བའི་དབུ་འཛིན་དང་ཀུན་རིག་སམ་སྔགས་གྲྭ་རྡོ་རྗེ་ཆོས་སྒར་གྱི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་80 ལྷག་ཙམ་གྱིས་སྤྱིར་འཛམ་གླིང་ནང་བདེ་སྐྱིད་འབྱུང་ཐབས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་རིན་པོ་ཆེ་རྣམ་གཉིས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་བསགས་གནང་ནི་ཨིནམ་ལས་དད་ལྡན་ཕོ་མོ་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་དེ་ཁར་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་པ་ཅིན་བླམ་བཀྲ་ཤིས་དང་གཅིག་ཁར་17652286 དང་ཡང་ཅིན་སྒྲོལ་མ་འབུམ་ཚོགས་པ་དང་གཅིག་ཁར་17645244 གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲེ་མེན་ན། Silly question, man. མི་འདི་ཤཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་འདི་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་སར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. His Majesty the King graces 16th RUB convocation. National Assembly cuts tourist flight subsidy. And National Council adopts recommendation to make rural life insurance inclusive for children below 8. His Majesty the King graced the 16th convocation of the Royal University of Bhutan, which had over 1,930 students from 11 RUB colleges receiving their degrees and diplomas. Speaking to the graduates, His Majesty said that we are alive in a time of great change and promise, an unprecedented opportunity for us all to shape the future in line with our aspirations. ད་རེས་ཀྱི་དུས་རབས་ནང་སྡོད་མི་གི་བྱེས་མི་སེར་ཚུ་འདི་གནམ་མེད་ས་མེད་ཁྱད་དུ་འཕགས་པའི་གི་འགན་ཁུར་སྦོམ་ཕོག་སྟེ་སྦེ་ཡོད། In fact, it's a privilege, sir. As I stand here before you as the King of Bhutan, as your king, I'm privileged to be in this position at this juncture. And you too are extremely fortunate to be the generation that is going to be tasked to fundamentally shape the future of Bhutan. Besides the strong foundations of our heritage and culture and the advantages afforded by global technological progress, Bhutan's strength is its people, especially its youth, the Gyaltsubs and Desuups, which enables us to take forward ambitious initiatives like the Gelephu Mindfulness City to transform the nation and the lives of the people. ང་ར་ཨ་ནེམ་ཅིག་བློ་བདེ་ཨ་ནེམ་ཅིག་དོབ་འདྲེག་ལཱ་རྩ་འགེངས་འབད་མི་འདི་is because of knowing that our people can rise to this challenge, sir. It's because I know what we are worth. I don't know, honestly speaking, what you think about ourselves, sir. But as far as I'm concerned, I have unimaginable faith in our people. ཏེ་ང་ར་ཕར་ཕྱི་གི་མཁས་མཆོག་ཚུ་དང་གཅིག་ཁར་ཁ་སླབ་འབདཝ་ད་ཁོང་གིས་སླབ་མས། Your Majesty, your vision is very ambitious, very bold. Of course, it's dynamic, it's intuitive, it's exciting. But this vision is not going to be free of a lot of challenges along the way. Will you guys be able to pull this off, sir? While all others might fail, what makes you think that you will succeed? ཟེར་ང་ལུ་དྲིཝ་མས་ལགས། ཏེ་ང་སླབ་ནི་ཡོད་ལགས། That's because you don't know my people the way I do. I know my own people. That's what gives me the confidence that we will succeed, sir. His Majesty also spoke about the importance of reading and learning and the incalculable potential of a well-read citizenry who hold within themselves vast reservoirs of knowledge. To emphasize the potential of artificial intelligence, which has become ubiquitous in the world, part of the royal address was a conversation with an AI assistant about the Gelephu Mindfulness City to discuss its objectives, opportunities, and updates. To start off, I'd love to hear what excites you the most about the future of GMC Bhutan and what you envision as its greatest impact on Bhutan's future. I think what excites me the most is how we can grow along with this vision. Because from where we stand, we have accumulated a certain amount of wisdom, experience, and maturity. But there's room for additional advancement. An undertaking like GMC is ambitious, complex, and far-reaching. And every generation must be challenged to rise to their full potential. And I look forward to incentivizing that rise, encouraging, and at times even forcing our young people to continue to grow, to become smarter, stronger, and better prepared. 960 men and 971 women from 11 colleges, College of Language and Culture Studies, College of Natural Resources, College of Science and Technology, Gedu College of Business Studies, Gyalpozhing College of Information Technology, Jigme Namgyel Engineering College, Paro College of Education, Samtse College of Education, Sherubtse College, Norbuling Rigter College, and Royal Thimphu College received their degrees and diplomas today. Her Majesty the Gyaltsuen accompanied His Majesty for the ceremony, which was attended by members of the University Council, ministers, and senior officials. Phupkem for BBS News. Druk Holding and Investments is partnering with Newcastle University in the United Kingdom to study the growing threat of glacial lake outburst floods. Today, the focus is on Thorthormi Lake in Lunana. They're using state-of-the-art technology to monitor the lake in real time and reduce the risks. A drone flies over Thorthormi Lake. This footage was taken last month. The scene is breathtaking, but looks can be deceiving. The impacts of climate change are evident. The place, once covered with glaciers, is now laid bare. Glaciers are melting faster than ever due to warmer temperatures. This makes the lake unstable, increasing the risks of glacier lake outburst flood. According to the Government Assessments Report 2020, the Thorthormi Glacier ice upstream remains highly active. Researchers are using advanced sensors to keep an eye on glacier lakes and the land around them. So we can know in real time how the lakes are changing. We've also put in time-lapse cameras, and these will enable us to identify things like landslides, avalanches and rockfalls that could fall into the lake and cause it to overtop. We've got a seismic sensor which will enable us to tell the time at which those mass movements occurred. And then finally, we have LiDAR sensors, which will enable us to see how the moraines are changing in near real time and how the shape of the outlets are evolving. Research is never complete without talking to the people living here. They are experiencing the impacts firsthand. They are really worried about the flood, the impact of flood on their life and livelihood. If you have this data, so we can really, it's helpful to come up with the appropriate mitigation, global risk reduction and mitigation strategies. We conducted extensive radar surveys, which enables us to see beneath the surface of the moraines and looked for ice within those moraines. So combined with our LiDAR scanning data, we hope that we can look for changes in the moraine and understand their internal structure. This teamwork brings together scientists and industry experts to help communities deal with climate change and protect the environment. The researchers, they do have, like, cutting-edge technology, ideas, methods, and tools in studying the climate actions or any environmental aspects. And then the research industry experts has got their operational capacity and also in an infrastructure to scale it and then implement in the real world. The project plans to include Lugi Tso, the source of the glacial lake outburst flood in 1994. The National Centre for Hydrology and Meteorology has been studying the lakes and their risks for years. Findings from this project are expected to integrate with the existing GLOF early warning system and help save lives when the time comes. For Kezang Chophel, this is Tanden Phuntsho for BBS News. The subsidized airfare scheme for international tourists is likely to be discontinued 6 months after its launch. 21 out of 40 MPs in the National Assembly, by a show of hand, supported the Economic and Finance Committee's recommendation to slash it, citing limited impact and inconsistency with the country's high-value, low-volume tourism policy. The committee, in its budget review report for the fiscal year 2025 to 2026, observed that 49.5 million ngultrum was allocated for airfare subsidies to help the country meet its annual target of 250,000 tourist arrivals. However, the committee argued that the subsidy was too small to attract sustainable development fee-paying tourists and contradicted Bhutan's high-value, low-volume tourist strategy. The government last year initiated it for dollar-paying tourists visiting the country in June, July and August in summer, and December, January and February in winter. Tourists get a 25% subsidy on airfares. The subsidy is paid to Drukair and Bhutan Airlines on a per-ticket basis monthly. LDC ནང་ལས་གྲེ་ཇུ་ཨེཊ་འབད་ཚརཝ་ཅིག་མས། ཏེ་གནམ་མེད་ས་མེད་ད། We graduated from LDC. We always say that we do not have money, but we give subsidy to sector that we are supposed to get money from. ཏེ་ད་ཅིག་ལས་ཐོབ་མི་ཚུ་དེ་ག་ར་ཡང་ཅིག་བཏངམ་མས་ལགས། The Minister for Industry, Commerce and Employment stated that the initiative did not incur any losses for the government. He added that the program is still in its early stages and with its overall impact yet to be fully assessed. དབྱིན་ཟླ་12དང་ཏེ་ད་དང་པ་གཉིས་ནང་ལུ་ཨིན་མས། ཨ་ནི་ང་བཅས་ཀྱིས་ལྟ་བཤལ། Between December last year and February this year, over 4,236 SDF paying tourists visited Bhutan. Of the 49 million ngultrum allocated for the airfare subsidy, 38 million ngultrum was used. In return, these tourists contributed over 1.4 billion ngultrum in sustainable development fees alone. ས་ཡ་1423དེ་ཅིག་ཁོང་ར་གི་SDFགི་འཐུས་ར་སྤྲོད་ནུག་ལགས། The recommendation will be passed tomorrow. This is Samten Dolkar, BBS News. Life can be uncertain, and for many families, a sudden tragedy can mean financial problems. That is where the Rural Life Insurance Scheme comes in, a modest payout to ease the burden of loss. The government has allocated an additional 263 million ngultrum for the insurance scheme. However, the Assembly's Economic and Finance Committee, in its review report of the budget, has recommended removing it due to a lack of justification and preparedness for the allocation. While acknowledging the potential benefits of the scheme, the committee expressed concern over the absence of a detailed study on the beneficiaries, premium structure, and implementation modalities. ཏེ་འདི་ནང་གནས་ཚུལ་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ང་བཅས་ཀྱིས་དངུལ་རྩིས་ལྷན་ཁག There is no clear information on it. We talked with the Finance Ministry time and again, asking for the work they have done or will do. They have allocated a specific amount and we asked them how they allocated it. ཅིག་བཀལ་ད་ནུག་ཟེར། ཨ་ནི་ཚད་གཞི་འདི་ག་དེ་སྦེ་ལྷོད་ལྷོདཔ་ཨིན་ན་ཟེར་ལགས། The recommendation sparked a debate in the assembly, with some supporting the recommendation of the committee to remove the allocated budget. དབྱིན་ཟླ་བདུན་པ་ལས་འགོ་བཙུགས་ཏེ་སྦེ་དབྱིན་ཟླ། We will be working on this for the next 6 months, but if we remove the budget, we cannot do any work. If we want this scheme, we should not remove the budget. དེ་ལས་ང་བཅས་ཀྱིས་འབད་ཐབས་ར་མིན་འདུག་ཞུ་ནི་ལགས། ཚོགས་ཆུང་གིས་གྲོས་འདེབས་ཕུལ་དོ་བཟུམ་སྦེ་ཏེ་འདི་གིས་ག་དེ་སྦེ། Like the committee said, there is no clear structure or information about the insurance scheme, how it is going, how it will be provided to the people, and who is eligible for it. ཕུལ་ན་ལགས། ག་ག་ལུ་ཐོབ་ནི་ཨིན་ན། འཆར་དངུལ་ནང་ལུ་འཁོད་དགོ་མི་འདི་ཡང་རུང་གཞུང་གི་ཁ་ཐུག་ལས་ཏེ་འདི་ནང་ལུ་ཞིབ་འཚོལ་ཅིག་འབད་དེ་གིས་སྦེ་དམིགས་གཏད་ཅིག་བསྐྱེད་དེ་གིས། The government must have allocated a budget for the insurance scheme after research and with an objective for the benefit of the people. So I would like to request not to remove the budget. ཏེ་བཞག་ནི་ཡོདཔ་ཅིག་སྦེ་ཏེ་བཞག་ནི་ལུ་ཏེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ཨིན་ལགས། The House directed the Finance Ministry to conduct a comprehensive study within the next 6 months to assess the scheme's structure and feasibility. Deki Lhazom for BBS News. Now, staying on Rural Life Insurance Scheme, the National Council today unanimously adopted the recommendation to make children eligible for the scheme from the date of their census registration. Currently, the scheme covers children aged 8 years and above. The House adopted the review report on the Rural Life Insurance Scheme along with six key recommendations. The chairperson of the Good Governance Committee informed the House that the committee agreed to extend life insurance coverage to children from the age of their census registration following an internal meeting. In previous deliberations, the House was unable to reach a consensus on the exact age at which a child should be insured. The House adopted six recommendations, five from the committee and one new recommendation from the House. The new recommendation calls for the need to reinstate Royal Insurance Corporation, RICBL's Drukyul Life Insurance. The chairperson of the House said the scheme has greatly benefited policyholders by providing financial security during times of need, adding that its suspension in April last year has caused confusion and concern. The RICBL launched the Drukyul Life Insurance Policy in 2023, covering individuals aged 5 and above. It offered financial protection through a renewable annual term. While it attracted thousands of members and collected premiums accordingly, the scheme faced significant financial strain due to high death claims. As a result, it incurred heavy losses and was suspended in April last year. All 23 members present during the session voted in favor of reinstating the policy. The report, along with the recommendations, will be submitted to the government for the necessary action. Tashi Dekar, BBS News. Firm action may be taken against fronting and hidden foreign investments in the tourism sector. This is among the seven recommendations adopted in the review report on the state of tourism in Bhutan by the National Council today. Fronting involves foreigners running tour and transport businesses under Bhutanese names to bypass ownership laws. The Economic Affairs Committee said such practices undermine the sector's integrity and take away income from genuine Bhutanese operators. The committee revealed that citizens had confidentially reported such cases to them. The report will be submitted to the government for the necessary action. ཆོས་དང་མ་མཐུན་པའི་གི་ཡང་གསང་བ་གི་ཐོག་ཁར་ཕྱག་ལཱ་གནང་གྲབས་ཅིག་འབད་བ་ཅིན། If such illegal practices of fronting and clandestine operations are occurring, the committee recommends that the government, within its legal mandate and institutional expertise, address these practices through appropriate investigative and deterrent measures. ནང་གི་ཕར་ཕུལ་གྲབས་ཅིག་འབད་བ་ཅིན་དེ་གིས་བཏུབ་པས་ཟེར་སླབ་མི་གི་ཚིག་འདི་ཚུ་ང་བཅས་ནཱ་འདི་ནང་བཀོད་དེ་ཡོད་ཟེར་ཞུ་ནི་ཨིན་ལགས། Three young Bhutanese tennis players are all set to represent the country at the 2025 Billie Jean King Cup, widely regarded as the World Cup of women's tennis. After months of training, they will leave for Jordan tomorrow to compete on the international stage. The tournament will take place at King Hussein Sports City from Sunday to Friday. This marks Bhutan's third appearance at this international event. Go! They have spent the last 3 months training 5 days a week, 2 hours a day, and now their moment has come. Sonam Chuki Dorji, Tenzin Dorji Yangkey and Lhasel Pindar Rikal will represent Bhutan at the 2025 Billie Jean King Cup Asia Oceania Group 3, along with 16 other countries from the region. 20-year-old Sonam Chuki Dorji from Wangdue Phodrang is no stranger to the spotlight. An aggressive baseline player, she dominated Bhutan's national junior circuit, topping the under 14, under 16 and under 18 categories. Currently on a tennis scholarship at Lewis Clark State College in the United States of America, Sonam competes at the college level. Sonam started playing tennis in 2015 and has represented Bhutan in multiple international events, including the 2023 Billie Jean King Cup, where she played her best match against Brunei. It's an honor to represent my country in Billie Jean King Cup. Through tennis, I have got lots of exposure and opportunities. Tennis isn't just a sport, it will help you physically and mentally. Additionally, it provides numerous alternate career opportunities. Likewise, 17-year-old Tenzin Dorji Yangkey, also from Wangdue Phodrang, is another aggressive baseline player known for her strong ground strokes and steady improvement. A national open semi-finalist in 2024, Tenzin has already represented Bhutan internationally in Bangladesh, Sri Lanka and Bahrain. She is currently studying in class 11 at Motithang Higher Secondary School. This year, with arrival of an expert international coach, we had been training every day for past 3 months. Additionally, for the purpose of acclimatization, we went to rigorous training in Calcutta for 10 days last month, and we are expecting for a good result. At 15, Lhasel Pindar Rikal from Paro is the youngest on the team and already making a name for herself. She ranks number 1 in the under 16 and number 2 in the under 18 categories in the country. She reached semi-finals of the 2023 National Open and played her best match against Brunei during the 2024 Junior Billie Jean King Cup. She is currently studying in class 11 at Motithang Higher Secondary School. We have been practicing very hard this year. I feel like we are more prepared than the past years. And although we know that our opponents have been training quite hard and they have been playing tennis for a living, they do it as a full-time job, so we know that they will be playing very well. Coach Ravi Shankar Singh from India is preparing them for the international stage. It is a very prestigious tournament, but we are going to participate very nicely because this time our team is very strong, they trained very hard and they are ready to challenge. These three young women are ready to represent Bhutan with pride. They carry not just their dreams but the hopes of a nation aiming for a brighter future in tennis. For Karma Wangdi, Sonam Pem for BBS News. Prime Minister Tshering Tobgay has expressed condolences to those affected by the plane crash in India. An Air India plane with 242 people on board crashed minutes after taking off from India's western city of Ahmedabad this afternoon. India's health minister said that many people were killed. The London-bound plane crashed in a residential area near the airport. According to reports, the plane was a Boeing 7878 Dreamliner, one of the most modern passenger aircraft in service. A reminder of the headlines. His Majesty the King graces 16th RUB convocation. National Assembly cuts tourist flight subsidy. And National Council adopts recommendation to make rural life insurance inclusive for children below 8. Now in the weather forecast, a mostly cloudy weather is expected over the country with light rainfall over isolated parts of the country towards evening and night hours tomorrow. The weather on the weekend will likely remain mostly cloudy to cloudy with moderate rainfall expected over the southern region, while rest of the parts can experience light rain during this period. Thunderstorms are also expected over isolated places in the country during the next 3 days. And that's all we have for today. Thanks for watching. Please do not forget to follow us on social media. Goodbye and take care. The Bhutan Broadcasting Service is pleased to re-invite sealed quotations from eligible firms for the supply of studio chairs. Complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Samtse College of Education invites sealed tender from eligible license holder for the supply and services of stationery items, hardware, electrical and plumbing items, games and sport items, IT equipment and accessories, science laboratory equipment and chemical, and vegetables, grocery and meat items for the financial year 2025-2026. The complete set of bidding documents can be downloaded from www.sce.edu.bt and it must be submitted within 2nd of July 2025 before 12 noon, and it will be open on the same day at 2:30 p.m. For further details, please contact the administrative section at 05 365 274 during working hours. The Bhutan Broadcasting Service would like to invite sealed quotations from eligible firms for the supply of printers. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the legal division at 17 96 15 14. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. ཧ་ལོ། ཧ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, The scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. སིབ་འཇམ་གྱི་ད་ཨ་ནི་འབདཝ་ད་ལུ་བྱང་གི་གོང་འདི་ཨ་ནི། Comparing the honeybees honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR Research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR Research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. ބްރޫޑް་ބޮކްސް་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་སྡོད་འོང་ལགས། When this super box is filled completely, then you can add another second super box on this and cover it top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སིབ་ཇམ་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will drip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ? रानी पाउँछ सर। रानी पाउँछ। म रानी हेर्छु सर। यहाँ पायो, यही। को छ? कहाँ छ? देखाऊ। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bhutan Broadcasting Service is pleased to announce that the viva voce for the post of Radio News Editor, Tshangla, will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. Bhutan, are you ready to sing? For the first time ever, the Eurovision Song Contest is coming to Asia, and this year, the grand finale will be held in the vibrant city of Bangkok. And guess what? Bhutan is joining the stage. Introducing Dukda, Bhutan's official national selection show to find our singing star. Organized by BBS, this is your chance to represent Bhutan on one of the biggest international stages in music. We're looking for talented singers from all across the country. If you're 18 or older and you've got the voice, the energy, and the passion, this is your moment. You can take part as a solo singer or as a group consisting up to six members. You're allowed to include dancers in your performance. Whether you sing in Dzongkha, English, or both, we want to hear your voice. In this competition, during the semi-finals, you'll need to perform your own original song. We're looking for creativity, stage presence, and sound that captures the spirit of Bhutan. The top five contestants will win exciting cash prizes, and the winner, they'll go on to represent Bhutan at the Eurovision Asia Grand Finale in Bangkok, performing in front of a huge international audience. And there's more. The first runner-up will win a free trip to Mongolia. This is more than just a competition. It's a chance to showcase Bhutanese music and culture to the world. Registration is now open, but don't wait too long. The deadline is June 15th, 2025. Register today by calling these numbers. Bhutan, this is your opportunity to shine. To all the incredible singers out there, don't miss your chance to make history. The world is waiting to hear your voice. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. His Majesty the King graces 16th RUB convocation. National Assembly cuts tourist flight subsidy. And National Council adopts recommendation to make rural life insurance inclusive for children below 8. His Majesty the King graced the 16th convocation of the Royal University of Bhutan, which had over 1,930 students from 11 RUB colleges receiving their degrees and diplomas. Speaking to the graduates, His Majesty said that we are alive in a time of great change and promise, an unprecedented opportunity for us all to shape the future in line with our aspirations. ད་རེས་ཀྱི་དུས་རབས་ནང་སྡོད་མི་གི་བྱེས་མི་སེར་ཚུ་འདི་གནམ་མེད་ས་མེད་ཁྱད་དུ་འཕགས་པའི་གི་འགན་ཁུར་སྦོམ་ཕོག་སྟེ་སྦེ་ཡོད། In fact, it's a privilege, sir. As I stand here before you as the King of Bhutan, as your king, I'm privileged to be in this position at this juncture. And you too are extremely fortunate to be the generation that is going to be tasked to fundamentally shape the future of Bhutan. Besides the strong foundations of our heritage and culture and the advantages afforded by global technological progress, Bhutan's strength is its people, especially its youth, the Gyaltsubs and Desuups, which enables us to take forward ambitious initiatives like the Gelephu Mindfulness City to transform the nation and the lives of the people. ང་ར་ཨ་ནེམ་ཅིག་བློ་བདེ་ཨ་ནེམ་ཅིག་དོབ་འདྲེག་ ལཱ་རྩ་འགེངས་འབད་མི་དེ་is because of knowing that our people can rise to this challenge, sir. It's because I know what we are worth. I don't know, honestly speaking, what you think about ourselves, sir. But as far as I'm concerned, I have unimaginable faith in our people. ཏེ་ང་ར་ཕར་ཕྱི་གི་མཁས་མཆོག་ཚུ་དང་གཅིག་ཁར་ཁ་སླབ་འབདཝ་ད་ཁོང་གིས་སླབ་མས། Your Majesty, your vision is very ambitious, very bold. Of course, it's dynamic, it's intuitive, it's exciting. But this vision is not going to be free of a lot of challenges along the way. Will you guys be able to pull this off, sir? While all others might fail, what makes you think that you will succeed? ཟེར་ང་ལུ་དྲིཝ་མས་ལགས། ཏེ་ང་སླབ་ནི་ཡོད་ལགས། That's because you don't know my people the way I do. I know my own people. That's what gives me the confidence that we will succeed, sir. His Majesty also spoke about the importance of reading and learning and the incalculable potential of a well-read citizenry who hold within themselves vast reservoirs of knowledge. To emphasize the potential of artificial intelligence, which has become ubiquitous in the world, part of the royal address was a conversation with an AI assistant about the Gelephu Mindfulness City to discuss its objectives, opportunities, and updates. To start off, I'd love to hear what excites you the most about the future of GMC Bhutan and what you envision as its greatest impact on Bhutan's future. I think what excites me the most is how we can grow along with this vision. Because from where we stand, we have accumulated a certain amount of wisdom, experience, and maturity. But there's room for additional advancement. An undertaking like GMC is ambitious, complex, and far-reaching. And every generation must be challenged to rise to their full potential. And I look forward to incentivizing that rise, encouraging, and at times even forcing our young people to continue to grow, to become smarter, stronger, and better prepared. 960 men and 971 women from 11 colleges, College of Language and Culture Studies, College of Natural Resources, College of Science and Technology, Gedu College of Business Studies, Gyalpozhing College of Information Technology, Jigme Namgyel Engineering College, Paro College of Education, Samtse College of Education, Sherubtse College, Norbuling Rigter College, and Royal Thimphu College received their degrees and diplomas today. Her Majesty the Gyaltsuen accompanied His Majesty for the ceremony, which was attended by members of the University Council, ministers, and senior officials. Phupkhe for BBS News. Druk Holding and Investments is partnering with Newcastle University in the United Kingdom to study the growing threat of glacial lake outburst floods. Today, the focus is on Thorthormi Lake in Lunana. They're using state-of-the-art technology to monitor the lake in real time and reduce the risks. A drone flies over Thorthormi Lake. This footage was taken last month. The scene is breathtaking, but looks can be deceiving. The impacts of climate change are evident. The place, once covered with glaciers, is now laid bare. Glaciers are melting faster than ever due to warmer temperatures. This makes the lake unstable, increasing the risks of glacier lake outburst flood. According to the Government Assessments Report 2020, the Thorthormi Glacier ice upstream remains highly active. Researchers are using advanced sensors to keep an eye on glacier lakes and the land around them. So we can know in real time how the lakes are changing. We've also put in time-lapse cameras, and these will enable us to identify things like landslides, avalanches and rockfalls that could fall into the lake and cause it to overtop. We've got a seismic sensor which will enable us to tell the time at which those mass movements occurred. And then finally, we have LiDAR sensors, which will enable us to see how the moraines are changing in near real time and how the shape of the outlets are evolving. Research is never complete without talking to the people living here. They are experiencing the impacts firsthand. They are really worried about the flood, the impact of flood on their life and livelihood. If we have this data, so we can really, it's helpful to come up with the appropriate mitigation, risk reduction and mitigation strategies. We conducted extensive radar surveys, which enables us to see beneath the surface of the moraines and look for ice within those moraines. So combined with our LiDAR scanning data, we hope that we can look for changes in the moraine and understand their internal structure. This teamwork brings together scientists and industry experts to help communities deal with climate change and protect the environment. The researchers, they do have, like, cutting-edge technology, ideas, methods and tools in studying the climate actions or any environmental aspects. And then the research industry experts has got their operational capacity and also in infrastructure to scale it and then implement in the real world. The project plans to include Lugi Tso, the source of the glacial lake outburst flood in 1994. The National Centre for Hydrology and Meteorology has been studying the lakes and their risks for years. Findings from this project are expected to integrate with the existing GLOF early warning system and help save lives when the time comes. For Kezang Chophel, this is Tanden Phuntsho for BBS News. The subsidized airfare scheme for international tourists is likely to be discontinued 6 months after its launch. 21 out of 40 MPs in the National Assembly, by a show of hand, supported the Economic and Finance Committee's recommendation to slash it, citing limited impact and inconsistency with the country's high-value, low-volume tourism policy. The committee, in its budget review report for the fiscal year 2025 to 2026, observed that 49.5 million ngultrum was allocated for airfare subsidies to help the country meet its annual target of 250,000 tourist arrivals. However, the committee argued that the subsidy was too small to attract sustainable development fee-paying tourists and contradicted Bhutan's high-value, low-volume tourist strategy. The government last year initiated it for dollar-paying tourists visiting the country in June, July and August in summer, and December, January and February in winter. Tourists get a 25% subsidy on airfares. The subsidy is paid to Drukair and Bhutan Airlines on a per-ticket basis monthly. ཨེལ་ཌི་སི་ནང་ལས་གེ་རེ་ཇུ་ཨེཊ་འབད་ཚརཝ་ཅིག་མས། ཏེ་གནམ་མེད་ས་མེད་ད། We graduated from LDC. We always say that we do not have money, but we give subsidy to sector that we are supposed to get money from. ཏེ་ད་ཅི་ལས་ཐོབ་མི་ཚུ་དེ་ག་ར་ཡང་ཅིག་བཏངམ་མས་ལགས། The Minister for Industry, Commerce and Employment stated that the initiative did not incur any losses for the government. He added that the program is still in its early stages and with its overall impact yet to be fully assessed. དབྱིན་ཟླ་12དང་ཏེ་ད་དང་པ་གཉིས་ནང་ལུ་ཨིན་མས། ཨ་ནི་ང་བཅས་ཀྱིས་ལྟ་བཤལ། Between December last year and February this year, over 4,236 SDF paying tourists visited Bhutan. Of the 49 million ngultrum allocated for the airfare subsidy, 38 million ngultrum was used. In return, these tourists contributed over 1.4 billion ngultrum in sustainable development fees alone. ས་ཡ་1423དེ་ཅིག་ཁོང་ར་གིས་ཨེསི་ཌི་ཨེཕ་གི་འཐུས་ར་སྤྲོད་ནུག་ལགས། The recommendation will be passed tomorrow. This is Samten Dolkar, BBS News. Life can be uncertain, and for many families, a sudden tragedy can mean financial problems. That is where the Rural Life Insurance Scheme comes in, a modest payout to ease the burden of loss. The government has allocated an additional 263 million ngultrum for the insurance scheme. However, the Assembly's Economic and Finance Committee, in its review report of the budget, has recommended removing it due to a lack of justification and preparedness for the allocation. While acknowledging the potential benefits of the scheme, the committee expressed concern over the absence of a detailed study on the beneficiaries, premium structure, and implementation modalities. ཏེ་འདི་ནང་གནས་ཚུལ་ག་ནི་ཡང་མིན་འདུག་ཟེར་ཞུ་ནི་ཨིན་ལགས། ང་བཅས་ཀྱི་དངུལ་རྩིས་ལྷན་ཁག There is no clear information on it. We talked with the Finance Ministry time and again, asking for the work they have done or will do. They have allocated a specific amount, and we asked them how they allocated it. ཅིག་བཀལ་ད་ནུག་ཟེར། ཨ་ནི་ཚད་གཞི་འདི་ག་དེ་སྦེ་ལྷོད་ལྷོདཔ་ཨིན་ན་ཟེར་ལགས། The recommendation sparked a debate in the Assembly, with some supporting the recommendation of the committee to remove the allocated budget. ཨིན་ཟླ་བདུན་པ་ལས་འགོ་བཙུགས་ཏེ་སྦེ་ཨིན་ཟླ། We will be working on this for the next 6 months, but if we remove the budget, we cannot do any work. If we want this scheme, we should not remove the budget. དེ་ལས་ང་བཅས་ཀྱིས་འབད་ཐབས་ར་མིན་འདུག་ཞུ་ནི་ལགས། ཚོགས་ཆུང་གིས་གྲོས་འདེབས་ཕུལ་དོ་བཟུམ་སྦེ་ཏེ་འདི་གིས་ག་དེ་སྦེ། Like the committee said, there is no clear structure or information about the insurance scheme, how it is going, how it will be provided to the people, and who is eligible for it. ཕུལ་ན་ལགས། ག་ག་ལུ་ཐོབ་ནི་ཨིན་ན། འཆར་དངུལ་ནང་ལུ་འཁོད་དགོ་མི་འདི་ཡང་རོགས་གཞུང་གི་ཁ་ཐུག་ལས་ཏེ་འདི་ནང་ལུ་ཞིབ་འཚོལ་ཅིག་འབད་དེ་གིས་སྦེ་དམིགས་གཏད་ཅིག་བསྐྱེད་དེ་གིས། The government must have allocated a budget for the insurance scheme after research and with an objective for the benefit of the people. So I would like to request not to remove the budget. ཏེ་བཞག་ནི་ཡོདཔ་ཅིག་སྦེ་ཏེ་བཞག་ནི་ལུ་ཏེ་རྒྱབ་སྐྱོར་ཕུལ་དོ་ཟེར་ཞུ་ནི་ཨིན་ལགས། The House directed the Finance Ministry to conduct a comprehensive study within the next 6 months to assess the scheme's structure and feasibility. Deki Lhazom for BBS News. Now, staying on Rural Life Insurance Scheme, the National Council today unanimously adopted the recommendation to make children eligible for the scheme from the date of their census registration. Currently, the scheme covers children aged 8 years and above. The House adopted the review report on the Rural Life Insurance Scheme along with six key recommendations. The chairperson of the Good Governance Committee informed the House that the committee agreed to extend life insurance coverage to children from the age of their census registration following an internal meeting. In previous deliberations, the House was unable to reach a consensus on the exact age at which a child should be insured. The House adopted six recommendations, five from the committee and one new recommendation from the House. The new recommendation calls for the need to reinstate Royal Insurance Corporation, RICBL's Drukyul Life Insurance. The chairperson of the House said the scheme has greatly benefited policyholders by providing financial security during times of need, adding that its suspension in April last year has caused confusion and concern. The RICBL launched the Drukyul Life Insurance Policy in 2023, covering individuals aged 5 and above. It offered financial protection through a renewable annual term. While it attracted thousands of members and collected premiums accordingly, the scheme faced significant financial strain due to high death claims. As a result, it incurred heavy losses and was suspended in April last year. All 23 members present during the session voted in favor of reinstating the policy. The report, along with the recommendations, will be submitted to the government for the necessary action. Tashi Dekar, BBS News. Firm action may be taken against fronting and hidden foreign investments in the tourism sector. This is among the seven recommendations adopted in the review report on the state of tourism in Bhutan by the National Council today. Fronting involves foreigners running tour and transport businesses under Bhutanese names to bypass ownership laws. The Economic Affairs Committee said such practices undermine the sector's integrity and take away income from genuine Bhutanese operators. The committee revealed that citizens had confidentially reported such cases to them. The report will be submitted to the government for the necessary action. ཁྲེལ་དང་མ་མཐུན་པའི་གི་ ཡང་གསང་བའི་གི་ཐོག་ཁ་ལས་ཕྱག་ལཱ་གནང་དགོཔ་ཅིག་འབད་བ་ཅིན། If such illegal practices of fronting and clandestine operations are occurring, the committee recommends that the government, within its legal mandate and institutional expertise, address these practices through appropriate investigative and deterrent measures. ནང་ནས་ཀྱི་ཕར་ཕུལ་དགོཔ་ཅིག་འབད་བ་ཅིན་དེ་གིས་བཏུབ་པས་ཟེར་སླབ་མི་གི་ཚིག་འདི་ཚུ་ང་བཅས་ནཱ་འདི་ནང་བཀོད་དེ་ཡོད་ཟེར་ཞུ་ནི་ཨིན་ལགས། Three young Bhutanese tennis players are all set to represent the country at the 2025 Billie Jean King Cup, widely regarded as the World Cup of women's tennis. After months of training, they will leave for Jordan tomorrow to compete on the international stage. The tournament will take place at King Hussein Sports City from Sunday to Friday. This marks Bhutan's third appearance at this international event. Go! They have spent the last 3 months training 5 days a week, 2 hours a day, and now their moment has come. Sonam Chuki Dorji, Tenzin Dorji Yangkey, and Lhasel Pindar Rikal will represent Bhutan at the 2025 Billie Jean King Cup Asia Oceania Group 3, along with 16 other countries from the region. 20-year-old Sonam Chuki Dorji from Wangdue Phodrang is no stranger to the spotlight. An aggressive baseline player, she dominated Bhutan's national junior circuit, topping the under 14, under 16 and under 18 categories. Currently on a tennis scholarship at Lewis Clark State College in the United States of America, Sonam competes at the college level. Sonam started playing tennis in 2015 and has represented Bhutan in multiple international events, including the 2023 Billie Jean King Cup, where she played her best match against Brunei. It's an honor to represent my country in Billie Jean King Cup. Through tennis, I have got lots of exposure and opportunities. Tennis isn't just a sport, it will help you physically and mentally. Additionally, it provides numerous alternate career opportunities. Likewise, 17-year-old Tenzin Dorji Yangkey, also from Wangdue Phodrang, is another aggressive baseline player known for her strong ground strokes and steady improvement. A national open semi-finalist in 2024, Tenzin has already represented Bhutan internationally in Bangladesh, Sri Lanka, and Bahrain. She is currently studying in class 11 at Motithang Higher Secondary School. This year, with arrival of an expert international coach, we had been training every day for past 3 months. Additionally, for the purpose of acclimatization, we went to rigorous training in Calcutta for 10 days last month, and we are expecting for a good result. At 15, Lhasel Pindar Rikal from Paro is the youngest on the team and already making a name for herself. She ranks number 1 in the under 16 and number 2 in the under 18 categories in the country. She reached semi-finals of the 2023 National Open and played her best match against Brunei during the 2024 Junior Billie Jean King Cup. She is currently studying in class 11 at Motithang Higher Secondary School. We have been practicing very hard this year. I feel like we are more prepared than the past years. And although we know that our opponents have been training quite hard and they have been playing tennis for a living, they do it as a full-time job, so we know that they will be playing very well. Coach Ravi Shankar Singh from India is preparing them for the international stage. It is a very prestigious tournament, but we are going to participate very nicely because this time our team is very strong, they trained very hard and they are ready to challenge. These three young women are ready to represent Bhutan with pride. They carry not just their dreams but the hopes of a nation aiming for a brighter future in tennis. For Karma Wangdi, Sonam Pem for BBS News. Prime Minister Tshering Tobgay has expressed condolences to those affected by the plane crash in India. An Air India plane with 242 people on board crashed minutes after taking off from India's western city of Ahmedabad this afternoon. India's health minister said that many people were killed. The London-bound plane crashed in a residential area near the airport. According to reports, the plane was a Boeing 7878 Dreamliner, one of the most modern passenger aircraft in service. A reminder of the headlines. His Majesty the King graces 16th RUB convocation. National Assembly cuts tourist flight subsidy. And National Council adopts recommendation to make rural life insurance inclusive for children below 8. Now in the weather forecast, a mostly cloudy weather is expected over the country with light rainfall over isolated parts of the country towards evening and night hours tomorrow. The weather on the weekend will likely remain mostly cloudy to cloudy with moderate rainfall expected over the southern region, while rest of the parts can experience light rain during this period. Thunderstorms are also expected over isolated places in the country during the next 3 days. And that's all we have for today. Thanks for watching. Please do not forget to follow us on social media. Goodbye and take care. The Bhutan Broadcasting Service is pleased to announce that the viva voce for the post of Radio News Editor, Tshangla, will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. Bhutan, are you ready to sing? For the first time ever, the Eurovision Song Contest is coming to Asia, and this year, the grand finale will be held in the vibrant city of Bangkok. And guess what? Bhutan is joining the stage. Introducing Dukda, Bhutan's official national selection show to find our singing star. Organized by BBS, this is your chance to represent Bhutan on one of the biggest international stages in music. We're looking for talented singers from all across the country. If you're 18 or older and you've got the voice, the energy, and the passion, this is your moment. You can take part as a solo singer or as a group consisting up to six members. You're allowed to include dancers in your performance. Whether you sing in Dzongkha, English, or both, we want to hear your voice. In this competition, during the semi-finals, you'll need to perform your own original song. We're looking for creativity, stage presence, and sound that captures the spirit of Bhutan. The top five contestants will win exciting cash prizes, and the winner, they'll go on to represent Bhutan at the Eurovision Asia Grand Finale in Bangkok, performing in front of a huge international audience. And there's more. The first runner-up will win a free trip to Mongolia. This is more than just a competition, it's a chance to showcase Bhutanese music and culture to the world. Registration is now open. But don't wait too long. The deadline is June 15th, 2025. Register today by calling these numbers. Bhutan, this is your opportunity to shine. To all the incredible singers out there, don't miss your chance to make history. The world is waiting to hear your voice. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. on the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu2000 per liter and some sell it at cost of Nu1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཚུ་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep the honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁ་ཐུག་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. ཚིག་འཇམ་གྱི་སྦྱང་སྟེ་ནི་གི་ This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycombs in the machines separately, you have to spin each machine like this. By the pressure of very fast spinning, honey will drip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Sipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. दुई तिन महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो, you said you had a problem of bad weather this year. You mean honey bees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sipjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चाहिँ गर्नु पनि सकिन्छ। रानी छ, रानी छ। रानी पाउँछ सर, रानी पाउँछ। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Bhutan Broadcasting Service is pleased to re-invite sealed quotations from eligible firms for the supply of studio chairs. Complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be opened on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Samtse College of Education invites sealed tender from eligible license holder for the supply and services of stationery items, hardware, electrical and plumbing items, games and sport items, IT equipment and accessories, science laboratory equipment and chemical, and vegetables, grocery and meat items for the financial year 2025-2026. The complete set of bidding documents can be downloaded from www.sce.edu.bt and it must be submitted within 2nd of July 2025 before 12 noon, and it will be open on the same day at 2:30 p.m. For further details, please contact the administrative section at 05-365-274 during working hours. The Bhutan Broadcasting Service would like to invite sealed quotations from eligible firms for the supply of printers. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17-96-15-14. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02-332873 or 33-0788 or 33-0787 during office hours or email at overseas@moice.gov.bt. ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ལགས། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་སར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ག་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས།